རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ང་བཅས་རྫོང་ཁ་གི་ལས་རིམ་ནང་ལུ་དང་པ་ར་ཏེ་གནས་ཚུལ་བཅུད་དོན་འདི་ཞུ་གེ། ད་ནཱ་ལས་མར་གནས་ཚུལ་བཅུད་དོན་འདི་ཚུ་ཞུ་གེ། ཨེ་ཤི་ཡ་དང་པེ་སི་ཕིག་གི་ལུང་ཕྱོགས་ནང་ལུ་གན་རྒྱ་གི་མི་རློབས་འདི་མགྱོགས་དྲགས་སྦེ་ཡར་སེང་འགྱོ་དོ་ཡོད་མི་དང་བསྟུན་འབྲུག་རྒྱལ་ཁབ་འདི་དཔལ་འབྱོར་གོང་འཕེལ་གྱི་ལྟེ་བ་ཅིག་སྦེ་བཟོ་ནི་གི་དོན་ལས་འབྲེལ་འཛུགས་དང་ཆ་ཚང་གི་གོང་འཕེལ་ལུ་གཙོ་རིམ་བཟུང་དགོཔ་ཡོདཔ་ཨིན་མས། ཏེ་ཨེ་ཤི་ཡ་གི་འཛམ་གླིང་སྤྱི་ཚོགས་དང་དཔལ་འབྱོར་དང་མི་སྡེ་ལྷན་ཚོགས་ཀྱི་ཞལ་འཛོམས་ཐེངས་82པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གློག་བརྙན་གྱི་ཐོག་ལས་སྦེ་གསུང་བཤད་ཅིག་གནང་མི་ནང་ལུ་གོང་འཕེལ་གྱི་དམིགས་ཡུལ་འདི་འགྲུབ་མ་ཚུགསཔ་ལས་ར་མི་རློབས་རྒྱས་མི་གི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་མི་སྡེ་གོང་འཕེལ་འདི་ལོ་རྒས་གཞོན་བར་གསུམ་ག་རའི་དོན་ལས་གཙོ་རིམ་བཟུང་དགོཔ་ཁག་ཆེ་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་ལུང་ཕྱོགས་འདི་ནང་ན་གཞོན་དང་རྒས་ཤོས་གཉིས་ཆ་ར་ལུ་ཐོ་ཕོག་མི་མི་རློབས་དང་འབྲེལ་བའི་འགྱུར་བ་ཚུ་སྦོམ་སྦེ་ར་འགྱོ་དོ་ཡོད་མི་དང་བསྟུན་འབྲུག་ལུ་དེ་གི་བྱེམ་འདི་ཚོར་ནི་འགོ་བཙུགས་ཏེ་ཡོད་ཟེར་ཨིན་མས། Our fertility rate has fallen below. འབྲུག་ལུ་ཨ་ལུ་སྐྱེ་ནི་གི་ཚད་གཞི་འདི་མར་ཕར་སོང་སྟེ་ཡོདཔ་ལས་མི་རློབས་ཚབ་མ་གི་ཚད་གཞི་ཁར་ར་མེད། ད་རེས་འབྲུག་ལུ་གན་རྒྱ་གི་མི་རློབས་འདི་ཡར་སེང་འགྱོ་དོ། ཏེ་གཞན་མི་རྒྱལ་ཁབ་ཆུང་ཀུ་ཚུ་ནང་བཟུམ་སྦེ་འབྲུག་ལུ་ཡང་ན་གཞོན་ལཱ་གཡོག་མེད་མི་དང་ཕྱི་རྒྱལ་ཁབ་ཚུ་ནང་འགྱོ་མི་དེ་ལས་དཔལ་འབྱོར་གྱི་དཀའ་ངལ་ཚུ་ཡོད། Out-migration and a narrow economic base. ད་རུང་བློན་ཆེན་གྱིས་གསུངས་མི་ནང་གན་རྒྱ་གི་མི་རློབས་ཡར་སེང་ལས་བརྟེན་དཔལ་འབྱོར་དང་མི་སྡེ་ལམ་ལུགས་ཚུ་ལུ་བྱེམ་ཕོག་མི་གནད་དོན་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། Today, more than 700 million people. ད་རེས་ང་བཅས་ཀྱི་ལུང་ཕྱོགས་ནང་མི་རློབས་ས་ཡ་700ལྷགཔ་ཅིག་ལོ་ངོ་60ཡན་ཆད་འབད་མི་ཚུ་ཨིན་པས། ཏེ་སྤྱི་ལོ་2050ལས་ལོ་ཚད་འདི་གི་མི་རློབས་འདི་ལོག་ལྟབ་སྦེ་ཡར་སེང་འགྱོ་ནི་ཨིན་མས། དེ་བཟུམ་གྱི་གཞི་འགྱུར་འདི་དུས་རབས་སྦེ་ར་འགོར་ནི་ཨིན་རུང་ལུང་ཕྱོགས་འདི་ནང་ལོ་ངོ་བཅུ་ཕྲག་གཉིས་དེ་ཅིག་ནང་ར་འགྱོ་ནི་མས། དེ་གིས་སྦེ་རྒྱལ་ཁབ་འདི་ཕྱུགཔོ་མ་ཐལཝ་ལས་ར་ཉེན་ཁ་སྦོམ་སྦེ་མཐོངམ་མས། Risk growing old before we grow rich. ཏེ་བློན་ཆེན་གྱིས་འབད་བ་ཅིན་འབྲུག་རྒྱལ་ཁབ་འདི་སྤྱི་ལོ་2023ལུ་གོང་འཕེལ་ཉུང་སུ་སྦེ་འགྱོ་མི་དབྱེ་ཁག་ནང་ལས་མཐར་འཁྱོལ་མི་དང་བསྟུན་གྲུབ་འབྲས་ཚུ་སྦོམ་སྦེ་ར་བཏོན་ཚུགས་ཏེ་ཡོད་ཟེར་ཨིན་མས། ད་རུང་གསོ་བའི་རྒྱབ་སྐྱོར་ཡར་དྲག་དང་མི་སེར་ཚུ་གི་དོན་ལས་འགྲོ་སོང་ཡར་སེང་འབད་མི་དང་བསྟུན་མི་གི་ཚེ་ཚད་འདི་ཡར་སེང་སོང་སྟེ་ཡོདཔ་ལས་དགོས་མཁོ་ཚུ་སྒྲུབ་དགོཔ་ལེ་ཤ་ཅིག་ར་ཡོད་ཟེར་ཨིན་མས། ཨིན་རུང་དབྱེ་ཁག་འདི་ནང་ལས་མཐར་འཁྱོལ་མི་འདི་མཐའ་གཅིག་གི་གྲུབ་འབྲས་མེན་པར་ད་ལས་ཕར་རྒྱབ་སྐྱོར་དང་གོང་འཕེལ་ཚུ་འབྲེལ་འཛུགས་དང་ཆ་ཚང་འབད་དགོ་པའི་བརྡ་མཚོན་ཨིན་ཟེར་གསུངས་ནུག། ད་རུང་བློན་ཆེན་གྱིས་གསུངས་མི་ནང་འབྲུག་ལུ་གོང་འཕེལ་གྱི་ལཱ་ཚུ་དུས་རབས་21པའི་དཔལ་འབྱོར་མདུན་ལམ་ནང་བཀོད་ཡོད་མི་དང་འཁྲིལ་ཏེ་ཆ་ཚང་གི་གོང་འཕེལ་ལུ་གཙོ་རིམ་བཟུང་དོ་ཟེར་ཨིན་མས། At its heart is the Gelephu Mindfulness City, an initiative to create jobs. དགེ་ལེགས་ཕུག་དྲན་ཤེས་ཁྲོམ་ལས་བརྟེན་གཡོག་གི་གོ་སྐབས་དང་མ་རྩ་གཞི་བཙུགས་དེ་ལས་བཟོ་གྲྭ་འཕྲུལ་ཁང་གསརཔ་ཚུ་འོང་ནི་ཨིནམ་ལས་ཡུན་བརྟན་དང་ཕན་བདེ་ཚུ་ལུ་ཕན་ཐོགས་འབྱུང་། དེ་ཡང་དཔལ་འབྱོར་གྱི་གཞི་འགྱུར་དང་མི་སྟོབས་གོང་འཕེལ་གྱི་ཁས་ལེན་ཅིག་ཨིན། Economic transformation and human flourishing must grow together. ད་རུང་བློན་ཆེན་གྱིས་འབད་བ་ཅིན་འབྲུག་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་མི་རབས་ག་ར་ལུ་གོ་སྐབས་འདྲ་མཉམ་ཡོདཔ་བཟོ་ནིའི་ནང་གཙོ་རིམ་བཟུང་དོ་ཟེར་ཨིན་མས། ཏེ་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མི་ཞལ་འཛོམས་ནང་འབྲུག་གི་ཧོངས་ལས་ཕྱི་འབྲེལ་དྲུང་ཆེན་གྱི་དབུ་འཛིན་འདི་འཐུས་མི་སྡེ་ཚན་གཅིག་གི་གྲལ་ཁར་གཏོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་ནང་ས་སྣུམ་གྱི་གོང་ཚད་འདི་ད་དྲོ་པ་ལས་ད་རུང་ར་ཡར་འཛེགས་ཏེ་སྦེ་ཡོདཔ་ཨིན་མས། དེ་ཡང་གཟའ་ཉིམ་གི་ཚེ་ཨི་རན་རྒྱལ་ཁབ་ཀྱིས་མི་ཌལ་ཨིསཊ་ལུ་ཡོད་པའི་གི་སི་ཊེཊ་ཨོཕ་ཧོར་མུཛ་ཟེར་མི་ས་སྒོ་འདི་ཚོང་འབྲེལ་གྱི་དོན་ལུ་སྒོ་བསྡམ་ནི་སྦེ་གསལ་བསྒྲགས་འབད་བའི་གི་ཤུལ་ལུ་ཨིན་མས། བྲེནཊ་ཀུ་རུཌ་ཟེར་མི་ས་སྣུམ་འདི་ད་རེས་བྱ་འཛེག་སྒང་ལུ་ཡུ་ཨེསི་ཌོ་ལར་95སླབ་མི་འདི་ཧེ་མ་དང་ཕྱདཔ་ད་བརྒྱ་ཆ་5གིས་ཡར་སེང་ཨིན་མས། དེ་བཟུམ་སྦེ་ཡུ་ཨེསི་གི་ས་སྣུམ་གོང་ཚད་ཡང་བརྒྱ་ཆ་5གིས་ཡར་འཛེགས་ཡོདཔ་སྦེ་བཀོད་ནུག། ཏེ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་ལེ་ཤ་ཅིག་གིས་ར་སི་ཊེཊ་ཨོཕ་ཧོར་མུཛ་བརྒྱུད་དེ་འོང་མི་ས་སྣུམ་ཚུ་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་ད་རེས་འབྲུག་ལུ་གཞུང་གིས་ས་སྣུམ་གོང་ཚད་ཀྱི་ཕབ་ཆ་འབད་དེ་ར་ཡོདཔ་ཨིན། ཏེ་ཁ་ཙ་ཁ་ཉིནམ་སྤྱི་ཚེས་16ལས་འགོ་བཟུང་སྟེ་ཐིམ་ཕུག་ལུ་པེ་ཊོལ་གྱི་གོང་འདི་ལི་ཊར་རེ་ལུ་ཏི་རུ་102.9 དང་ཌི་ཟེལ་ལི་ཊར་རེ་ལུ་ཏི་རུ་98.31 སྦེ་ཡོདཔ་ཨིན་མས། གོང་ཚད་ཡར་འཛེགས་མི་འདི་གིས་མི་སེར་ཚུ་ལུ་བྱེམ་མ་ཕབ་འབད་ནིའི་དོན་ལུ་གཞུང་གིས་པེ་ཊོལ་ལི་ཊར་རེ་ལུ་ཕབ་ཆ་ཏི་རུ་8.19 དང་ཌི་ཟེལ་ལི་ཊར་རེ་ལུ་ཕབ་ཆ་ཏི་རུ་101.35 བྱིན་ཡོདཔ་ཨིན། ཏེ་ཟླཝ་འདི་གི་སྤྱི་ཚེས་16ཚུན་གཞུང་གིས་ཕབ་ཆ་འདི་ལས་བརྟེན་དངུལ་ཀྲམ་ས་ཡ་492 གནས་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ད་ལས་ཕར་ཟླཝ་རེ་ལུ་ཕབ་ཆ་འདི་ལས་བརྟེན་གཞུང་གིས་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200 དེ་རེ་གནས་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་བཅུད་དོན་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་4 གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ར་དབུལ་ཕོངས་ལག་སྟོང་ཕོགཔ་ལས་བརྟེན་ཏེ་སྦེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་ཁྱིམ་ལྷ་གསརཔ་འགོ་བཙུགས་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀོད་ནི་ཁྱིམ་ཐོག་བཀབ་ནི་དང་རིག་གནས་ཡིག་རྩིས་ལྷབ་ནི་དེ་ལས་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་གཞི་ཕྱི་ཁར་བཙོང་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་5 ཕྱི་པའི་གི་ཚེས་6 ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཏེ་ཉིནམ་ཕྱེད་ཚུན་ཚོད་ཏེ་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་ཏེ་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཏེ་ལེགས་པའི་གི་བསྟུན་གྲོས་འབད་ནི་དང་ས་གཞི་དང་འབྲུ་ནོར་ཕྱིར་ཚོང་འཐབ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་སྐོར་ལས་དེ་བཟུམ་སྦེ་ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་ཏེ་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གཞན་འདི་ཚུ་ཏེ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་ཆས་འདི་རང་ཟླ་གསུམ་པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་1450000སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིསི་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྱད་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིསི་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིསི་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་སྲིད་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་66000ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653་ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་9348་དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་སྲིད་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་སྲིད་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་177720027 དང་3241400གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་སྒེར་འཛིན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་མཆོད་དེ་རང་ཟླ་3པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་ གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁེ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་སྲིད་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་སྟོང་ཕྲག་26ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་སྟོང་ཕྲག་16,653ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་སྟོང་ཕྲག་9,348དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་སྲིད་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་སྲིད་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777227་32414་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ག་ར་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་འབད་བ་ཅིན་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་ཏེ་རྣམ་རྒྱལ་ཆོས་གླིང་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་འོང་སྟེ་གིས་སྦེ་ཏེ་རྒེད་འོག་གི་གནས་སྟངས་ད་དེ་ནང་ལུ་གནས་སྟངས་ཟེརཝ་ད་ལུ་གཙོ་བོ་ར་ཏེ་ང་བཅས་ར་མཐུན་རྐྱེན་འདི་ཚུ་གསོ་བ་དང་ཤེས་རིག་དེ་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་གཞུང་ལས་གནང་མི་གི་མ་དངུལ་འདི་ཚུ་ཏེ་ཁོང་རྒེད་འོག་གི་ཁ་ཐུག་ལས་ག་དེ་སྦེ་ཕྱག་ལཱ་མཛད་དོ་ག། དེ་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་འདི་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་ང་བཅས་ཀྱིས་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་ག་ར་ཨིན་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་རྣམ་རྒྱལ་ཆོས་གླིང་ཏེ་རྒེད་འོག་གི་ཏེ་ཁྲི་འཛིན་ཏེ་རཏྣ་བྷ་དུར་ག་ལེ་དང་གཅིག་ཁར་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་རྣམ་རྒྱལ་ཆོས་གླིང་ཏེ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་སྤྱིར་བཏང་མཐུན་རྐྱེན་འདི་ཚུ་ད་མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གི་གསོ་བ་དང་ཤེས་རིག་ལམ་འདི་ཚུ་ཨིན་མས་ལགས། ངོ་མ་ད་རྒེད་འོག་ནང་ལུ་ང་བཅས་ར་གི་ཏེ་གོང་འཕེལ་འགྱོ་དགོ་པ་ཅིན་འདི་ཚུ་དགོ་པས་ཟེར། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ཏེ་ནཱ་ཏེ་སྤྱི་འོག་ནང་ལས་ཕར་ཡང་ཏེ་ག་དེ་སྦེ་ལྷོད་དེ་ཡོདཔ་ཨིན་ན་དང་པ་ར་ཨ་ནི་སྐོར་ལས་ཅིག་གསུང་གནང་ཟེར་ལགས། ལགས། དང་པ་ར་ད་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་འདི་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལྷག་པར་དུ་ཏེ་འབྲུག་མི་བསོད་ནམས་ཅན་གྱི་སྐུ་མདུན་ལུ་ཏེ་ང་ར་གིས་དེ་སྦེ་ཏེ་ང་ར་གི་རྒེད་འོག་ནང་ལུ་ཏེ་འོང་འབབ་ཀྱི་ཏེ་ད་ལྟོ་ཚུན་ཚོད་ཀྱི་ཡར་རྒྱས་གོང་འཕེལ་གྱི་འདི་ཚུ་ག་དེ་སྦེ་འགྱོ་སྟེ་ཡོད་ག་གི་སྐོར་ལས་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་དང་ག་ར་ལུ་ཉི་མ་བདེ་ལེགས་ཞུ་ནི་ལགས། ད་མ་པ་ང་ར་གི་ད་རྒེད་འོག་ནང་ལུ་ཏེ་ད་ལྟོ་ཚུན་ཚོད་གོང་འཕེལ་འགྱོ་འགྱོཝ་གི་སྐོར་ལས་མ་ཞུ་བའི་སྔོན་མ་ད་སྤྱིར་བཏང་ང་ར་གི་རྒེད་འོག་གི་གནས་སྟངས་ཅིག་ཞུ་དོ་ཅིག་འབད་བ་ཅིན་ལགས། ཏེ་ང་ར་གི་རྒེད་འོག་འབད་བ་ཅིན་ད་རྣམ་རྒྱལ་ཆོས་གླིང་ཏེ་བཀྲ་ཤིས་ཆོས་གླིང་དྲུང་ཁག་གི་འོག་ལུ་ཏེ་བསམ་རྩེ་རྫོང་ཁག་ནང་ཨིན་ཟེར་ཞུ་ནི་ལགས། ཏེ་བརྒྱ་ཆ་གི་ཐད་ལས་འབད་དོ་ཅིག་འབད་བ་ཅིན་ཏེ་ད་128 དེ་ཅིག་སི་ཀུ་ཝེར་ཀི་ལོ་མི་ཊར་དེམ་ཅིག་ཨིན་ཟེར་ཞུ་ནི་ལགས། ཏེ་ཧ་ལམ་ཅིག་བསམ་རྩེ་རྫོང་ཁག་ནང་ལས་ཧ་ལམ་ཅིག་སྦོམ་ཚ་ཅིག་གི་གྲལ་ཁར་ཚུདཔ་ཨིན་ཟེར་ཞུ་ནི་ལགས། ཏེ་ལྷོ་ཁ་ཐུག་ལུ་འབད་བ་ཅིན་རྒྱ་གར་དང་དེ་ལས་བཀྲ་ཤིས་ཆོས་གླིང་རྒེད་འོག་ཨིན། དེ་ལས་ཤར་ཁ་ཐུག་འབད་བ་ཅིན་གསང་སྔགས་ཆོས་གླིང་ཡར་ནུབ་ཁ་ཐུག་འབད་བ་ཅིན་ཧཱ་རྫོང་ཁག་ཚུདཔ་ཨིན་ཟེར་ཞུ་ནི་ལགས། ཏེ་དེ་ལས་ཏེ་ང་བཅས་ར་ནཱ་མི་རློབས་ཀྱི་ཐད་འབད་བ་ཅིན་མི་རློབས་ཧ་ལམ་ཅིག་སྟོང་ཕྲག་5་དེམ་ཅིག་ཨིན་ཟེར་ཞུ་ནི་ལགས། མི་རློབས་ཀྱི་ཐད་འབད་བ་ཅིན་ཏེ་སྤྱི་འོག་འབད་བ་ཅིན་སྤྱི་འོག་ལྔ་དེ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་ནང་ན་ལུ་ཏེ་སློབ་གྲྭ་ཏེ་ལྟོ་ཐོབ་ཀྱི་སློབ་གྲྭ་ཅིག་དེ་ལས་ཏེ་གཅིག་འདི་ཏེ་ཧབ་བོར་ཌིང་ཟེར་སླབ་སྦེ་ཏེ་ཨ་ནི་བཟུམ་གྱི་སློབ་གྲྭ་གཉིས་དེ་ཅིག་ཨིན་ཟེར་ཞུ་ནི་ལགས། འདི་གི་འོག་ལས་ང་བཅས་ཀྱི་ཏེ་ECCD ཟེར་སླབ་སྦེ་ཏེ་རོགས་མ་པ་ད་ལྟོ་གཞུང་གི་ཏེ་ཐུགས་སྨོན་དང་དེ་ལས་རོགས་ཁོང་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཧེ་མ་ཡང་རོགས་ཁོང་གི་ཁས་བླངས་གསལ་བསྒྲགས་ནང་ཡང་ཚུད་དེ་གིས་སྦེ་འདུག། ཏེ་ཁོང་གི་ཁ་ཐུག་ལས་ཏེ་སྤྱི་འོག་རེ་རེ་ནང་ལུ་གཞན་དེ་ཅིག་ཏེ་གཞུང་གི་ཁ་ཐུག་ལས་སྤྱི་འོག་རེ་རེ་ནང་ལུ་ཏེ་སློབ་གྲྭ་རེ་རེ་གནང་ནི་གི་ཁས་བླངས་ལྷོད་དེ་འབད་རུང་རོགས་གཞུང་གི་ཁ་ཐུག་ལས་ཏེ་སྤྱི་འོག་རེ་རེ་ནང་ལུ་ཏེ་ཨ་ལུ་གཅེས་སྐྱོང་ལྟེ་བ་རེ་རེ་དེ་སྦེ་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དེ་བཟུམ་སྦེ་གསོ་བ་གི་ཐད་ཁར་འབད་བ་ཅིན་གསོ་བ་གི་ང་བཅས་ར་ནཱ་ལུ་ཏེ་PHC ཟེར་སླབ་སྦེ་པ་རའི་མ་རི་ཧེལཐ་འདི་ཅིག་ཡོད་ཟེར་ཞུ་ནི་ལགས། འདི་གི་འོག་ལས་འདི་ནང་ལུ་ORC ཟེར་སླབ་སྦེ་སྤྱི་འོག་རེ་རེ་བཞིན་དུ་སྦེ་རོགས་ORC རེ་རེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ནཱ་གི་ཁ་ཐུག་ལས་ཏེ་གསུངས་འབདཝ་ད་ལུ་རྣམ་རྒྱལ་ཆོས་གླིང་གི་ཏེ་རྒེད་འོག་བཟུམ་ཅིག་ལུ་འབད་བ་ཅིན་ཏེ་སྤྱི་འོག་ལྔ་འདུག་ཟེར། ཏེ་སྤྱི་འོག་ལྔ་གི་གྲས་ལས་ད་ང་བཅས་ར་གི་ཐག་རིང་ས་འདི་ར་ཏེ་ང་བཅས་ར་རྒྱལ་པོ་ཤིང་ས་གཙང་ས་གི་སྤྱི་འོག་འདི་མས་ཟེར། ནཱ་ལས་ཏེ་རྒེད་འོག་ལྟེ་བ་ནང་ལས་འབད་བ་ཅིན་ཏེ་ལམ་ཀི་ལོ་མི་ཊར་25་དེ་ཅིག་མས། ད་འདི་འབདཝ་ད་ལུ་ད་འདི་ནང་ལུ་ང་བཅས་ར་སྤྱི་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ལམ་ཅིག་གནམ་མེད་ས་མེད་ལེགས་ཤོམ་མེད་པའི་དཀའ་ངལ་འདི་ནང་དུ་ནི་ལས་གནམ་བྱཱར་གྱི་སྐབས་ལུ་ཏེ་ཆརཔ་རྐྱབ་པའི་གི་དུས་ཚོད་ཁར་ཏེ་ལམ་ཆ་ཅིག་སྐབས་ར་ལམ་ཆད་དེ་མ་ཐོན་པའི་གི་གནས་སྟངས་ནང་འགྱུར་དོ་ཨིན་མས་ཟེར། ད་འདི་འབདཝ་ད་ལུ་འདི་ནང་ལུ་ཏེ་འཆར་གཞི་ལམ་ལུགས་རེ་གྲ་སྒྲིག་རེ་ག་དེ་སྦེ་ནཱ་བུ་གི་ཁ་ཐུག་ལས་མཛད་དོ་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་ར་སྤྱི་འོག་རེ་རེ་བཞིན་དུ་ག་རི་ལམ་སོ་ནམ་ཞིང་ལམ་ཟེར་སླབ་མི་འོང་ལགས། ཏེ་སོ་ནམ་ཞིང་ལམ་འདི་སྤྱི་འོག་རེ་རེ་བཞིན་དུ་ག་ར་ཐེམ་ཐེ་ཁ་ལས་ཕར་ཡོད་དེ་གི་སྦེ་ཞུ་ནི་ལགས། དེ་འབདཝ་ད་ལུ་གཡུས་སྒོ་རེ་རེ་བཞིན་དུ་འདི་ག་ར་ནང་ལུ་ཚབ་འབད་དེ་མེད་ཞུ་ནི་ལགས། མ་པ་སྤྱིར་བཏང་ང་བཅས་ར་ནཱ་རྣམ་རྒྱལ་མཚོ་གླིང་རྒེད་འོག་བཟུམ་ཅིག་ནང་འབད་བ་ཅིན་སྤྱིར་བཏང་གཡུས་སྒོ་འབད་བ་ཅིན་11་དེ་ཅིག། དེ་འབདཝ་ད་ལུ་འདི་གི་ནང་ན་ལུ་གཡུས་སྒོ་ཆུང་ཀུ་ཆུང་ཀུ་སྦེ་སྦེ་ཏེ་ཚམ་ཚིམ་རེ་སྦེ་སྦེ་གཡུས་སྒོ་40་དེ་ཅིག་ཞུ་ནི་ལགས། ཨ་ནི་འབདཝ་ད་ལུ་སྤྱི་འོག་ནང་ལུ་འདི་ག་ར་ཚབ་སྦེ་དེ་འབདཝ་ད་ལུ་གཡུས་སྒོ་རེ་རེ་བཞིན་དུ་འདི་ཚབ་སྦེ་མེད་ཞུ་ནི་ལགས། ད་དཔེ་འབད་བ་ཅིན་ཡར་ལུ་མཐའ་མཇུག་གི་སྤྱི་འོག་འབད་བ་ཅིན་རྒྱལ་པོ་ཤིང་ས་སང་ས་སྤྱི་འོག་ཟེར་སླབ་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་གི་སྤྱི་འོག་ནང་ལུ་འདི་གཡུས་སྒོ་གཉིས་ཡོད་ཞུ་ནི་ལགས། ཏེ་ཨ་ནི་གཡུས་སྒོ་གཉིས་ཡོད་ས་གི་ནང་ལུ་གཡུས་སྒོ་གཅིག་ནང་ལུ་འདི་ར་གུང་པ་རེ་རེ་བཞིན་དུ་སོ་ནམ་ཞིང་ལམ་ཡོད་དེ་གི་སྦེ་ཡོད། ཏེ་སོ་སོ་གཡུས་སྒོ་འདི་ནང་འདི་ད་ལྟོ་ཏེ་སོ་ནམ་ཞིང་ལམ་བཏོན་མི་ག་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་མ་པ་གནམ་དགུན་འདི་གནམ་མེད་ས་མེད་སྟབས་མ་བདེཝ་མི་ཐོན་མས་ཞུ་ནི་ལགས། དེ་འབདཝ་ད་ལུ་གནམ་བྱཱར་གྱི་སྐབས་ལུ་ཆརཔ་ཤུགས་འབབ་སྟེ་ཆརཔ་འདི་ཤུགས་སྦེ་རྐྱབ་པའི་སྒང་ལས་ཏེ་སོ་ནམ་ཞིང་ལམ་ཨིན་པས། ཏེ་ད་ལྟོ་གནམ་མེད་ས་མེད་གམ་མ་འགྱོ་བས། ཨ་ནི་འབདཝ་ད་ལུ་ཏེ་འཕྲལ་འཕྲལ་སྐབས་ར་ཏེ་ལམ་ཆད་འགྱོཝ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ལམ་ཆད་འགྱོ་ཡི་གི་ཤུལ་ལས་ང་བཅས་ར་ནཱ་རྒེད་འོག་གི་ཁ་ཐུག་ལས་ལོ་གནམ་མེད་ས་མེད་ར་ང་བཅས་ར་གི་ཁ་ཐུག་ལས་མ་དངུལ་བཀོད་ནི་ཡོད་པ་ལགས། ཏེ་ས་འབྲུག་གི་མ་དངུལ་བཀོད་ནི་ཨ་ནི་མ་དངུལ་འདི་ང་བཅས་ཀྱིས་འདི་ནང་ལུ་དུས་ཐོག་ལས་ར་ང་བཅས་ཀྱིས་ཨི་མི་ཌི་ཡེཊ་ལི་ང་བཅས་ཀྱིས་ནཱ་ཨེག་ཛི་ཀིའུཊ་འབད་ཁོང་ལུ་ཏེ་ག་རི་འཐུ་སྦེ་འགྱོ་ནི་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་མི་སེར་འདི་ཚུ་གི་ཁ་ཐུག་ལས་ད་ང་བཅས་ར་སོ་ནམ་གྱི་ལཱ་ག་ཅི་བཟུམ་ཅིག་ནང་ར་ཏེ་ཤུགས་བཏོན་དོ་ག་ཟེར་མི་ཅིག་ལགས། མ་པ་ང་ར་གི་རྒེད་འོག་བཟུམ་ཅིག་འབད་བ་ཅིན་ཨ་ཙི་ཅིག་མར་ཧོ་ལས་རྒྱ་གར་རྒྱལ་ཁབ་སྦེ་ཡར་ལྟག་ལས་ཏེ་ཧཱ་རྫོང་ཁག་གི་འདི་གི་སྦུག་ནང་ལུ་སྦེ་འབདཝ་ད་ལུ་ཏེ་ནཱ་གི་གནས་སྟངས་འདི་ཨ་ཙི་མ་འདྲཝ་མ་འདྲཝ་ཚར་ཅིག་ཡོད་པ་ལགས། ཏེ་ཨ་ནི་འབད་བ་ད་དཔེ་འབད་བ་ཅིན་ནཱ་ཨ་ཙི་ལྷོ་ཁ་ཐུག་འབད་བ་ཅིན་རོགས་མང་ཤོས་ཅིག་གིས་ར་འོང་འབབ་འདི་ཏེ་རྡོག་མ་དང་དེ་ལས་ལ་ལུ་གིས་ལྕང་ལཱ་རྐྱབ་འོང་ཞུ་ནི་ལགས། ཏེ་ཡར་ལུ་འབད་བ་ཅིན་ཏེ་རོགས་མང་ཤོས་ཅིག་གིས་ར་ལྕང་ལཱ་རྐྱབ་ནི་མེད། སྤྱི་འོག་ཅིག་ནང་འདི་མ་པ་ལས་ར་ལྕང་ལཱ་འདི་ཚུ་མ་པ་ལས་ར་རྐྱབ་ནི་མེད་ཞུ་ནི་ལགས། འདི་ནང་ལུ་འདི་ཁོང་གི་འོང་འབབ་གཙོ་བོ་འདི་ར་ཁོང་གི་ཨ་ལན་ཅི་ཨིན་ཞུ་ནི་ལགས། ཡོད་རུང་མེད་རུང་ཨ་ལན་ཅི། ཏེ་བར་ན་ཁམས་འབད་བ་ཅིན་རོགས་ཨ་ལན་ཅི་ཡང་བཙུགས་ནི་ལྕང་ལཱ་ཡང་རྐྱབ་ནི་ཏེ་རོགས་ས་ག་གི་ལཱ་ཡང་འབད་ནི་ཆོས་ལུགས་ཀྱི་ཨིན། ཨ་ནི་འབདཝ་ད་ལུ་ཏེ་མ་འདྲཝ་མ་འདྲཝ་ཨིན་ཞུ་ནི་ལགས། ད་ཨ་ནི་ཞུ་དགོ་པས། ཏེ་ད་རིས་ནཱ་ཏེ་ཁོང་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་ཏེ་ཨ་ནི་བཟུམ་སྦེ་གི་ཏེ་ལཱ་འབད་སྨོ་ལགས། ད་རྡོག་མ་འདི་ར་འདི་གནམ་མེད་ས་མེད་ཤི་ས་ཅིག་ཡང་མ་མཐོང་ལགས། དེ་འབདཝ་ད་ད་ང་བཅས་ར་ད་ཨ་ལན་ཅི་གི་ཐད་ལུ་འབད་བ་ཅིན་ད་འདི་མང་ཤོས་ཅིག་ས་གོ་ནང་ཡང་ཏེ་ཨ་ལན་ཅི་འདི་ཚུ་ཧེ་མ་ལེགས་ཤོམ་སྦེ་སྐྱེ་མི་འདི་ཚུ་ཡང་ཤི། ད་ཨ་ནི་བཟུམ་འབད་བའི་གི་ལོ་རྒྱུས་ལེ་ཤ་གོ་ཡི། ཏེ་ད་རིས་ནཱ་འབད་རུང་ཏེ་སྤྱི་འོག་ཅིག་ནང་ལུ་ཧེ་མ་འབད་བ་ཅིན་གནམ་མེད་ས་མེད་ལེགས་ཤོམ་སྦེ་ར་ཚུགས་ཏེ་ཏེ་བར་ན་ཁམས་ཅིག་ཁ་ལས་ཚར་ཅིག་ཏེ་སྤྱི་འོག་ནང་ལུ་ཨ་ལན་ཅི་འདི་ཚུ་ཡང་ག་ར་སྨོ་ལགས་ཤིང་ཨ་ལན་ཅི་གི་ཤིང་ཨིན་མས། འདི་ཚུ་རྡོག་མ་འདི་ཚུ་བཏབ་མ་བཏུབ་ག་ར་ཤི་འབད་བའི་གི་ལོ་རྒྱུས་འདི་ཚུ་གོ་ཡི། ཏེ་ད་རིས་འབད་བའི་སྒང་ལས་ལོག་སྟེ་ར་ཏེ་ག་དེ་སྦེ་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ནཱ་བུ་གི་ཁ་ཐུག་ལས་འབད་རུང་ད་ཨ་ནི་བཟུམ་གྱི་གནས་སྟངས་བྱུང་བའི་གི་སྐབས་ལུ་ཏེ་སོ་ནམ་དང་འབྲེལ་བའི་གི་གནས་གཞི་ཅིག་འབད་བའི་སྒང་ལས་ཏེ་སོ་ནམ་ལས་ཁུངས་ནང་ལས་ཕར་འབད་དེ་འབད་ཞུ་རུང་ཏེ་ཆ་རོགས་རེ་མཛད་དེ་གི་སྦེ་ག་དེ་སྦེ་མཛད་དོ་ག་ཨ་ནི་སྐོར་ལས་ཅིག་ལགས། ལགས་ལགས་བཀའ་དྲིན་ཆེ་ལགས། མ་པ་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཧེ་མ་འདི་རོགས་གནམ་མེད་ས་མེད་ལོ་ག་མེད་མ་འགྱོ་ལོ་གསུམ་བཞི་དེ་ཅིག་ཧེ་མ་ཨིན་ལགས། རོགས་ཨ་ལན་ཅི་ག་ཏེ་མེདཔ་སྦེ་ག་ར་མེདཔ་སྦེ་ཡར་སོ་ཡི་པ་ལགས། དེ་འབདཝ་ད་ལུ་རོགས་གཞུང་གི་ཁ་ཐུག་ལས་ང་བཅས་ནཱ་རྒེད་འོག་གི་ཁ་ཐུག་ལས་ཨ་ཙི་རེ་རྒྱབ་སྐྱོར་འབད་རོགས་ཁོང་ར་གི་མི་སེར་གྱི་ཁ་ཐུག་ལས་མ་པ་འོང་འབབ་འོང་སའི་གི་ས་གོ་ར་འདི་སྦེ་མས་ལགས། ཨ་ནི་འབདཝ་ད་ཁོང་ར་གི་ཁ་ཐུག་ལས་སྤྲོ་བ་བཏོན། འདི་ནང་ལུ་དོ་རུང་སྤྲོ་བ་བསྐྱེད་ནི་གི་ཁོང་ལུ་ཅན་ཚུ་མ་འདྲཝ་ག་ཅི་འོང་མས་ཟེར་བ་ཅིན་འདི་ནང་ལུ་འདི་ཨ་ལན་ཅི་ནང་ལུ་འདི་རོགས་ཏེ་ཐོན་སྐྱེད་ཐོནམ་ད་ལུ་འདི་ཏི་རུ་ཨ་ཙི་འབོར་ཆེ་ཏོག་ཏོ་སྦེ་ཐོབ་ཡོད་པ་ལགས། གོང་ཚད་ཨ་ཙི་མངམ་ གོང་ཚད་མངམ་སྦེ་ཐོབ་ཡོད་པ་ལགས། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་སྤྲོ་བ་ཅིག་བསྐྱེད། མ་པ་ཁོང་གི་སོན་འདི་ག་ཏེ་ལས་འབག་འོང་ཡི་ག་འདི་ང་བཅས་ཀྱིས་གནམ་མེད་ས་མེད་ཏན་ཏན་སྦེ་ཞུ་མི་ཤེས་པས་ལགས། དེ་འབདཝ་ད་ནཱ་ང་བཅས་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་ས་གོ་ལ་ལུ་ནང་ལས་ཕར་སྡོད་ནུག་པ་ལགས། ཏེ་འདི་ནང་ལས་ཁོང་གིས་འབག་འོང་སྦེ་སྦེ་ལོག་སྟེ་ར་ད་ལྟོ་འདི་རོགས་ཧེ་མ་བཟུམ་སྦེ་ར་ཏེ་ཨ་ལན་ཅི་ག་ར་ལེགས་ཤོམ་སྦེ་ར་ཚབ་སྟེ་གི་སྦེ་ཨིན། ན་ཧིང་འབད་བ་ཅིན་རོགས་མང་ཤོས་ཅིག་གིས་ར་གོང་ལེགས་ཤོམ་སྦེ་ར་ཐོབ་ཅི་ལགས་ཁོང་གིས། ཏེ་ཁོང་གི་འོང་འབབ་ལེགས་ཤོམ་སྦེ་ཐོབ་ཅི། ཨ་ལན་ཅི་གི་གོང་ཚད་ལེགས་ཤོམ་སྦེ་ཏེ། ཏེ་ཨ་ནི་འབདཝ་ད་ལུ་ཁོང་གིས་ད་ལྟོ་འདི་ཏེ་ཧེ་མ་ཕྱདཔ་ད་འདི་ད་ལྟོ་འདི་ལེགས་ཤོམ་ལེགས་ཤོམ་བཟོ་སྟེ་གི་སྦེ་ ཚོང་འབྲེལ་གྱི་ནང་ལུ་འདི་དཀའ་ངལ་མེད་པའི་ནང་ལུ་འདི་ཚུ་ག་ར་ཏེ་ཁོང་ཚོང་འབྲེལ་ལེགས་ཤོམ་སྦེ་ར་ཁོ་ར་གིས་ར་ཚོང་འབྲེལ་འཐབ་ཚུགས་པས་ག་ལགས། ག་དེ་སྦེ་ཡང་རྒེད་འོག་གིས་རྒྱབ་སྐྱོར་རེ་གནང་དོ་ག་ལགས། མ་པ་ཚོང་འབྲེལ་གྱི་ཐད་ཁར་འདི་ང་བཅས་རོགས་གཞུང་གི་ཁ་ཐུག་ལས་འདི་སོ་སོ་སྦེ་འདི་ཁོང་ལུ་རྒྱབ་སྐྱོར་འབད་དགོ་ཡང་མི་ཐོན་མས། མ་པ་འབད་དགོ་པ་ཅིན་འདི་ ས་གོ་འདི་འདུག་པ་ལགས། དེ་འབདཝ་ད་ལུ་གཅིག་འདི་འདི་ནང་ལུ་སྟབས་མ་བདེཝ་ཐད་ཀར་དུ་སྦེ་ང་གིས་ག་ཅི་མཐོང་ཡི་ཟེར་བ་ཅིན་འདི་ནང་ལུ་ད་དཔེ་འབད་བ་ཅིན་ད་ཨེགསི་པོརཊ་འབད་མི་ཅིག་འདུག་པ་ལགས། ནཱ་ཕྱི་འབྲེལ་བཙོང་ནི་གི་ལའི་སེནསི་ཧོལ་ཌར་ཅིག་ཡོདཔ་འོང་ནི་མས། ཏེ་ཨ་ནི་ཡོདཔ་ད་ལུ་ཁོང་གིས་ད་དཔེ་འབད་བ་ཅིན་མི་སེར་གྱིས་རོགས་ལཱ་འབད་མི་འདི་ཕྲང་ཕྲང་ས་ར་རོགས་ཨེགསི་པོརཊ་འབད་མི་གི་ལག་པར་ལྷོད་གི་བར་ན་ལུ་རོགས་མི་ནང་འཁོད་ནང་ལུ་བར་ན་ལུ་ལཱ་འབད་མི་ལེ་ཤ་འདུག་པ་ལགས། ཨ་ནི་འབདཝ་ད་ལུ་རོགས་ལ་ལུ་རོགས་འོང་འབབ་འདི་ག་ར་རོགས་ཕར་ཕྱི་ཁར་བཙོང་མི་ག་ར་འོང་འབབ་འདི་ཁོང་གི་ལག་པར་འདི་ཨ་ཙི་ལྷོད་ཚུགས་པ་འདི་ལཱ་ཁག་བཏངམ་མས་ལགས། ཨ་ནི་གོང་འདི་ར་ཁོང་གིས་རོགས་ཕྱི་ཁར་བཙོང་མི་གོང་འདི་ར་ཁོང་གི་ལག་པར་ལྷོད་པ་ཅིན་གོང་འདི་ཧེང་སྐལ་ར་རོགས་ལེགས་ཤོམ་ཐོབ་ཚུགས་ནི་མས་ལགས། ཏེ་ད་ལྟོ་ཚུན་ཚོད་འདི་རོགས་ཁོང་རའི་ཁ་ཐུག་ལས་མི་ཌལ་མེན་ཟེར་སླབ་མས་ལགས། ཏེ་ཨ་ནི་མི་ཌལ་མེན་གྱིས་ཅིག་འབད་ཏེ་འདི་ནང་ལས་དོ་རུང་སོ་སོ་ཅིག་ནང་ལུ་བཙོང་། བར་ན་ཚོང་རྐྱབ་མི་འདི་ཚུ་ཨིན་མས། བར་ན་ལས་ཚོང་ཨ་ནི་མ་པ་ཨིན་ནི་འདི་ཨ་ནི་འདི་ཐད་ཀར་དུ་ལམ་ལུགས་དང་འཁྲིལ་སྦེ་ཨིན་ན་མ་འཁྲིལ་སྦེ་ཨིན་ན་འདི་ང་བཅས་ཀྱིས་ཞུ་མི་ཤེས་པས། དེ་འབདཝ་ད་ལུ་ཨ་ནི་བཟུམ་སྦེ་ཁོང་ར་ལུ་འདི་མ་པ་ད་ལྟོ་ཚུན་ཚོད་འདི་སྟབས་མ་བདེཝ་མིན་འདུག་ལགས། ཏེ་ཁོང་ར་གིས་སླབ་ཅི་ར་ཁོང་གི་ཁྱིམ་གྱི་སྒོ་ཁ་ལུ་ར་ཐོན་འོང་མས་པ་ལགས། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་འདི་དེ་བཟུམ་གྱི་ཉོགས་བཤད་འདི་ཚུ་ཨ་ནི་ཚུ་ཏེ་སྐྱེ་ ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ལོ་ལྟར་གྱི་ཏེ་འཆར་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ལགས། ད་ང་བཅས་ར་འཛིན་སྐྱོང་གི་མ་དངུལ་དང་ཏེ་གསར་སྒྲུབ་ཀྱི་མ་དངུལ་གཉིས་ད་ང་བཅས་ར་གཞུང་གི་ཁ་ཐུག་ལས་ཏེ་འདི་ནང་ལུ་ལོ་ལྟར་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་གཞུང་གི་ཁ་ཐུག་ལས་དེ་སྦེ་གནངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་ནཱ་རྒེད་འོག་ནང་ལུ་ཏེ་ནཱ་ཁྲི་འཛིན་ཁྱོད་ར་གིས་ཏེ་དབུ་མཛད་དེ་གིས་སྦེ་འདི་ནང་ལུ་ཏེ་ང་བཅས་ར་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་དེ་སྦེ་མཛད་ཚུགས་པས་ཟེར་མི་ཅིག་ལགས། དེ་གི་མ་དངུལ་གྱི་ལང་མ་ལངམ་གྱི་གནས་སྟངས་ཅིག་ག་དེ་སྦེ་ཐོནམ་མས་ག། དེ་ལས་གཅིག་འདི་ང་བཅས་ར་ཏེ་མ་དངུལ་འདི་ལས་བརྟེན་ཏེ་གིས་སྦེ་ནཱ་བུ་གི་ཁ་ཐུག་ལས་འབད་རུང་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་རྡོག་རྡོག་རིལ་རིལ་སྦེ་འདི་ནང་ལུ་ཐོན་ཚུགསཔ་ཅིག་འདུག་ག་ཟེར་མི་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འགོ་ལས་ཞུ་བ་ཅིན་དཔེ་འབད་བ་ཅིན་ད་འཆར་གཞི་ག་ཅི་བརྩམས་ཏེ་འབད་རུང་ལོ་ལྔ་གི་དོན་ལུ་ད་ལྟོ་ང་བཅས་ར་གི་གནས་སྟངས་བཟུམ་ཅིག་ནང་འབད་བ་ཅིན་རྒེད་འོག་གི་གནས་སྟངས་བཟུམ་ཅིག་ནང་འབད་བ་ཅིན་ལོ་ལྔ་གི་རིང་ལུ་འཆར་གཞི་བརྩམ་དོ་བ་ལགས། དཔེ་འབད་བ་ཅིན་ད་ལྟོ་གི་འཆར་གཞི་13གྱི་ལོ་རྒྱུས་ལས་སླབ་པ་ཅིན་ད་ད་ལྟོ་གི་འཆར་གཞི་13འདི་ང་བཅས་ཀྱིས་སྔོན་མ་ལོ་གསུམ་བཞི་གི་སྔོན་མ་ལས་ར་བརྩམས་ཅི་བ་ལགས། ཏེ་ཨ་ནི་དང་འཁྲིལ་སྦེ་རོགས་ལོ་གསུམ་གྱི་སྔོན་མ་ལས་ར་རོགས་མི་སེར་གྱི་ཁ་ཐུག་ལས་མི་སེར་དང་གཅིག་ཁར་རེ་རེ་བཞིན་དུ་རོགས་སྤྱི་འོག་ནང་ལས་ཕར་འགྱོ་ཞིནམ་ལས་བསྟུན་གྲོས་འབད་ཁོང་ར་གི་ཁ་ཐུག་ལས་དགོཔ་ག་ཅི་འདུག་ག་སྨོ་ལགས། ཏེ་དགོཔ་འདི་ག་ཅི་ར་འདུག། དེ་ལས་ལོ་ནམ་ཟེར་མི་འདི་ང་བཅས་ཀྱིས་འདི་ལུ་ཁོང་ལུ་འདི་ཞབས་ཏོག་འདི་ཕུལ་ཚུགས་ག། འདི་ཚུ་ག་ར་སྔོན་མ་ལས་ར་བསྟུན་གྲོས་འབད། ཏེ་ཨ་ནི་དང་འཁྲིལ་སྦེ་ང་བཅས་ར་གི་ནང་ལུ་ག་ར་འཆར་གཞི་ཚུ་ག་ར་བརྩམས། དེ་ལས་འདི་གི་ཤུལ་ལས་ང་བཅས་ར་གི་ལོ་གནམ་མེད་ས་མེད་ར་ཡར་ལས་མ་དངུལ་གནང་མི་འདི་ང་བཅས་ར་གི་ཁ་ཐུག་ལས་སྔོན་མ་འཆར་གཞི་བརྩམས་མི་འདི་ཏེ་ལོ་ག་དེམ་ཅིག་ནང་ཨིན་ན། ལོ་ཕའི་ནན་ཤལ་ཡར་འབད་བ་ཅིན་ཕའི་ནན་ཤལ་ཡར་ག་ཅི་ནང་ཕོག་དོ་ག། ཏེ་མ་པ་འདི་ང་བཅས་ཀྱི་གཙོ་རིམ་སྦེ་ག་དེ་སྦེ་སྒྲིག་དོ་ཟེར་བ་ཅིན་ཏེ་ངེས་ཏིག་འདི་ད་མ་པ་དགོཔ་འདི་ག་ར་ལུ་ཐོནམ་མས་པ་ལགས། ཏེ་ཨ་ནི་འདི་ང་བཅས་ལུ་དགོ་པས། ཨ་ནི་འདི་ང་བཅས་ལུ་དགོ་པས། ག་ར་གིས་སླབ་མི་ཐོནམ་མས་པ་ལགས། དེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་གཙོ་རིམ་འདི་ག་དེ་སྦེ་སྒྲིག་དོ་ཟེར་བ་ཅིན་མ་པ་ངེས་ཏིག་ད་ལྟོ་སྟབས་མ་བདེཝ་དགོཔ་འདི་ག་ཏེ་འདུག་ག། ཨ་ནི་དང་འཁྲིལ་སྦེ་ང་བཅས་ཀྱིས་གཙོ་རིམ་དེ་སྦེ་སྒྲིག་སྟེ་གི་སྦེ། ཨ་ནི་འབདཝ་ད་ལུ་ཨ་ནི་དང་འཁྲིལ་སྦེ་ཁོང་གིས་ང་བཅས་ར་གི་ད་ལོ་གནམ་མེད་ས་མེད་ར་ཡར་ལས་གནང་མི་མ་དངུལ་འདི་དོ་རུང་ང་བཅས་ཀྱིས་ལོག་སྟེ་གི་སྦེ་ཏེ་ཡར་ལས་བ་ཇེཊ་ཀོལ་ཟེར་སླབ་མི་ཡར་ལས་ནོ་ཊི་ཕི་ཀེ་ཤཱན་འོངམ་ཅིག་ར་ང་བཅས་ཀྱིས་སྤྱི་འོག་ནང་ལས་ཕར་འགྱོ་ཞིནམ་ལས་དོ་རུང་ར་ང་བཅས་ཀྱིས་ལོ་གནམ་མེད་ས་མེད་ར་སྤྱི་འོག་འཛོམས་འདུ་ཟེར་སླབ། དེ་ནང་ལུ་དོ་རུང་སྤྱི་འོག་འཛོམས་འདུ་ནང་ལུ་ཁོང་གིས་ད་དཔེ་འབད་བ་ཅིན་ད་ང་བཅས་ནང་ལས་འཆར་གཞི་13པའི་ནང་ལུ་ད་བགོ་བཀྲམ་འབད་བའི་གི་མ་དངུལ་འདི་ད་བརྒྱ་ཆ་འབད་བ་ཅིན་བརྒྱ་ཆ་50དེ་ཅིག་ཁོང་གིས་ལོ་གཅིག་ནང་ར་ལཱ་འབད་ནི་ཟེར་སླབ་སྦེ་འོང་ནི་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ཚུ་འདི་ང་བཅས་ཀྱི་སྔོན་མ་གི་འཆར་གཞི་ནང་ལུ་འདི་ལོ་ངོ་ག་ཅི་ནང་འབད་ནི་གི་འདི་དཔའ་བཅམ་སྟེ་ག་ཨ་ནི་དང་འཁྲིལ་སྦེ་ང་བཅས་ར་གིས་ག་ར་འདི་དང་འཁྲིལ་ཏེ་གི་སྦེ་དེ་སྦེ་འབད་དེ་གི་སྦེ་ད་མ་དངུལ་གྱི་ཐད་ཁར་འདི་མ་པ་འདི་ག་ར་ལུ་ལངམ་སྦེ་འདི་རོགས་གཞུང་གི་ཁ་ཐུག་ལས་ཕུལ་ས་གི་ས་གོ་ཡང་མིན་འདུག། འདི་ང་བཅས་ག་ར་གིས་ཧ་གོ་ཡི། ག་ཅི་སྨོ་ཟེར་བ་ཅིན་འདི་ང་བཅས་ཀྱི་རྒྱལ་ཁབ་ནང་སྤྱིར་བཏང་ང་བཅས་ཀྱིས་ཧ་གོ་སྦེ་འབདཝ་ད་ལུ་ཏེ་འོང་འབབ་འོང་ས་གི་ས་གོ་ཅིག་ཡང་དགོ་པས་པ་ལགས། ཏེ་ཨ་ནི་འོང་འབབ་འོང་ས་གི་ས་གོ་མེད་རུང་ག་ར་ཕྱི་རྒྱལ་ཁབ་ནང་ལས་རྒྱབ་སྐྱོར་ལེན། ཏེ་ཨ་ནི་ཚུ་ག་ར་ང་བཅས་ནཱ་མི་སེར་ལུ་ཕུལ་སྦེ་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཧ་གོ་དགོཔ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་འདི་ད་མི་ལང་མས་ཟེར་འདི་མེན་ལགས། མ་པ་ལང་ནི་འདི་ད་ལྟོ་ཚུན་ཚོད་འདི་ལངམ་སྦེ་ར་རོགས་ཕུལ་དོ་བཟུམ་ཅིག་ཚོརཝ་མས་ལགས། ག་ཅི་སྨོ་ཟེར་བ་ཅིན་འདི་ལངམ་སྦེ་འདི་ག་ར་ལུ་ཨོང་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ད་རེས་འཆར་དངུལ་གྱི་སྐོར་ལས་ལོ་རྒྱུས་སླབ་སྦེ་འབདཝ་ད་ལུ་ད་གཞུང་ལས་གནང་མི་གི་འཆར་དངུལ་ལ་བརྟེན་ཏེ་གི་སྦེ་ད་མ་དངུལ་འདི་ཏེ་འཆར་དངུལ་འདི་ད་རེས་ནཱ་རྒེད་འོག་ནང་ལུ་ལྷོད། དེ་ལས་རྒེད་འོག་གིས་སྦེ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་པའི་གི་ནམ་འདི་ལུ་འཆར་དངུལ་དང་གཅིག་ཁར་ལུ་སྒྲིག་གཞི་ལམ་ལུགས་འདི་ཚུ་འོང་སྦེ་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོནམ་མས་ལགས། ད་སྒྲིག་གཞི་ལམ་ལུགས་ཟེརཝ་ད་ལུ་ད་ཨ་ནི་བཟུམ་ཅིག་ནང་གོང་འཕེལ་གྱི་ཕྱག་ལཱ་འབད་བ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཨིན་ཟེར། ད་ཨ་ནི་བཟུམ་མའི་གི་བཟོ་སྟེ་གི་སྒྲིག་གཞི་ལམ་ལུགས་འདི་ཚུ་ཡོདཔ་འོང་ནི་མས། དེ་ལས་བརྟེན་ཏེ་གི་སྟབས་མ་བདེཝ་ རེ་ཐོན་པས་ག་ཟེར་མི་ཅིག་ལགས། མ་པ་གཞུང་གི་ཁ་ཐུག་ལས་ཐུགས་བཞེད་མ་པ་ལེགས་ཤོམ་སྦེ་གནང་སྟེ་གིས་སྦེ་དེ་སྦེ་ཡར་ལས་སྒྲིག་གཞི་ལམ་ལུགས་འདི་ཚུ་ཕུལ་དོ་འོང་ལགས། དེ་འབདཝ་ད་ལུ་ག་ར་སྤྱིར་བཏང་རོགས་རྒྱལ་ཁབ་ནང་ལུ་ལམ་ལུགས་ཅིག་གིས་སྒྲིག་གཞི་ལམ་ལུགས་ཅིག་གིས་ག་ར་ལུ་ཁྱབ་སྟེ་གིས་སྦེ་སྟབས་བདེ་ཏོག་ཏོ་ཡོད་ག་ཟེར་བ་ཅིན་འདི་ལུ་སྟབས་བདེ་ཏོག་ཏོ་འདི་མ་པ་ལས་ར་མེད་ཟེར་ཞུ་ནི་ལགས། འབད་བ་ཅིན་ཡར་ནུབ་ཁ་ཐུག་འབད་བ་ཅིན་རོགས་ནུབ་ཁ་ཐུག་ལུ་རོགས་གནས་སྟངས་སོ་སོ་སྦེ་ར་ཡོད་ལགས། ནཱ་ང་བཅས་ལྷོ་ཁ་ཐུག་འབད་བ་ཅིན་ལྷོ་ཁ་ཐུག་ལུ་གནས་སྟངས་སོ་སོ་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རོགས་ཡར་ལས་གཞུང་གི་ཁ་ཐུག་ལས་གནང་མི་འདི་སྒྲིག་གཞི་ལམ་ལུགས་འདི་སྤྱིར་བཏང་སྦེ་གནངམ་མས་པ་ལགས། དེ་འབདཝ་ད་ལུ་ང་བཅས་ར་ནཱ་ལཱ་འབད་བའི་གི་སྐབས་ལུ་ཨ་ཙི་ཏེ་ང་བཅས་ལུ་སྟབས་མ་བདེཝ་སྦེ་ར་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ལྟོ་གི་ང་བཅས་ཀྱི་པར་ཕོར་མེནསི་གི་རེནཊ་ཟེར་སླབ་སྦེ་30%། ཧེ་མ་འདི་བརྒྱ་ཆ་70འདི་ང་བཅས་ལུ་ཧེ་མ་ལས་ར་གནང་སྟེ་གིས་སྦེ་གནང་ཡི། འབད་བ་ཅིན་རོགས་བརྒྱ་ཆ་70འདི་ཧེ་མ་ལས་ར་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་བརྒྱ་ཆ་30ཚུ་ལས་གནང་མི་འདི་ཧེ་མ་གི་ཆ་ལོ་གི་ཏེ་ང་བཅས་ཀྱི་པར་ཕོར་མེནསི་ཟེར་སླབ་སྦེ་ཏེ་ལཱ་འདི་ཚུ་ག་དེ་སྦེ་ང་བཅས་ཀྱིས་འབད་དེ་གིས་སྦེ་ག། དཔེ་འབད་བ་ཅིན་འདི་ནང་ལུ་མར་ཀིང་འདུག་པ་ལགས། ཀ་རའི་ཊི་རི་ཡ་བརྒྱ་ཆ་དཔེ་འབད་བ་ཅིན་ང་བཅས་ཀྱི་ཨེག་ཊི་བི་ཊིསི་དཔེ་འབད་བ་ཅིན་ང་བཅས་ཀྱི་ད་འདི་ཚུ་གི་ལོ་ནང་ལུ་ཨེག་ཊི་བི་ཊིསི་ང་བཅས་ཀྱིས་བགོ་བཀྲམ་འབད་བའི་གི་ནམ་དུས་ནང་ལུ་ཏེ་བགོ་བཀྲམ་འབདཝ་ད་ལུ་ཨ་ནི་ཨེག་ཊི་བི་ཊིསི་མང་སུ་ཅིག་སྦེ་ཡོད་འབད་བ་ཅིན་འདི་ནང་ལུ་སྐུགས་ཉུང་སུ་ཅིག་ཐོབ་པས་ལགས། ཏེ་འདི་ནང་ལུ་ལཱ་འདི་སྒྲུབ་མ་ཚུགས། སྒྲུབ་མ་ཚུགས། ལཱ་འདི་མངམ་སྦེ། ལཱ་འདི་མངམ་སྦེ། ཏེ་མ་དངུལ་ཨ་ནི་ཨེ་ཟེ་འཛོམས་དོ་བཟུམ་སྦེ་ཨ་ཙི་རེ་ཨ་ཙི་རེ་སྦེ་བཙུགས་པ་ཅིན་འདི་ལུ་ང་བཅས་སྐུགས་ཉུང་སུ་ཅིག་སྦེ་ཐོབ་པས་ལགས། འདི་ནང་ལུ་དོ་རུང་སི་པིལ་ཨོ་ཝར་སྦེ་ང་བཅས་ཀྱི་ཁོང་གི་ཁ་ཐུག་ལས་འབད་བ་ཅིན་ལཱ་ཅིག་སྦེ་ཏེ་འདི་འདི་འབོར་ཆེ་ཏོག་ཏོ་སྦེ་ལེགས་ཤོམ་སྦེ་འབད་དགོ་ཟེར་གྱི་ཐུགས་བསམ་ཨིན་མས་པ་ལགས། དེ་འབདཝ་ད་ལུ་འདི་ལཱ་ཅིག་འབདཝ་ད་ལུ་འདི་སི་པིལ་ཨོ་ཝར་ཡར་ནི་འོང་མས་ལགས། སི་པིལ་ཨོ་ཝར་སྦེ་འགྱོཝ་ད་ལུ་འདི་ནང་ལུ་ང་བཅས་ཀྱི་དོ་རུང་ནེགསིཊ་ཕའི་ནེན་ཤལ་ཡར་གྱི་བ་ཇེཊ་ལུ་ཨེ་ཕེཀཊ་འགྱོཝ་མས་པ་ལགས། ཨ་ནི་འབདཝ་ད་ལུ་འདི་ཨ་ཙི་ཅིག་ལམ་ལུགས་འདི་ང་བཅས་ལུ་མ་འདྲཝ་ཨ་ཙི་ཅིག་མ་ད་ཨ་ནི་འཕྲོ་མཐུད་དེ་ར་ཨིན་མས་ལགས། གཅིག་འདི་ནཱ་ད་ལྟོ་ནཱ་གི་པར་ཕོར་མེནསི་གསུངམ་ད་ལུ་ད་ང་བཅས་ར་གི་ད་ནཱ་ད་རིས་ནཱ་རྒེད་འོག་གི་ཁ་ཐུག་ལས་སྦེ་ཕྱག་ལཱ་ག་དེམ་ཅིག་ལེགས་ཤོམ་མཛད་ཚུགས་ཚུགས་ཏེ་གྲུབ་འབྲས་བཏོན་ཚུགས་ཚུགས་ཏེ་ཁོང་གིས་འདི་དང་འཁྲིལ་ཏེ་གིས་སྦེ་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ལཱ་གི་གྲུབ་འབྲས་དང་འཁྲིལ་ཏེ་གིས་སྦེ་ད་ང་བཅས་ར་གི་སང་ཕོད་ཀྱི་དོན་ལས་མ་དངུལ་བྱིན་པ་ཅིན་གཞི་འདི་གུ་བཞག་སྟེ་གིས་སྦེ་ཏེ་ད་རིས་ཁོང་གིས་གནང་སྦྱིན་འདི་དེ་སྦེ་གནངམ་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ནཱ་གི་རྒེད་འོག་གི་ཏེ་ཁ་ཐུག་ལས་འབད་བ་ཅིན་ག་དེ་སྦེ་མཛད་ཚུགས་ཅི་ག་ཟེར་མི་ཅིག་ལགས། མ་པ་ད་ལྟོ་ནཱ་གི་ལོ་ནང་ལས་འགོ་བཙུགས་བཙུགསཔ་ཨིན་ལགས། ཏེ་པར་ཕོར་མེནསི་གི་རེནཊ་འདི་འདི་གི་ཧེ་མ་ཡང་རོགས་ཁོང་གིས་ཡར་ལས་འདི་ཀོ་ཊར་ལི་མེད་པར་འབད་ཞིནམ་ལས་ཁོང་གིས་ཨ་ནི་ཕརསཊ་ཀོ་ཊར་སེ་ཀེནཌ་ཀོ་ཊར་སོ་སོ་སྦེ་ཁོང་ཟླཝ་གསུམ་གསུམ་ལས་ཨ་ནི་སྦེ་གནང་ནི་འདུག་པ་ལགས། ཧེ་མ་འབད་བ་ཅིན་ཏེ་ནཱ་ལས་འབད་བ་ཅིན་རོགས་ཏེ་ལོ་གཅིག་ནང་ལུ་ཕའི་ནེན་ཤལ་ཡར་གཅིག་ནང་ལུ་ཁོང་གིས་ཊུ་ཕེསི་སྦེ་དེ་སྦེ་གནང་སྟེ་གིས་སྦེ། ཏེ་ནཱ་གི་ལོ་ནང་འབད་བ་ཅིན་ང་བཅས་ཀྱིས་ད་མ་པ་བརྒྱ་ཆ་ལས་བརྒྱ་ཆ་འདི་མ་ཐོབ་ལགས། འབྲུག་རྒྱལ་ཁབ་ནང་འཁོད་ནང་ལུ་རོགས་རྒེད་འོག་205ནང་ལས་ཁོང་རྒེད་འོག་དྲུག་དེ་ཅིག་གིས་བརྒྱ་ཆ་100ལས་100ཐོབ་ཅི་ལགས། ཏེ་ང་བཅས་ཁ་ཐུག་ལས་འདི་86ཨིན་ན་ག་དེམ་ཅིག་ཨ་ནེམ་ཅིག་གིས་ཐོབ་ཅི་ཞུ་ནི་ལགས། ད་མ་པ་འདི་ནང་ལུ་ཡང་དོ་རུང་གཞུང་གི་ཁ་ཐུག་ལས་ང་བཅས་ནཱ་ཝར་ཅུ་ཨ་ལི་འདི་ནང་ལུ་འཛོམས་འདུ་ནང་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་རོགས་བརྒྱ་ཆ་ལས་བརྒྱ་ཆ་ཐོབ་མི་ཚུ་འདི་རོགས་ཐད་ཀར་དུ་ཁོང་གིས་ཨ་ནི་བརྒྱ་ཆ་ལས་བརྒྱ་ཆ་མ་འགྲུབ་མི་གི་རྒེད་འོག་ནང་ལས་ཕར་མ་དངུལ་ལེན་མི་ཚུ་འདི་ཁོང་བརྒྱ་ཆ་ལས་བརྒྱ་ཆ་ཐོབ་མི་ཚུ་ལུ་གནང་གེ་ཟེར་ཐེབས་སྦེ་གནང་གེ་ཟེར་ཨ་ནི་བཟུམ་སྦེ་གསུངས་ཡི་པ་ལགས། དེ་འབདཝ་ད་ལུ་ད་ལྟོ་ཚུན་ཚོད་འདི་ཨ་ནི་ཐོབ་ཐོབ་ཀྱི་ལོ་རྒྱུས་འདི་མ་གོ་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་ཏེ་རྣམ་རྒྱལ་ཆོས་གླིང་གི་ཏེ་རྒེད་འོག་ནང་བཟུམ་ཅིག་འབད་བ་ཅིན་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་ལུ་ད་ཏེ་དཀའ་ངལ་ཡོདཔ་བཟུམ་ང་བཅས་ཀྱིས་དེ་སྦེ་ར་ཚོར་ཡི་མས། མི་འདི་ཚུ་ག་ལུ་ཕྱེ་བལྟཝ་ད་ལུ་ཏེ་ས་གོ་ནང་འོང་བལྟཝ་ད་འབད་དེ་འབད་ཞུ་རུང་ཏེ་འདི་ནང་ལུ་ང་བཅས་ར་གི་མང་ཤོས་ཅིག་ཚལ་མ་འདུག། ཚལ་མ་ཡོད་པའི་སྒང་ལས་འདི་ནང་ལུ་ཏེ་ལས་ཀྱི་ར་དེ་བཟུམ་སྦེ་གི་དཀའ་ངལ་འདི་འོང་མས་པ་ལགས། ཨ་ནི་འབདཝ་ད་ལུ་ག་ཅི་ག་ཅི་བཟུམ་ཅིག་ལགས་དཀའ་ངལ་ག་ཅི་བཟུམ་ཅིག་ལགས་བྱུང་དོ་ག། དེ་ལུ་ཏེ་འབད་ཐབས་ཅིག་ག་ཅི་འདུག་ག། རྒེད་འོག་གི་ཁ་ཐུག་ལས་ཆ་རོགས་རེ་མཛད་དོ་ག་ཟེར་མི་ཅིག་ལགས། མ་པ་རི་དྭགས་སེམས་ཅན་གྱི་འདི་དཀའ་ངལ་འདི་ག་ཏེ་འདུག་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་ནཱ་ཚལ་མ་གི་སྦུག་ན་ཅིག་སྦེ་རོགས་ཡར་ལས་ཁྲོམ་ནང་ལས་ཕར་བཟུམ་ཅིག་ཨིན་པ་ཅིན་ད་རོགས་ག་ར་མི་སྤུངས་འཛོམས་སྦེ་ཨ་ནི་སྦེ་འབད་སའི་གི་ས་གོ་ནང་བཟུམ་ཅིག་མེན་པ་ལགས། ནཱ་ཅིག་མཐའ་ཟུར་ཅིག་སྦེ་འབདཝ་ད་ལུ་རི་དྭགས་སེམས་ཅན་འདི་དཔེ་འབད་བ་ཅིན་ནཱ་ལས་ཕར་འདི་གླངམོ་ཆེ་ལོ་རི་ཕག་ལོ་རྩ་ལོ་ཨ་ནི་ཚུ་འདི་འདྲཝ་མ་འདྲཝ་འོང་ནི་ཡོད་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་གིས་འདི་གནོདཔ་འདི་བཀལཝ་བཀལ་ས་ར་ཡོད་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་རོགས་ཐུགས་བསམ་ལེགས་ཤོམ་བཞེས་ཏེ་གིས་སྦེ་རོགས་ད་ལྟོ་ཚུན་ཚོད་ང་བཅས་ར་ད་ལྟོ་ཚུན་ཚོད་འདི་ང་བཅས་ར་ནཱ་རྒེད་འོག་ནང་བཟུམ་ཅིག་འབད་བ་ཅིན་ཅེན་ལིང་ཕེན་སིང་ཟེར་ཨ་ནི་བཟུམ་སྦེ་ནཱ་ང་བཅས་ས་གོ་གཉིས་དེ་ཅིག་ནང་ལུ་རོགས་ཅེན་ལིང་ཕེན་སིང་ཧེ་མ་ཡང་རོགས་ཨི་ལེག་ཊིག་ཕེན་སིང་ཟེར་གནང་ཡི་པ་ལགས། ཏེ་ཨི་ལེག་ཊིག་ཕེན་སིང་གི་འདི་ཁྲིག་ཁྲི་སྐབས་ར་སྟབས་མ་བདེཝ་ཐོནམ་མས་ལགས། རོགས་ཅར་ཇིང་ནང་ལུ་སྟབས་མ་བདེཝ་ཐོནམ་མས། འདི་ནང་ལུ་དོ་རུང་ཨ་ནི་ ཏར་ཅིག་བཏོག་བཟོ་ཡི་ག་ལས་འདི་ནང་ལུ་ཡང་སྟབས་མ་བདེ་ཐོནམ་ཨ་ནི་ཚུ་འདི་གནམ་མེད་ས་མེད་ཅིག་ལེགས་ཤོམ་ཅིག་མ་མཇལ་བས་ལགས། ཨ་ནི་འབདཝ་ད་ལུ་ད་ལྟོ་འདི་རོགས་གཞུང་གི་ཁ་ཐུག་ལས་ཅེན་ལིང་ཕེན་སིང་ཟེར་སླབ་པས་རོགས། ཅེན་ལིང་ཕེན་སིང་ང་བཅས་ར་ས་གོ་ཐེམ་ཐེ་ཁ་ལས་ཕར། ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ད་ཅེན་ལིང་ཕེན་སིང་ཟེར་ཏེ་ང་བཅས་ར་ལྕགས་ཀྱི་དྲ་མིག་གི་རཝ་འདི་མས་པ་ལགས། ད་ཨ་ནི་འདི་ཏེ་མ་པ་གཞུང་གི་ཁ་ཐུག་ལས་གནང་སྟེ་ད་རིས་རྒེད་འོག་ནང་ཧེ་རྒེད་འོག་གི་དེ་ལས་སྤྱི་འོག་འདི་ཚུ་ལུ་ཏེ་བྱིན་པའི་གི་སྐབས་ལུ་འདི་ནང་ལུ་ད་མི་སེར་གྱིས་ག་ཅི་སླབ་སྨོ་ཟེར་བ་ཅིན་ད་འདི་ནང་ལུ་ཅ་ཆས་འདི་གཞུང་ལས་གནང་ད་ནུག། ལཱ་འདི་ཁོ་ར་གིས་འབད་དགོ་པས་ཐོནམ་ད་ལུ་འདི་ནང་ལུ་གནམ་མེད་ས་མེད་སྟབས་མ་བདེཝ་ཐོན་སྟབས་བདེཝ་མ་བདེཝ་ཐོན། དེ་ལས་མི་འདི་ཚུ་གིས་སྐད་རྐྱབ་ས་ཡང་མཐོང་ཡི་ལགས། ནཱ་བཟུམ་ཅིག་འབད་བ་ཅིན་ག་དེ་སྦེ་འདུག་ལགས། མ་པ་ཨིན་ནི་འདི་ག་མི་གིས་མ་པ་ག་ར་སྤྱིར་བཏང་གུ་སྤྱིར་བཏང་གུ་ད་ང་བཅས་ར་གི་ད་རྒྱལ་ཁབ་ནང་ལུ་ང་བཅས་ར་སྤྱིར་བཏང་འབྲུག་མི་ག་ར་གི་སེམས་ཁ་ལུ་འདི་ག་དེ་སྦེ་ཡར་སོང་ཟེར་བ་ཅིན་ག་ར་ང་བཅས་ར་གི་རིན་མེད་སྟོང་པ་སྦེ་ཐོབ་ནི་འདི་གིས་ཏེ་ག་ར་ང་བཅས་ར་གི་ཕི་རི་སྦེ་ཐོབ་དགོཔ་བཟུམ་ཅིག་ང་བཅས་ར་གི་དབང་ཚད་ཡོདཔ་བཟུམ་ཅིག་འདི་ནང་ལུ་ཕི་རི་ཐོབ་དགོཔ་སྦེ་ཨ་ནི་བཟུམ་ཅིག་གུ་ང་བཅས་མནོ་བསམ་བཏང་ཐངས་འདི་དེ་སྦེ་ཡར་སོང་ནུག་པ་ལགས། དེ་འབདཝ་ད་ལུ་ད་ལྟོ་གཞུང་གི་ཁ་ཐུག་ལས་ང་བཅས་གཙོ་བོ་ར་ང་བཅས་མནོ་བསམ་བཏང་དགོཔ་འདི་ག་ཅི་འདུག་ཟེར་བ་ཅིན་གཞུང་ལུ་ཐད་རི་བ་རི་མ་དངུལ་ཡོད་ག་མེད་ག། གཞུང་གི་ཁ་ཐུག་ལས་ར་གནང་དོ་ག། ཨ་ནི་ཅིག་ང་བཅས་ཀྱིས་ཤེས་དགོ་པས་ལགས། ཏེ་གཞུང་གི་རོགས་བང་མཛོད་ནང་ལུ་མ་དངུལ་འདི་ཐད་རི་བ་རི་འབོར་ཆེ་ཏོག་ཏོ་སྦེ་འདུག་ག་ཟེར་མི་ཅིག་མནོ་བསམ་བཏང་དགོ་པས་ལགས། ཏེ་ཨ་ནི་འདི་རོགས་གཞུང་གི་ཁ་ཐུག་ལས་རོགས་ཕྱི་རྒྱལ་ཁབ་ལས་ཕར་རོགས་ལུ་ཉར་ང་བཅས་ར་མ་པ་ལས་ར་མེདཔ་བཟུམ་སྦེ་རོགས་ལས་ཉར་སྦེ་ང་བཅས་ལུ་གནང་དོ་པས་ལགས། ཏེ་ཨ་ནི་འབདཝ་ད་ལུ་རོགས་ད་ལྟོ་འདི་ཀོསཊ་ཤེ་རིང་ནང་སྦེ་རོགས་མི་སེར་ལུ་ང་ར་གི་ཐད་ཀར་དུ་ང་ར་གི་རྒེད་འོག་བཟུམ་ཅིག་ནང་འབད་བ་ཅིན་འདི་རོགས་མི་སེར་གྱི་ཁ་ཐུག་ལས་གཞུང་གིས་ཨ་ནེམ་ཅིག་གནང་མི་འདི་ད་ལྟོ་འདི་ང་བཅས་ར་མི་སེར་གྱི་ཁ་ཐུག་ལས་འདི་འདི་བཏུབ་མ་བཏུབ་ཀྱི་ལོ་རྒྱུས་འདི་ད་ལྟོ་ཐོན་ཏེ་མེད་ཞུ་ནི་ལགས། ད་ཅི་ཨ་ནི་ཞུ་དགོ་ནི་མས། ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་ད་མི་སྡེ་འགོ་ཁྲིདཔ་འདི་ཚུ་ད་རིས་ཏེ་ང་བཅས་ར་ལོ་ངོ་ལྔ་མཇུག་བསྡུ་ནི་གི་དོན་ལས་ཟླཝ་ངོ་ད་ང་བཅས་ར་བདུན་བརྒྱད་དེ་ཅིག་མས་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཤེས་ཚད་ཀྱི་སྐོར་ལས་ཅིག་ཞུ་དགོ་པས་ཟེར། ཏེ་ད་ལྟོ་ཡོད་པའི་གི་དེ་ལ་ཤེས་ཡོན་འདི་གིས་ར་བཏུབ་པས་ག། ཡང་ཅིན་ཏེ་ད་རིས་རྒེད་འོག་ནང་ལས་ཕར་ཡང་ད་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་ལེ་ཤ་ར་ཐོནམ་མས་ཟེར་དེ་སྦེ་ར་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཤེས་ཚད་འདི་ང་བཅས་ར་གི་ཏེ་མཐོ་རིམ་ཤེས་ཚད་ར་དགོཔ་འདུག་ག། ནཱ་གི་ཁ་ཐུག་ལས་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཟེར་མི་ཅིག་ལགས། ཤེས་ཚད་ཀྱི་སྐོར་ལས་འདི་ས་གནས་གཞུང་ལུ་ཤེས་ཚད་དགོཔ་སྦེ་འདི་ལོ་རྒྱུས་ཧེ་མ་ལས་ར་ཐོན་ཞུ་ནི་ལགས། འདི་ནང་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་ར་ཡང་ཕུལ། ཏེ་ཐད་ཀར་དུ་ང་ར་བཟུམ་ཅིག་འབད་བ་ཅིན་ད་ང་ར་ཡང་མཐོ་རིམ་ཤེས་ཚད་མཐར་འཁྱོལ་འབད་འབད་ནི་འདི་གིས་ཏེ་ང་རའི་ཁ་ཐུག་ལས་མནོ་བསམ་ག་ཅི་བཏངམ་མས་ཟེར་བ་ཅིན་ད་ལྟོ་ང་བཅས་ར་གི་སྤྱིར་བཏང་རྒྱལ་ཁབ་ཀྱི་གནས་སྟངས་ཟེར་འདྲཝ་ཅིག་འབད་བ་ཅིན་དཔེ་འབད་བ་ཅིན་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་གཡོག་གི་དཀའ་ངལ་ལོ་གཅིག་འདི། དེ་ལས་གཅིག་འདི་རོགས་ནཱ་གཡུས་སྒོ་ནང་ལས་མི་མང་སུ་ཅིག་ར་ཡར་ཁྲོམ་ནང་ལས་ཕར་ཆགས། དེ་ལས་གཅིག་འདི་ཕྱི་རྒྱལ་ཁབ་ནང་ལས་ཕར་འགྱོ། ཨ་ནི་བཟུམ་གྱི་སྟབས་མ་བདེཝ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གི་ང་བཅས་ཀྱི་ནཱ་ཡི་གི་NSB ཟེར་ National Statistic Bureau གི་ཨ་ནི་སི་ཊེ་ཊི་སི་ཊིཀ་གི་རོགས་ཨ་ནི་རི་པོརཊ་དང་འཁྲིལ་འབད་བ་ཅིན་ཏེ་ཤེས་རིག་ཡོན་ཏན་འདི་རོགས་ང་བཅས་ར་ནཱ་རྒྱལ་ཁབ་ནང་བརྒྱ་ཆ་འབད་བ་ཅིན་བརྒྱ་ཆ་70དེ་ཅིག་རོགས་ཧ་ལམ་ཅིག་ཤེས་རིག་ཚབ་སྦེ་ཡོད་པའི་གི་ལོ་རྒྱུས་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་སྤྱིར་བཏང་ང་བཅས་ར་གི་ཁ་ཐུག་ལས་མ་པ་ད་ལྟོ་དམངས་གཙོ་གི་ལམ་ལུགས་གུ་མེན་པར་འབད་ཞིནམ་ལས་དམངས་གཙོ་གི་ལམ་ལུགས་གུ་ལོ་རྒྱུས་སླབ་པ་ཅིན་ད་རུང་ག་ར་ལུ་དབང་ཚད་འདུག་སྨོ་ལགས། ཏེ་འདི་ནང་ལུ་བཅའ་མར་གཏོགས་ནི་གི་ག་ར་ལུ་དབང་ཚད་འདུག། ཏེ་རང་གི་འབྲི་ལྷག་ཤེས་ཡོན་འདི་ར་ཡོད་པ་ཅིན་ཏེ་འདི་ནང་ལུ་བཅའ་མར་གཏོགས་སྦེ་གཏོགས་དང་ཆོགཔ་སྦེ་འདུག་པ་ལགས། ཏེ་དེ་འབདཝ་ད་ལུ་ང་བཅས་ར་གི་ནཱ་རྒྱལ་ཁབ་ཀྱི་གནས་སྟངས་དང་ཏེ་ད་ལྟོ་གི་ནཱ་ཐད་ཀར་དུ་ཏེ་མི་སེར་ལུ་དགོཔ་འདི་ད་དཔེ་འབད་བ་ཅིན་ཞབས་ཏོག་ཕུལ་ནི་འདི་མ་པ་འདི་ཡོན་ཏན་མེད་མི་གིས་མི་གི་ཞབས་ཏོག་ཕུལ་མི་ཚུགས་ཀྱི་ལོ་རྒྱུས་འདི་མེན་ལགས། རོགས་ཡོན་ཏན་མེད་མི་གིས་ཕུལ་ཚུགས། དེ་འབདཝ་ད་ཉམས་མྱོང་རེ་རོགས་འབད་ཚུགསཔ་འབད་བ་ཅིན་ཏེ་རོགས་འདི་ལུ་ལེགས་ཤོམ་འདུག་ལགས། དེ་འབདཝ་ད་ལུ་ང་རའི་ཁ་ཐུག་ལས་ཏེ་ཞུ་དགོ་མི་འདི་ཏེ་འབད་ཚུགས་པ་ཅིན་རོགས་ཡོན་ཏན་ཡོད་མི་ར་དྲག་པས་ཞུ་ནི་ལགས། ད་མཇུག་ཅིག་ལགས། ད་རིས་ནཱ་རྒཔོ་གི་ཁ་ཐུག་ལས་སྦེ་ད་ལོ་ངོ་བཞི་ལྷག་ཙམ་ཅིག་ཕྱག་ཞུ་ནུག་ལགས། ཏེ་ད་ལྟོ་མཇུག་མ་བསྡུ་བའི་གི་ཧེ་མ་ལས་ཏེ་ད་རིས་ནཱ་གོ་སྐབས་ཅིག་ཕུལ་དགོ་པས། ད་ལྟོ་ཚུན་ཚོད་ནཱ་གི་ཁ་ཐུག་ལས་ཏེ་ཕྱག་ཞུ་བའི་གི་ནམ་དུས་ལུ་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ཚུགས་ཅི་ག་སྤྱིར་བཏང་ཏེ་ད་རིས་མཇུག་ཅིག་གོ་སྐབས་ཅིག་ཕུལ་གེ་ཟེར་ལགས། ད་ལྟོ་མ་པ་སྤྱིར་བཏང་ང་རའི་ཁ་ཐུག་ལས་འདི་སོ་སོ་སྦེ་འདི་མ་འདྲཝ་སྦེ་འདི་ང་གིས་གནམ་མེད་ས་མེད་ཕུལ་མ་ཕུལ་ལགས། ཕུལ་མ་ཚུགས། ཨིན་རུང་ར་ད་ལྟོ་ཚུན་ཚོད་ང་ར་ལོ་ངོ་ད་གནམ་ལོ་2016ལས་སྦེ་ང་ར་ནཱ་རྒེད་འོག་ནང་ལུ་རོགས་མི་སེར་ཁ་ཐུག་ལས་བློ་གཏད་དེ་གིས་སྦེ་ཏེ་འདི་ནང་ལུ་གོ་སྐབས་ཐོབ་ཅི་ཞུ་ནི་ལགས། ཏེ་ཨ་ནི་འབདཝ་ད་ད་རིས་འབདཝ་ད་ལུ་ལོ་དགུ་དེ་ཅིག་ང་ར་ནཱ་རྒེད་འོག་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཨ་ནི་འབདཝ་ད་ལུ་འདི་ག་ར་རོགས་མི་སེར་གྱི་བཀའ་དྲིན་ལས་ཨིན་ཞུ་ནི་ལགས། འདི་ནང་དེ་ལས་ཏེ་ང་རའི་ཁ་ཐུག་ལས་རོགས་མི་སེར་ལུ་ག་དེ་དྲག་དྲག་རྒྱབ་སྐྱོར་ཕུལ། མི་སེར་ཁ་ཐུག་ལུ་གནམ་མེད་ས་མེད་དཀའཝ་སྤྱད་མ་ཚུགས་པར་རོགས་མི་སེར་ལུ་ ཁོང་ར་གི་ཁྱིམ་གྱི་སྒོ་ཁ་ལུ་ར་ཞབས་ཏོག་ཕུལ་ཚུགསཔ་སྦེ་བཟོ་ཚུགས་ནི་འདི་གིས་ཨིན་ཟེར་མནོཝ་མས་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་འདི་ང་ར་གི་ཁ་ཐུག་ལས་འདི་རོགས་མི་སེར་ལུ་ག་དགོ་སྦེ་ང་བཅས་ར་ནཱ་རྒེད་འོག་ནང་ལས་ཕར་འབོ་ནི་མེད་ཞུ་ནི་ལགས། རོགས་འབད་ཚུགས་པའི་ལཱ་འདི་ག་ར་ཁོང་ར་གི་ཁ་ཐུག་ལས་འབད་ཚུགས་པ་ཅིན་ང་ར་ལུ་བརྒྱུད་འཕྲིན་བཏང་། ཡང་ན་ཁོང་ལུ་མ་དངུལ་མེད་དེ་འབད་རུང་རོགས་ལ་ལུ་འདི་མོ་བཱའིལ་ནང་ལུ་བའུ་ཅར་མེདཔ་སྦེ་སྡོདཔ་མས་པ་ལགས། ཏེ་ཨ་ནི་ཚུ་འདི་ང་ར་གི་ཁ་ཐུག་ལས་ཁོང་ལུ་ག་ཅི་སླབ་སྟེ་གི་སྦེ་ཡོད་ཟེར་བ་ཅིན་ཁོང་ལུ་ཁོང་གི་ཁ་ཐུག་ལས་མ་དངུལ་རེ་མེད་འབད་བ་ཅིན་གཞན་གྱི་མོ་བཱའིལ་ནང་ལས་ང་ལུ་མིསི་ཀོལ་ཚར་གཉིས་འདི་གནང་དགོ། ཏེ་ཚར་གཉིས་གནང་ཞིནམ་ལས་ང་ར་གི་ཁ་ཐུག་ལས་ལོག་སྟེ་གི་སྦེ་ཁོང་ལུ་ཀོལ་བེཀ་འབད་འོང་ལགས། ཏེ་ཨ་ནི་འདི་ཀོལ་བེཀ་འབད་ཞིནམ་ལས་ཏེ་ཁོང་ལུ་སླབ་སྟེ་གི་སྦེ་ལགས། ད་ནངས་པ་བཟུམ་ཅིག་ནང་ལུ་ཁོང་ཡིག་ཚང་ནང་འོང་ནི་ཨིན་པ་ཅིན་ཏེ་ཐད་ཀར་དུ་ང་ར་དང་གཅིག་ཁར་ལཱ་ཡོད་ག་མེད་ག་ཨ་ནི་ཚུ་འདི་ག་ར་བརྒྱུད་འཕྲིན་གྱི་ཐོག་ལས་སྦེ་ཕུལ་དོ་ཞུ་ནི་ལགས། ཏེ་ཐད་ཀར་དུ་ང་དང་གཅིག་ཁར་མེད་པ་ཅིན་རོགས་ཚོགས་པ་གི་ཁ་ཐུག་ལས་ཕུལ་ཚུགས་ནི་ཡོད་པ་ཅིན་རོགས་ཚོགས་པ་གི་ལག་པར་བཏང་རུང་བཏུབ་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱི་ཁ་ཐུག་ལས་ཞབས་ཏོག་འདི་ཕུལ་དོ་ཞུ་ནི་ལགས། གཅིག་འདི་འདི་ང་བཅས་ཀྱི་ཁ་ཐུག་ལས་ཞབས་ཏོག་དེ་སྦེ་ཕུལ་དགོ་མི་འདི་གཅིག་ག་ཅི་ཟེར་བ་ཅིན་ང་བཅས་ཀྱི་ནཱ་རྒེད་འོག་འདི་ཨ་ཙི་ཅིག་ནཱ་མཐའ་ཟུར་ནང་ཅིག་སྦེ་གཡུས་སྒོ་འདི་ཡར་ལས་ཡར་སྦེ་འབད་ནི་འདི་གིས་རོགས་མི་སེར་ཡར་ལས་འོངམ་ད་ལུ་མ་པ་ཁོང་ནཱ་འོངམ་ད་ལུ་འདི་ཉིནམ་གཅིག་གི་ལོ་ཨིན་མས་པ་ལགས། དེ་འབདཝ་ད་ལུ་ཁོང་ལུ་བང་མཛོད་ནང་ལུ་ཁོང་གི་བང་མཛོད་ནང་ལུ་ཡོད་ག་མེད་ག་ཅིག་ཡང་བལྟ་དགོ་པས་པ་ལགས། འབད་བ་ཅིན་ནཱ་ལས་ཡར་གཡུས་སྒོ་ནང་ལས་ནཱ་འོངམ་ད་ལུ་ཁོང་གི་ཉིནམ་གཅིག་གི་ད་ག་རི་གི་ལཱ་འབད་བ་ཅིན་500་རེ་འགྱོ་འོང་ལགས། ཏེ་ཉི་མ་ལྟོ་ཟ་དགོ་པས་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་ག་ར་རྩིས་རྐྱབ་སྦེ་འབདཝ་ད་ལུ་ཧ་ལམ་ཅིག་1000་གི་ལོ་བཟུམ་མས་ལགས། ཏེ་ཨ་ནི་1000་འདི་ཁོང་གིས་བརྒྱུད་འཕྲིན་བཏང་སྦེ་ཏི་རུ་གཉིས་ལཱ་སྦེ་ཏེ་འདི་ལཱ་འབད་ད་པ་ཅིན་ཏེ་ཨ་ནི་1000་འདི་རོགས་ཨ་ལུ་གི་ཟད་འགྲོ་སྦེ་ཟད་རེ་ཡོན་ཏན་ནང་བཙུགས་སོ་ཡི་པ་ལགས། ཏེ་ཨ་ནི་བཟུམ་སྦེ་མནོ་བསམ་བཏང་སྦེ་ད་ལྟོ་ཚུན་ཚོད་འདི་ང་ར་གི་ཁ་ཐུག་ལས་འབད་ཚུགས་ཚུགསཔ་འདི་ང་ར་གི་གནས་སྐབས་ཀྱི་བདག་འཛིན་མི་འདི་དེ་སྦེ་ཕུལ་དོ། ཏེ་ཨ་ནི་ཚུ་ཏེ་མི་སེར་ཁ་ཐུག་ལས་རོགས་ཤེས་མི་གིས་འདི་རོགས་ལེགས་ཤོམ་སྦེ་ར་རོགས་ལེགས་ཤོམ་སྦེ་ར་སླབ་མས་ཞུ་ནི་ལགས། ཏེ་མ་ཤེས་མི་འདི་ཚུ་དུམ་གྲ་ཅིག་ལྟ་བཞག་མཐོང་བཞག་མེད་མི་ཚུ་འདི་ད་དེ་བཟུམ་ར་ཐོན་མས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རེས་ལས་རིམ་ནང་ལུ་ཏེ་གཙོ་བོ་ར་ད་རེས་རྒེད་འོག་གི་གནས་སྟངས་ནང་ལུ་དེ་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་ཡོད་ག། ཏེ་ད་རེས་ཏེ་རྒེད་འོག་གི་ཁ་ཐུག་ལས་འབད་རུང་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ཏེ་དེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རེས་ནཱ་ཏེ་རྣམ་རྒྱལ་ཆོས་གླིང་གི་ཏེ་རྒེད་འོག་གི་ཁྲི་འཛིན་དང་གཅིག་ཁར་ལུ་དྲི་ལན་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་ཆས་འདི་རང་ཟླ་གསུམ་པའི་ཚེས་7་ལས་10་ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4་པའི་སྤྱི་ཚེས་24་ལས་26་ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21་གི་རིང་འཐུས་དངུལ་ཀྲམ་145,000་སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་ བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་དེ་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁེ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་26000ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་9348དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ག་དེམ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17772027དང་32414་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་སྒེར་འཛིན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་མཆོད་དེ་རང་ཟླ་3པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོན་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11:50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12:15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12:55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་145,000སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁེ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་26000ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་9348དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ག་དེམ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17772_27དང་32414_0གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ན་གཞོན་ལཱ་གཡོག་མེད་པའི་གི་ཚད་གཞི་མར་ཕབ་འབད་ནི་འདི་ལཱ་ཁག་བཏང་ནི་བཟུམ་ཅིག་ཡོདཔ་ལས་དམིགས་གཏད་ཀྱི་ཚད་གཞི་འདི་མར་ཕབ་འབད་དགོ་པའི་གི་གྲོས་འཆར་བཀོདཔ་ཨིན་མས། འཛམ་གླིང་ནང་ས་སྣུམ་གྱི་གོང་ཚད་འདི་ད་ས་དྲོ་པ་ལས་ད་རུང་ར་ཡར་འཛེགས་ཏེ་སྦེ་ཡོདཔ་ཨིན་མས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་བརྒྱ་ཆ་5.8ལུ་མར་ཕབ་འབད་ནི་སྦེ་ཁས་བླངས་འབད་ཡོདཔ་ཨིན་རུང་དམིགས་གཏད་འདི་གྲུབ་ནི་ནང་ལུ་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། ཏེ་འདི་གིས་སྦེ་ལྷན་ཁག་གིས་བར་མཚམས་བསྐྱར་ཞིབ་ཀྱི་སྐབས་སྤྱི་ལོ་2029ལས་ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་བརྒྱ་ཆ་10ལྷགཔ་ཅིག་ལུ་མར་ཕབ་འབད་དགོ་པའི་གི་གྲོས་འཆར་བཀོད་ནུག། དེ་ཡང་ལྷན་ཁག་གིས་བཀོད་མི་ནང་ལུ་ད་རེས་ཀྱི་དཔལ་འབྱོར་གནས་སྟངས་དང་ལཱ་གཡོག་གི་གོ་སྐབས་ལུ་བལྟ་བ་ཅིན་ཚད་གཞི་དང་དམིགས་གཏད་འདི་གྲུབ་ཚུགས་ནི་གི་འོས་འབབ་འདུག་ཟེར་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་རྒྱལ་ཁབ་ནང་ན་གཞོན་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་16.5ལུ་ལྷོད་དེ་ཡོདཔ་ཨིན་མས། ཏེ་རྒྱལ་སྤྱིའི་ལས་མི་ཚོགས་པ་དང་འཁྲིལཝ་ད་ན་གཞོན་ལཱ་གཡོག་མེད་མི་དེ་ཡང་སྐྱེས་ལོ་15ལས་84ཚུན་འབད་མི་ན་གཞོན་ཚུ་ལཱ་འབད་ནི་གི་དང་འདོད་དང་ལཱ་གཡོག་འཚོལ་དོ་ཡོད་རུང་ལཱ་གཡོག་མ་ཐོབ་མི་ལུ་གོཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་བཀོད་མི་ནང་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་ན་གཞོན་ལཱ་གཡོག་མེད་པའི་ཚད་གཞི་མར་ཕབ་འབད་ནི་འདི་འོས་འབབ་མི་མཐོང་པས་ཟེར་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་དམིགས་གཏད་ཚུ་བསྐྱར་ཞིབ་འབད་དགོ་པ་ཅིན་ལཱ་གཡོག་མེད་པའི་ཚད་གཞི་དང་འགྲེལ་བཤད་འདི་ཧིང་སངས་ས་དང་གསལ་རི་རི་སྦེ་བཀོད་དགོཔ་ཁག་ཆེ་ཟེར་ཨིན་མས། དེ་ཡང་བློན་ཆེན་གྱིས་རྒྱལ་ཁབ་ནང་ལཱ་གཡོག་མེད་པའི་ཚད་གཞི་ལུ་རྐྱངམ་ཅིག་བལྟ་ནི་མེན་པར་ལཱ་གཡོག་འཚོལ་མི་ན་གཞོན་ཚུ་འབྲེལ་གཏོགས་འབད་ནི་དང་ཁོང་རའི་རེ་འདོད་ཚུ་ཧ་གོ་སྟེ་ལཱ་གཡོག་གི་གོ་སྐབས་དང་འཁྲིལ་འཁྲིལ་བའི་སྦྱོང་བརྡར་ཚུ་བྱིན་དགོ་ཟེར་གསུངས་ནུག། ད་རུང་བློན་ཆེན་གྱིས་འབད་བ་ཅིན་ལཱ་གཡོག་གི་གོ་སྐབས་ཚུ་ཡོད་རུང་ལཱ་འབད་ནི་གི་དང་འདོད་མེད་མི་དང་ཡང་ཅིན་ཕྱིའི་རྒྱལ་ཁབ་ཚུ་ནང་འགྱོ་ནི་གི་དང་འདོད་ཡོད་མི་ཚུ་འབད་བ་ཅིན་ལཱ་གཡོག་མེད་པའི་གྲངས་སུ་མི་ཚུད་ཟེར་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ལཱ་གཡོག་དང་རིག་རྩལ་གྱི་བར་ན་ཁྱད་པར་ཆགས་མི་དང་ལཱ་གཡོག་འཚོལ་མི་ཚུ་ལུ་རིག་རྩལ་དང་ཉམས་མྱོང་མེད་མི་དེ་ལས་སྒེར་སྡེ་འདི་ད་རེས་གོང་འཕེལ་མ་འགྱོ་བར་ཡོདཔ་ལས་འདི་ཚུ་དུས་འཕྲོ་ལས་ར་ལེགས་བཅོས་འབད་ཚུགས་པའི་ཐབས་ལམ་ཅིག་མིན་ནུག་ཟེར་ཨིན་མས། དེ་ཡང་ལེགས་བཅོས་ཚུ་འབད་དགོ་པ་ཅིན་ཤེས་རིག་ལམ་ལུགས་དང་བཟོ་གྲྭ་གོང་འཕེལ་དེ་ལས་ལཱ་གཡོག་གི་གོ་སྐབས་ཚུ་ནང་ཡུན་བརྟན་གྱི་ལེགས་བསྒྱུར་ཚུ་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བློན་ཆེན་གྱིས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལུ་བསྟར་སྤྱོད་ལེགས་ཤོམ་སྦེ་འབད་ནི་མེད་པའི་གི་བཅའ་ཡིག་དང་སྒྲིག་གཞི་གསརཔ་ཚུ་བརྩམ་ནི་འདི་བཞག་དགོ་པའི་གི་བཀོད་རྒྱ་བྱིན་ནུག། དེ་ཡང་བློན་ཆེན་གྱིས་གསུངས་མི་ནང་ལུ་བཅའ་ཡིག་དང་སྒྲིག་གཞི་ལེ་ཤ་ཡོད་པ་ཅིན་ལཱ་ཚུ་འབད་བའི་གི་སྐབས་ལུ་ལྷན་ཐབས་འབད་ནི་གི་ཚབ་ལུ་ཧེང་སྐལ་ར་ཐོ་ཕོག་འོང་ཟེར་ཨིན་མས། ཏེ་བློན་ཆེན་གྱིས་གནད་དོན་འདི་ཡང་ད་རེས་ལྷན་ཁག་གི་བར་མཚམས་བསྐྱར་ཞིབ་སྐབས་གསུངས་གནང་ནུག། བློན་ཆེན་གྱིས་གསུངས་མི་ནང་ད་རེས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཅའ་ཡིག་དང་སྒྲིག་གཞི་955ཡོད་མི་འདི་དྲག་ར་དྲག་པས་ཟེར་ཨིནམ་ད་ཚོང་ལཱ་འབད་ནི་ལུ་ཐོ་ཕོགཔ་མས་ཟེར་ཨིན་མས། དེ་ཡང་བློན་ཆེན་གྱིས་འབྲུག་གི་ཉོ་སྤྱོད་ཉེན་སྲུང་བཅའ་ཁྲིམས་ལུ་གཞི་བཞག་སྟེ་དཔེ་ཅིག་གསུངས་མི་ནང་ཚོང་ཉོ་མི་འདི་ལུ་བཙོང་མི་འདི་གིས་འབྱོར་ཐོ་བྱིན་དགོཔ་སྦེ་ཡོད་རུང་ད་རེས་ལེ་ཤ་ཅིག་གིས་ར་བྱིན་ནི་མེདཔ་སྦེ་ཨིན་མས། དེ་འབདཝ་ལས་སྒྲིག་གཞི་གསརཔ་བཟོ་ནི་མེན་པར་ཧེ་མ་ལས་ཡོད་མི་ཚུ་དམ་དམ་སྦེ་ལག་ལེན་འཐབ་དགོཔ་སྦེ་གསུངས་ཡི། ཏེ་བར་མཚམས་བསྐྱར་ཞིབ་སྙན་ཞུ་གི་སྐབས་བཟོ་གྲྭ་ཚོང་འབྲེལ་དང་ལཱ་གཡོག་དྲུང་ཆེན་གྱིས་སྲིད་བྱུས་དང་ཐབས་བྱུས་གཞི་བཀོད་ལྔ་དང་སྒྲིག་གཞི་21ལེགས་བཅོས་འབད་ཡོད་མི་ཚུ་གསལ་ཞུ་འབད་ནུག། དེ་དང་གཅིག་ཁར་དྲུང་ཆེན་གྱིས་སླབ་མི་ནང་ད་རེས་བཅའ་ཡིག་དང་སྒྲིག་གཞི་955ཡོད་མི་འདི་འབྲུག་ཚོང་དང་བཟོ་གྲྭའི་ཚོགས་སྡེ་བརྒྱུད་དེ་སྒེར་གྱི་ལས་སྡེ་ཚུ་གིས་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཨེ་ཤེ་ཡ་དང་པེ་སི་ཕིག་གི་ལུང་ཕྱོགས་ནང་ལུ་གན་རྒྱ་གི་མི་རློབས་འདི་མགྱོགས་དྲགས་སྦེ་ཡར་སེང་འགྱོ་དོ་ཡོད་མི་དང་བསྟུན་འབྲུག་རྒྱལ་ཁབ་འདི་དཔལ་འབྱོར་གོང་འཕེལ་གྱི་ལྟེ་བ་ཅིག་སྦེ་བཟོ་ནི་གི་དོན་ལས་འབྲེལ་འཛུགས་དང་ཆ་ཚང་གི་གོང་འཕེལ་ལུ་གཙོ་རིམ་བཟུང་དགོཔ་ཡོདཔ་ཨིན་མས། ཏེ་ཨེ་ཤེ་ཡ་གི་འཛམ་གླིང་སྤྱི་ཚོགས་དཔལ་འབྱོར་དང་མི་སྡེ་ལྷན་ཚོགས་ཀྱི་ཞལ་འཛོམས་ཐེངས་82པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གློག་བརྙན་གྱི་ཐོག་ལས་སྦེ་གསུང་བཤད་ཅིག་གནང་མི་ནང་ལུ་གོང་འཕེལ་གྱི་དམིགས་ཡུལ་འདི་འགྲུབ་མ་ཚུགསཔ་ལས་ར་མི་རློབས་རྒྱས་མི་གི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་མི་སྡེ་གོང་འཕེལ་འདི་ལོ་རྒས་གཞོན་བར་གསུམ་ག་རའི་དོན་ལས་གཙོ་རིམ་བཟུང་དགོཔ་ཁག་ཆེ་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་ལུང་ཕྱོགས་འདི་ནང་ན་གཞོན་དང་རྒས་ཤོས་གཉིས་ཆ་ར་ལུ་ཐོ་ཕོག་མི་མི་རློབས་དང་འབྲེལ་བའི་འགྱུར་བ་ཚུ་སྦོམ་སྦེ་ར་འགྱོ་དོ་ཡོད་མི་དང་བསྟུན་འབྲུག་ལུ་དེ་གི་བྱེམ་འདི་ཚོར་ནི་འགོ་བཙུགས་ཏེ་ཡོད་ཟེར་ཨིན་མས། Our fertility rate has fallen below. འབྲུག་ལུ་ཨ་ལུ་སྐྱེ་ནི་གི་ཚད་གཞི་འདི་མར་ཕབ་སོང་སྟེ་ཡོདཔ་ལས་མི་རློབས་ཚབ་མ་གི་ཚད་གཞི་ཁར་ར་མེད། ད་རེས་འབྲུག་ལུ་གན་རྒྱ་གི་མི་རློབས་འདི་ཡར་སེང་འགྱོ་དོ། ཏེ་གཞན་མི་རྒྱལ་ཁབ་ཆུང་ཀུ་ཚུ་ནང་བཟུམ་སྦེ་འབྲུག་ལུ་ཡང་ན་གཞོན་ལཱ་གཡོག་མེད་མི་དང་ཕྱི་རྒྱལ་ཁབ་ཚུ་ནང་འགྱོ་མི་དེ་ལས་དཔལ་འབྱོར་གྱི་དཀའ་ངལ་ཚུ་ཡོད། out migration and a narrow economic base. ད་རུང་བློན་ཆེན་གྱིས་གསུངས་མི་ནང་གན་རྒྱ་གི་མི་རློབས་ཡར་སེང་ལས་བརྟེན་དཔལ་འབྱོར་དང་མི་སྡེ་ལམ་ལུགས་ཚུ་ལུ་བྱེམ་ཕོག་མི་གནད་དོན་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། Today, more than 700 million people. ད་རེས་ང་བཅས་ཀྱི་ལུང་ཕྱོགས་ནང་མི་རློབས་ས་ཡ་700ལྷགཔ་ཅིག་ལོ་ངོ་60ཡན་ཆད་འབད་མི་ཚུ་ཨིན་པས། ཏེ་སྤྱི་ལོ་2050ལས་ལོ་ཚད་འདི་གི་མི་རློབས་འདི་ལོག་ལྟབ་སྦེ་ཡར་སེང་འགྱོ་ནི་ཨིན་མས། དེ་བཟུམ་གྱི་གཞི་འགྱུར་འདི་དུས་རབས་སྦེ་ར་འགོར་ནི་ཨིན་རུང་ལུང་ཕྱོགས་འདི་ནང་ལོ་ངོ་བཅུ་ཕྲག་གཉིས་དེ་ཅིག་ནང་ར་འགྱོ་ནི་མས། དེ་གིས་སྦེ་རྒྱལ་ཁབ་འདི་ཕྱུགཔོ་མ་ཐལཝ་ལས་ར་ཉེན་ཁ་སྦོམ་སྦེ་མཐོངམ་མས། Risk growing old before we grow rich. ཏེ་བློན་ཆེན་གྱིས་འབད་བ་ཅིན་འབྲུག་རྒྱལ་ཁབ་འདི་སྤྱི་ལོ་2023ལུ་གོང་འཕེལ་ཉུང་སུ་སྦེ་འགྱོ་མི་དབྱེ་ཁག་ནང་ལས་མཐར་འཁྱོལ་མི་དང་བསྟུན་གྲུབ་འབྲས་ཚུ་སྦོམ་སྦེ་ར་བཏོན་ཚུགས་ཏེ་ཡོད་ཟེར་ཨིན་མས། ད་རུང་གསོ་བའི་རྒྱབ་སྐྱོར་ཡར་དྲག་དང་མི་སེར་ཚུ་གི་དོན་ལས་འགྲོ་སོང་ཡར་སེང་འབད་མི་དང་བསྟུན་མི་གི་ཚེ་ཚད་འདི་ཡར་སེང་སོང་སྟེ་ཡོདཔ་ལས་དགོས་མཁོ་ཚུ་སྒྲུབ་དགོཔ་ལེ་ཤ་ཅིག་ར་ཡོད་ཟེར་ཨིན་མས། ཨིན་རུང་དབྱེ་ཁག་འདི་ནང་ལས་མཐར་འཁྱོལ་མི་འདི་མཐའ་གཅིག་གི་གྲུབ་འབྲས་མེན་པར་ད་ལས་ཕར་རྒྱབ་སྐྱོར་དང་གོང་འཕེལ་ཚུ་འབྲེལ་གཙུག་དང་ཆ་ཚང་འབད་དགོ་པའི་བརྡ་མཚོན་ཨིན་ཟེར་གསུངས་ནུག། ད་རུང་བློན་ཆེན་གྱིས་གསུངས་མི་ནང་འབྲུག་ལུ་གོང་འཕེལ་གྱི་ལཱ་ཚུ་དུས་རབས་21པའི་དཔལ་འབྱོར་མདུན་ལམ་ནང་བཀོད་ཡོད་མི་དང་འཁྲིལ་ཏེ་ཆ་ཚང་གི་གོང་འཕེལ་ལུ་གཙོ་རིམ་བཟུང་དོ་ཟེར་ཨིན་མས། At its heart is the Gelephu Mindfulness City, an initiative to create jobs. དགེ་ལེགས་ཕུག་དྲན་ཤེས་ཁྲོམ་ལས་བརྟེན་གཡོག་གི་གོ་སྐབས་དང་མ་རྩ་གཞི་བཙུགས་དེ་ལས་བཟོ་གྲྭ་འཕྲུལ་ཁང་གསརཔ་ཚུ་འོང་ནི་ཨིནམ་ལས་ཡུན་བརྟན་དང་ཕན་བདེ་ཚུ་ལུ་ཕན་ཐོགས་འབྱུང་། དེ་ཡང་དཔལ་འབྱོར་གྱི་གཞི་འགྱུར་དང་མི་སྟོབས་གོང་འཕེལ་གྱི་ཁས་ལེན་ཅིག་ཨིན། Economic transformation and human flourishing must grow together. ད་རུང་བློན་ཆེན་གྱིས་འབད་བ་ཅིན་འབྲུག་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་མི་རབས་ག་ར་ལུ་གོ་སྐབས་འདྲ་མཉམ་ཡོདཔ་བཟོ་ནི་ནང་གཙོ་རིམ་བཟུང་དོ་ཟེར་ཨིན་མས། ཏེ་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མི་ཞལ་འཛོམས་ནང་འབྲུག་གི་ཧོངས་ལས་ཕྱི་འབྲེལ་དྲུང་ཆེན་གྱིས་དབུ་གཙོས་ཏེ་འཐུས་མི་སྡེ་ཚན་གཅིག་གི་གྲལ་ཁར་གཏོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་ནང་ས་སྣུམ་གྱི་གོང་ཚད་འདི་ད་དྲོ་པ་ལས་ད་རུང་ར་ཡར་འཛེགས་ཏེ་སྦེ་ཡོདཔ་ཨིན་མས། དེ་ཡང་གཟའ་ཉིམ་གི་ཚེ་ཨི་རན་རྒྱལ་ཁབ་ཀྱི་མི་ཌལ་ཨིསཊ་ལུ་ཡོད་པའི་གི་སི་ཊེཊ་ཨོཕ་ཧོར་མུཛ་ཟེར་མི་ས་སྒོ་འདི་ཚོང་འབྲེལ་གྱི་དོན་ལུ་སྒོ་བསྡམ་ནི་སྦེ་གསལ་བསྒྲགས་འབད་བའི་གི་ཤུལ་ལུ་ཨིན་མས། བྲེནཊ་ཀུ་རུཌ་ཟེར་མི་ས་སྣུམ་འདི་ད་རེས་འཇའ་ཟེར་གང་ལུ་ཡུ་ཨེསི་ཌོ་ལར་95སླབ་མི་འདི་ཧེ་མ་དང་ཕྱདཔ་ད་བརྒྱ་ཆ་5གི་ཡར་སེང་ཨིན་མས། དེ་བཟུམ་སྦེ་ཡུ་ཨེསི་གི་ས་སྣུམ་གོང་ཚད་ཡང་བརྒྱ་ཆ་5གི་ཡར་འཛེགས་ཡོདཔ་སྦེ་བཀོད་ནུག། ཏེ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་ལེ་ཤ་ཅིག་གིས་ར་སི་ཊེཊ་ཨོཕ་ཧོར་མུཛ་བརྒྱུད་དེ་འོང་མི་ས་སྣུམ་ཚུ་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་ད་རེས་འབྲུག་ལུ་གཞུང་གིས་ས་སྣུམ་གོང་ཚད་ཀྱི་ཕབ་ཆ་འབད་དེ་ར་ཡོདཔ་ཨིན། ཏེ་ཁ་ཙ་ཁ་ཉིནམ་སྤྱི་ཚེས་16ལས་འགོ་བཟུང་སྟེ་ཐིམ་ཕུག་ལུ་པེ་ཊོལ་གྱི་གོང་འདི་ལི་ཊར་རེ་ལུ་ཏི་རུ་102.9ཀླད་ཀོར་དང་ཌི་ཟེལ་ལི་ཊར་རེ་ལུ་ཏི་རུ་98.31སྦེ་ཡོདཔ་ཨིན་མས། གོང་ཚད་ཡར་འཛེགས་མི་འདི་གིས་མི་སེར་ཚུ་ལུ་བྱེམ་མར་ཕབ་འབད་ནིའི་དོན་ལུ་གཞུང་གིས་པེ་ཊོལ་ལི་ཊར་རེ་ལུ་ཕབ་ཆ་ཏི་རུ་8.19དང་ཌི་ཟེལ་ལི་ཊར་རེ་ལུ་ཕབ་ཆ་ཏི་རུ་101.35བྱིན་ཡོདཔ་ཨིན། ཏེ་ཟླཝ་འདི་གི་སྤྱི་ཚེས་16ཚུན་གཞུང་གི་ཕབ་ཆ་འདི་ལས་བརྟེན་དངུལ་ཀྲམ་ས་ཡ་492གནས་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ད་ལས་ཕར་ཟླཝ་རེ་ལུ་ཕབ་ཆ་འདི་ལས་བརྟེན་གཞུང་གི་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200དེ་རེ་གནས་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་གེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ན་གཞོན་ལག་གཡོག་མེད་པའི་གི་ཚད་གཞི་མར་ཕབ་འབད་ནི་འདི་ལཱ་ཁག་བཏང་ནི་བཟུམ་ཅིག་ཡོདཔ་ལས་དམིགས་གཏད་ཀྱི་ཚད་གཞི་འདི་མར་ཕབ་འབད་དགོ་པའི་གི་གྲོས་འཆར་བཀོདཔ་ཨིན་མས། འཛམ་གླིང་ནང་ས་སྣུམ་གྱི་གོང་ཚད་འདི་ད་དྲོ་པ་ལས་ད་རུང་ར་ཡར་འཛེགས་ཏེ་སྦེ་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་4གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་རུང་ར་དབུལ་ཕོངས་ལག་སྟོང་ཕོགཔ་ལས་བརྟེན་ཏེ་གིས་སྦེ་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀོད་ནི་དང་ཁྱིམ་ཐོག་བཀབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་གཞི་ཕྱི་ཁར་བཙོང་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་5ཕྱི་པའི་གི་ཚེས་6གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ ཉིནམ་ཕྱེད་ཚུན་ཏེ་ཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བཀལ་ནི། རིག་གནས་ཡིག་ཚད་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག་ཞུ་ནི། ཨིན་རུང་ར་ལེགས་པའི་གི་བསྟུན་གྲོས་འབད་ནི་དང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་སྐོར་ལས་དེ་བཟུམ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་དེ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་། མི་དབང་སྒེར་འཛིན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་ཆས་འདི་རང་ཟླ་གསུམ་པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྱད་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་ཀིའུ་ཨར་ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་ཏེ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་66000ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653་ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་9348་དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་ཏེ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17727་27་དང་32414་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་སྒེར་འཛིན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་མཆོད་འདི་རང་ཟླ་3པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་145,000་སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT་དང་ཚོང་ལས་འབབ་ཁུངས་ཁྲལ་CIT་བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ ག་དེ་མགྱོགས་མགྱོགས་རེམ་ཨིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེམ་ཨིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་ཏེ་ཅིག་སྦེ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་དུས་ཚོད་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་26000ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653་ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་9348དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་ཏེ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17772027 དང་32414་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་བསམ་རྩེ་རྫོང་ཁག་ཏེ་འོད་གསལ་རྩེ་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་ད་སྤྱིར་བཏང་ང་བཅས་ར་ཏེ་ད་རིས་རྒེད་འོག་གི་གནས་ཚད་ནང་ལུ་ཏེ་རྒེད་འོག་ནང་ལས་ཕར་ཏེ་ང་བཅས་ར་འཆར་དངུལ་དང་བསྟུན་ཏེ་གི་སྦེ་ད་འདི་ནང་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་ཅི་ར་མཛད་དོ་ག། ད་འདི་དང་འབྲེལ་བའི་གི་གདོང་ལེན་འདི་ཚུ་ག་ཅི་བྱུང་དོ་ག། ཏེ་དོན་ཚན་འདི་གུ་ཏེ་ད་རིས་ང་བཅས་ཀྱི་ནཱ་ལས་མར་རྒེད་འོག་ནང་ལུ་འོང་ད་ས་གནས་ནང་ལུ་འགྱོ་སྟེ་གི་སྦེ་འདི་ཚུ་ལེགས་ཤོམ་སྦེ་ཏེ་ཧ་གོ་སྦེ་དེ་ལས་ཏེ་ང་བཅས་ཀྱི་དྲི་ལན་གྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་དོ་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་འོད་གསལ་རྩེ་རྒེད་འོག་གི་ཏེ་ཁྲི་འཛིན་བཀྲ་ཤིས་རྒྱ་མཚོ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ཁྲི་འཛིན་ལུ་དང་པ་ར་ཏེ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་འོད་གསལ་རྩེ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་སྤྱིར་བཏང་མཐུན་རྐྱེན་འདི་ཚུ་ཏེ་མཐུན་རྐྱེན་ཟེརཝ་ད་ལུ་ཏེ་ང་བཅས་ར་གསོ་བ་ཨིན་མས། ཤེས་རིག་ཨིན་མས། ཏེ་ལམ་འདི་ཚུ་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ད་མཐུན་རྐྱེན་འདི་ཚུ་ཏེ་རྒེད་འོག་སྤྱི་འོག་ནང་ལས་ཕར་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར་ལགས། ལགས་ལགས། གོ་སྐབས་གནང་མི་འདི་ལུ་ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བཀའ་དྲིན་ཆེ་ཞུ་ནི་ལགས། ད་ཐད་ཀར་དུ་ང་རའི་ལན་ཟེར་རུང་ལགས། ང་བཅས་མཐུན་རྐྱེན་གཞི་རྟེན་མཁོ་ཆས་དཔེ་འབད་བ་ཅིན་ང་བཅས་རྒེད་འོག་ལྟེ་བ་ནང་ལུ་འབད་བ་ཅིན་ད་སློབ་གྲྭ་འབད་བ་ཅིན་ང་བཅས་སློབ་གྲྭ་འོད་གསལ་རྩེ་སློབ་གྲྭ་བར་མ་ལགས། འབྲིང་རིམ་བར་མ་དེ་ལས་གཅིག་ཡོད་ཞུ་ནི་ལགས། ད་ད་ལྟོ་འདི་གཅིག་དང་དེ་ལས་ECR ལགས། ཡ་འཇིགས་མེད་ཐང་སྤྱི་འོག་ལུ་སྦེ་ཏེ་ECR གཅིག་ཡོད་ཞུ་ནི་ལགས། ཏེ་གསོ་བའི་གི་མཐུན་རྐྱེན་ལུ་འབད་བ་ཅིན་ཏེ་མི་སྡེ་གསོ་བའི་ལྟེ་བ་གཅིག་དང་དེ་ལས་འདི་ལུ་ORC ཟེར་ཏེ་ORC ཁག་གཉིས་ལགས། ད་འཇིགས་མེད་ཐང་ORC དང་དེ་ལས་དཔལ་སྐྱིད་ཐང་སྤྱི་འོག་ལུ་ORC གཅིག་འབདཝ་ད་ལུ་ད་ང་བཅས་ཏེ་རྒེད་འོག་ནང་འབད་བ་ཅིན་གསུམ་ཡོད་ཟེར་ཞུ་ནི་ལགས། དེ་དང་འབྲེལ་ཏེ་གིས་སྦེ་ང་བཅས་ཏེ་དུས་རྒྱུན་དུ་ང་བཅས་རྒེད་འོག་ནང་འབད་བ་ཅིན་ད་སོ་ནམ་རྒྱ་སྐྱེད་ལས་རོགསཔ་དང་ཏེ་ང་བཅས་སྒོ་ནོར་རྒྱ་སྐྱེད་ལས་རོགསཔ་ང་བཅས་སྟབས་གཅིག་གུ་ཡོད་ཞུ་ནི་ལགས། དེའི་ནང་དོན་ཉིད་ལས་ང་བཅས་ཏེ་ནགས་ཚལ་གྱི་ཏེ་ཡིག་ཚང་ཅིག་དེ་ལས་འདི་དང་འདྲཝ་སྦེ་ང་བཅས་ད་སྟབས་མ་བདེཝ་འདི་ད་གཞི་རྟེན་མཐུན་རྐྱེན་མེད་མི་གི་གྲལ་ཁ་ལས་གཅིག་འདི་འབད་བ་ཅིན་ང་བཅས་ནཱ་བསམ་རྩེ་ལུ་ང་བཅས་ནཱ་ཁྲིམས་སྲུང་འགག་སྡེ་གི་ཡིག་ཚང་ཅིག་མེདཔ་ལུ་བརྟེན་ཏེ་གིས་སྦེ་ཨ་ཙི་གདོང་ལེན་བྱུང་དོ་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་སྤྱིར་བཏང་ང་བཅས་ད་བསམ་རྩེ་རྫོང་ཁག་གི་ཁྲིམས་སྲུང་འགག་སྡེ་ཡིག་ཚང་ལས་བཅད་དེ་འབད་རུང་ཏེ་ཀི་ལོ་མི་ཊར་10ཅིག་གི་ས་ཁོངས་ནང་ལུ་ང་བཅས་ནོར་བུ་སྒང་PS ཡོད་ཟེར་ཞུ་ནི་ལགས། ཁྲིམས་སྲུང་འགག་སྡེ་ཡིག་ཚང་ཡོད་ཟེར་ལགས། དེ་འབདཝ་ད་ལུ་ཏེ་ང་བཅས་སྲིབ་སུ་དང་འོད་གསལ་རྩེ་གི་བར་ན་ལུ་ཏེ་ཧ་ལམ་ཀི་ལོ་མི་ཊར་25། ང་བཅས་ནཱ་ལས་སྦེ་ད་ ད་ནོར་བུ་སྒང་འབད་བ་ཅིན་ཀི་ལོ་མི་ཊར་ཧ་ལམ་15དེ་ཅིག་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འཕྲལ་འཕྲལ་ཁམས་ཅིག་ཁར་ལུ་ང་བཅས་ཏེ་མི་རློབས་ཡར་སེང་འགྱོ་བའི་གི་གནས་སྟངས་ཏེ་ཕར་ཨིན་ཌསི་ཊི་ཏེ་ང་བཅས་བཟོ་གྲྭ་ལས་སྡེ་ལེ་ཤ་ཅིག་འོང་བའི་གི་གནས་སྐབས་ལུ་འབདཝ་ད་ལུ་ད་མི་གནས་སོར་འབད་དེ་གིས་སྦེ་ང་བཅས་ནཱ་སློབ་གྲྭ་ཡོད་ནི་འདི་གིས་ཅིག་ཏེ་ཅིག་ཨ་ལོ་འདི་ཚུ་ཏེ་སློབ་གྲྭ་ནང་ལུ་བཙུགས་པ་ལས་བརྟེན་ཏེ་གིས་ཕམ་འདི་ཚུ་ནཱ་སྡོད་དགོཔ་ཐོནམ་མས་ཟེར་ལགས། དེ་ནང་ལུ་ཏེ་ལས་སྡེ་མང་ཤོས་ཅིག་འོང་བའི་སྒང་ལས་མི་རློབས་ཡར་སེང་འགྱོ་འབདཝ་ད་ལུ་དེ་ནང་ལུ་ད་མི་གི་བར་ན་ལུ་འགྲན་འཛིན་ཐོན་པའི་གི་གནས་སྐབས་ནང་ལུ་ཏེ་ང་བཅས་ཐད་ཀར་དུ་ཞབས་ཏོག་བཅར་མ་ཚུགས་པའི་གི་དཀའ་ངལ་དང་གདོང་ལེན་ཅིག་ཡོད་ཟེར་ཞུ་ནི་ལགས། ཏེ་གཞན་ང་བཅས་གཞི་རྟེན་མཁོ་ཆས་ཟེར་རུང་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ད་ལ་ལུ་རྒེད་འོག་ནང་ལུ་ཕར་ཏེ་དཀའ་ངལ་ག་ཅི་འདུག་ཟེར་བ་ཅིན་ད་དེ་ལས་སློབ་གྲྭ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འདི་ཏེ་ང་བཅས་ར་སློབ་ཕྲུག་ཨ་ལུ་འདི་ཚུ་ཞག་ཉལ་ས་གི་ད་དེ་ནང་ལུ་སྡོད་ས་གི་ས་གོ་འདི་ཚུ་མ་ལང་པའི་དཀའ་ངལ་ད་ཨ་ནི་བཟུམ་མའི་གི་གནས་སྟངས་ཅིག་མེད་ག་ཟེར་མི་ཅིག་ལགས། ལགས་སོ་ལགས། མ་པ་ང་བཅས་ད་འོད་གསལ་རྩེ་གི་གཞི་རྟེན་སྨན་ཁང་ལྟེ་བ་འདི་གིས་ཞབས་ཏོག་ག་དང་ག་ཏེ་ལུ་ཕུལ་དོ་ག་ཟེར་བ་ཅིན་ང་བཅས་འོད་གསལ་རྩེ་རྒེད་འོག་རྐྱངམ་གཅིག་ལུ་མེན་ཟེར་ཞུ་ནི་ལགས། ད་ལྷག་པར་དུ་ང་བཅས་འོད་གསལ་རྩེ་གི་ཉེ་འདབས་ལུ་ཏེ་གསང་སྔགས་ཆོས་གླིང་རྒེད་འོག་གི་ད་སྤྱི་འོག་ཅིག་ཧྲིལ་བུམ་སྦེ་ང་བཅས་ནཱ་ཁང་བཟང་གླིང་ཟེར་མི་སྤྱི་འོག་འདི་ཡང་ཏེ་ང་བཅས་འོད་གསལ་རྩེ་པི་ཨེཆ་སི་གི་ཁ་ཐུག་ལས་སྦེ་ནདཔ་འདི་ཚུ་ཏེ་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་པ་ད་རོགས་ཀྱི་གཞུང་གི་ལམ་ལུགས་དང་སྒྲིག་གཞི་འདི་འབད་དེ་འབད་རུང་ད་ང་བཅས་ནཱ་ལུ་འདི་ད་སྨན་གཡོགཔ་ད་ཨེ་ཆི་གཅིག་དང་ཏེ་ཨམ་སྲུ་ཨེ་ཆི་གཅིག་ཡོད་ཟེར་ཞུ་ནི་ལགས། དེ་ཐོག་ཁ་ལུ་ང་བཅས་ཏེ་མེ་ལེ་རི་ཡ་ཊེཀ་ནི་ཤན་ལགས། ཏེ་ཨ་ནི་གི་གཅིག་འབདཝ་ད་ལུ་ཁོང་གསུམ། དེ་ལས་ཀེར་ཊེ་ཀར་གཅིག་འབདཝ་ད་ལུ་ཏེ་དེ་ལུ་ཏེ་མ་བཏུབ་མ་བྱེད་ཞུ་ནི་ལགས། ཏེ་ཞབས་ཏོག་ཕུལ་ཕུལ་ས་ཡོད། ཨིན་དེ་འབད་རུང་ད་རེ་ཅིག་སྐབས་ཨོ་ཨར་སི་ལས་ཕར་བྱོན་དགོ་པའི་གནས་སྐབས་ལུ་ལྷོདཔ་ད་ལུ་འབདན་ཏེ་རེ་ཅིག་སྐབས་ཊེ་ནིང་འགྱོ། རེ་ཅིག་སྐབས་ཨོ་ཨར་སི་ལུ་འགྱོ་འབདཝ་ད་ལུ་ཁ་ཐུག་རྐྱབ་པའི་སྒང་ལས་ཏེ་ང་བཅས་པི་ཨེཆ་སི་འདི་སྒོ་བསྡམས་ལུས་པའི་གི་གནས་སྟངས་འདི་ཚུ་ཤར་དོ་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ད་རིས་ཏེ་ང་བཅས་ར་ནཱ་སྤྱི་འོག་གཉིས་དེ་ཅིག་ཁར་ལུ་དཀའ་ངལ་ཡོད་པའི་གི་ལོ་རྒྱུས་ཅིག་ནང་ལུ་ཞུ་ད་དགོ་པས་ཟེར་ལགས། ཏེ་ད་ང་བཅས་ར་སེང་བྲག་མཁར་དང་དེ་ལས་དཔལ་སྐྱིད་ཐང་གི་སྤྱི་འོག་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཏེ་འཐུང་ཆུ་མ་ལང་པའི་གི་གནས་སྟངས་དང་དེ་ལས་ཏེ་ཞིང་ཆུ་ཡང་ཏེ་དེ་ཚུ་མེད་པའི་གི་དཀའ་ངལ་ཡོད་པའི་གི་ལོ་རྒྱུས་དེ་ཚུ་བཤདཔ་ཨིན་མས། མི་སེར་དེ་ཚུ་གི་ཁ་ཐུག་ལས། ད་ཨ་ནི་འབདཝ་ད་ལུ་དེ་ཚུ་བདེ་སྒྲིག་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ཡང་མ་དངུལ་ར་ཐོབ་མ་ཚུགས་པ་ཨིན་ན་ཡང་དེ་ཚུ་ཏེ་ག་དེ་སྦེ་ལུས་ལུསཔ་ཨིན་ན་ཟེར་མི་ཅིག་ལགས། ཏེ་དཀའ་ངལ་གནམ་མེད་ས་མེད་རྒྱ་ཆེཝ་སྦེ་ར་ཡོདཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་ང་བཅས་འཐུང་ཆུ་དང་ཞིང་ཆུ་གི་དཀའ་ངལ་འདི་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ད་ལྟོ་ཐབས་ལམ་མ་འགྲིག་ག་ཟེར་བ་ཅིན་ཐབས་ལམ་འགྲིག་སྟེ་ར་ཡོད་ཟེར་ཞུ་ནི་ལགས། ད་གཞུང་ལྟེ་བ་ལས་སོ་ནམ་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་རུང་ཁོང་རྒྱབ་སྐྱོར་གནང་སྟེ་གིས་སྦེ་ད་ལྟོ་ང་བཅས་ཀུ་ཤི་ཌའི་ན་གི་ཏེ་ང་བཅས་ལོ་ཝར་ཀུ་ཤི་ཌའི་ན་ལགས། ཏེ་ང་བཅས་ཀུ་ཤི་ཌའི་ན་སྨད་ཀྱི་དེ་ལས་ད་གཞུང་གི་ཁ་ཐུག་ལས་མ་དངུལ་ཧ་ལམ་ས་ཡ་65དེ་ཅིག་གི་ཏེ་ལཱ་འགོ་བརྩམས་ཏེ་འབད་དེ་གིས་སྦེ་མར་ཞིང་ཆུ་ནང་ལུ་ཆུ་བཀལ་ནི་གི་དོན་ལས་ཁོང་ཕྱག་ལཱ་གནང་བའི་སྒང་ཡོད་ཟེར་ཞུ་ནི་ལགས། ད་ལྟོ་གནང་བའི་སྒང་ཨིན། ཨ་ནི་ཐོན་པའི་སྒང་ལས་ང་བཅས་ཀུ་ཤི་ཌའི་ན་སྨད་ཀྱི་ཏེ་ཞིང་ཆུ་འདི་ཚུ་བཅད་ཚུགས་པའི་གི་རེ་བ་སྦོམ་སྦེ་བསྐྱེད་དོ་ཞུ་ནི་ལགས། དེ་དང་འབྲེལ་ཏེ་གིས་སྦེ་ང་བཅས་ད་དཔལ་སྐྱིད་ཐང་དང་སོ་ན་མཁར་གྱི་འཐུང་ཆུ་གི་དཀའ་ངལ་རྐྱངམ་ཅིག་མེན་པར་འབད་ཞིནམ་ལས་སྤྱིར་བཏང་རྒེད་འོག་ག་ར་གི་དཀའ་ངལ་ཨིན་ཟེར་གདོང་ལེན་ཨིན་ཟེར་ཞུ་ནི་མས་ལགས། ག་ཅི་སྦེ་ཟེར་བ་ཅིན་སྤྱིར་བཏང་ང་བཅས་ཏེ་རྒེད་འོག་གཅིག་ནང་སྤྱི་འོག་ལྔ་ཡོད་པའི་གི་ཏེ་ས་གནས་ཁག་ག་ར་ཆུ་གི་རྐ་འདི་གཅིག་ཨིནམ་ལུ་བརྟེན་ཏེ་གིས་སྦེ་ལགས། ད་ལྟོ་གནམ་བྱཱར་ལུ་ཆུ་འདྲེས་པའི་གི་དཀའ་ངལ་ལགས། ཉིནམ་གཅིག་ལུ་ཏེ་གནམ་དགུན་ལུ་ཆུ་རྐ་སྐམ་པའི་དཀའ་ངལ་གྱིས་སྦེ་ང་བཅས་ནཱ་ཆུ་འདི་ད་ཅི་ང་བཅས་འོད་གསལ་རྩེ་ལུ་ཆུ་གི་རྐ་འདི་ཧ་ལམ་ཀི་ལོ་མི་ཊར་10དེ་ཅིག་འགྱོ་དགོ་པའི་གི་ས་གོ་ལུ་ཨིནམ་ལུ་བརྟེན་ཏེ་གིས་སྦེ་དེ་ནང་ལུ་ཏེ་དཀའ་ངལ་དང་གདོང་ལེན་སྦོམ་ཡོད་ཟེར་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་སོ་ན་མཁར་དང་དཔལ་སྐྱིད་ཐང་གི་རྐྱངམ་ཅིག་མེན་པར་ཞིནམ་ལས་སྦེ་ད་ཀི་ལོ་མི་ཊར་10གྱི་མར་གྱེན་མར་ད་འབབ། དེ་ལས་ཡར་ཧ་ལམ་ཀི་ལོ་མི་ཊར་2དེ་ཅིག་ཡར་གྱེན་ཡར་ད་འཛེག་དགོཔ་ལུ་བརྟེན་ཏེ་གིས་སྦེ་ཆུ་ཡི་ཏེ་པེ་རེ་ཤར་གྱིས་སྦེ་ད་ དཀའ་ངལ་འདི་འདི་ནང་བྱུང་བྱུངམ་མས་ལགས། ད་ག་དེ་སྦེ་ཐབས་ལམ་འགྲིག་དོ་ལགས་ཏེ་དེ་གུ། ལགས་སོ་ལགས། ད་མ་པ་ད་ཧེ་མ་འབད་བ་ཅིན་ང་བཅས་མར་ས་གོ་ད་རིན་ཆེན་ཕུག་དང་ཏེ་མར་དཀོན་མཆོག་གླིང་ཟེར་མི་ས་གོ་ནང་ལས་ཕར་ད་ཨ་ནཱ་ལུ་དཀའ་ངལ་ཡོད་པའི་ཡོད་ཟེར་ཞུ་ནི། དེ་ནང་ལུ་ང་བཅས་ཀྱིས་ཏེ་ཆུ་རྐ་འདི་ར་མར་འབབ་སྟེ་གིས་སྦེ་ད་ཁོང་ཨ་ཙི་ཅིག་ཡར་ས་སྒང་ལུ་འཛེག་མ་དགོ་པར་སྦེ་མར་པི་ལེན་ད་ང་བཅས་མར་ཐང་ལུ་སྡོད་ནི་འདི་གིས་ཏེ་ང་བཅས་ཕྲང་སྟེ་ར་ཆུ་ཡར་ཆུ་མཛོད་ཁང་ལུ་མེན་པར་འབད་ཞིནམ་ཕྲང་སྟེ་ར་མར་གཡུས་སྒོ་ལུ་བཀྲམ་སྤེལ་འབདཝ་ད་ལུ་ད་ལྟོ་དཀའ་ངལ་སེལ་ཏེ་ཡོད་ཞུ་ནི་ལགས། ཏེ་དེ་དང་འབྲེལ་ཏེ་གིས་སྦེ་ཏེ་ཤུལ་མ་གི་འཆར་དངུལ་ནང་ལུ་ང་བཅས་ཀྱིས་ཏེ་མར་ཆོས་སྐྱིད་གླིང་ཟེར་མི་གི་གཡུས་ཚན་འདི་གཡུས་ཚན་འདི་ནང་ལུ་ཡང་ཏེ་མ་པ་ཆུ་དཀའ་ངལ་ཡོད། དེ་ནང་ལུ་ཡང་ང་བཅས་ཀྱིས་ད་ཐབས་ལམ་མ་དངུལ་བཞག་སྟེ་གིས་སྦེ་ཁོང་ར་གཡུས་སྒོ་གཅིག་ནང་ལུ་ཕན་ཐོགས་པའི་གི་ཐབས་ལམ་དང་ཐབས་ལམ་སྒྲིག་སྟེ་ཡོད་ཞུ་ནི་ལགས། ད་གདོང་ལེན་འདི་ད་ང་བཅས་སློབ་གྲྭ་འདི་ད་ལྟོ་ད་སེན་ཊྲལ་སི་ཀུལ་ནང་སློབ་གྲྭ་ལྟེ་བ་སྦེ་ད་ལྟོ་གསར་སྒྲུབ་འབད་བའི་སྒང་ཡོད་ཞུ་ནི་ལགས། དེ་ནང་ལུ་ཏེ་ད་ལྟོ་དེ་ནང་ལུ་ཏེ་ཨ་ལོ་ཉལ་ཁང་དང་བུཚ་དང་བུམོ་ཉལ་ཁང་དེ་བཟོ་བའི་སྒང་ལས་ཏེ་དེ་ནང་ལུ་ཆུའི་དཀའ་ངལ་ཧེང་སྐལ་ར་མི་འབྱུང་ག་ཟེར་བའི་གི་ང་ར་གི་ཏེ་ཚ་གྱང་ཅིག་ཡོད་ཞུ་ནི་ལགས། ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ད་རིས་ང་བཅས་ར་ཏེ་ལོ་ལྟར་གྱི་འཆར་དངུལ་གུ་ཅིག་ཞུ་དགོ་པས་ཟེར་ཞུ་ནི་ལགས། ཅིག་ད་རིས་ཁག་ཆེ་ཤོས་འདི་ར་ཏེ་ང་བཅས་ར་འཛིན་སྐྱོང་དང་གསར་སྒྲུབ་ཀྱི་མ་དངུལ་འདི་ད་རིས་ཏེ་གཞུང་ལས་གནང་མི་གི་ཏེ་ལོ་ལྟར་གྱི་འཆར་དངུལ་འདི་ཨིན་མས་ཟེར་ཞུ་ནི་ལགས། རྒེད་འོག་ནང་ལས་ཕར་གོང་འཕེལ་ཏེ་གི་ལཱ་འདི་ཚུ་ཕྱག་ལཱ་འདི་ཚུ་ག་ཅི་ར་མཛད་དེ་གི་སྦེ་འབད་ཞུ་རུང་ཏེ་མ་དངུལ་འདི་ལས་བརྟེན་ཏེ་གི་སྦེ་བཏང་དགོ་པས་ཟེར། ད་ཨ་ནི་སྦེ་འབདཝ་ད་ལུ་ད་རིས་ཏེ་ང་བཅས་ར་གཞུང་ལས་གནང་མི་གི་ཏེ་འཆར་དངུལ་འདི་ཚུ་གུ་ནཱ་བུ་གི་ཁ་ཐུག་ལས་ཏེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག། གྲུབ་འབྲས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ལགས་ལགས། ད་ལྟོ་ང་ར་གི་ནཱ་རྒེད་འོག་གི་གནས་སྟངས་ལུ་ཆ་བཞག་སྟེ་འབད་བ་ཅིན་ལགས། ད་ལྟོ་བར་ན་ལུ་ཏེ་ཧ་ལམ་གཞུང་ལས་གནང་མི་གི་མ་དངུལ་གྱིས་ཏེ་མ་ལང་པའི་དཀའ་ངལ་མ་གཏོགས་ཅིག་པུ་སྤྱོད་མ་ཚུགས་པའི་དཀའ་ངལ་མེད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་ད་དཀའ་ངལ་དང་གདོང་ལེན་འདི་ག་ཅི་འདུག་ཟེར་བ་ཅིན་ད་འདི་ནང་ལུ་ཏེ་མ་དངུལ་འདི་གཞུང་གིས་གནངམ་ཨིན། དེ་འབད་རུང་འདི་ནང་ལུ་ང་བཅས་ལུ་ད་སྤྱོད་པའི་སྐབས་ལུ་ཏེ་འདི་ནང་ལུ་ཏེ་ད་སྒྲིག་གཞི་དང་ལམ་སྟོན་ད་ལེ་ཤ་ཅིག་ད་བཙུགས་པ་ལུ་བརྟེན་ཏེ་གིས་ང་བཅས་འབད་མི་ཚུགས་པས་ཟེར་ལགས། དཔེ་འབད་བ་ཅིན་ང་བཅས་ཏེ་ལྷ་ཁང་དགེ་འདུན་བཟུམ་ཅིག་འབད་བ་ཅིན་ང་བཅས་འོད་གསལ་རྩེ་ལུ་ཏེ་ཨིན་རུང་མེན་རུང་ང་བཅས་གཞུང་གྲྭ་ཚང་གི་དགོན་ལྷ་ཁང་ཅིག་ཡོད་ཟེར་ཞུ་ནི། དེ་ནང་ལུ་དུས་ཅི་ང་བཅས་གསར་སྒྲུབ་དུས་ཅི་ཉམས་བཅོས་འབད་ནི་གི་མ་དངུལ་འདི་ང་བཅས་བཞག་དགོཔ་ད་ལུ་ཏེ་བརྒྱ་ཆ་10ལས་བཞག་མ་ཆོགཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ལྷ་ཁང་འདི་བཅོ་ཁ་འདི་བརྒྱ་ཆ་ལས་བརྒྱ་ཆ་ཕུལ་མི་ཚུགས་པས་ཟེར་ཞུ་ནི་ལགས། དེ་འབདཝ་དེ་བཟུམ་སྦེ་ང་བཅས་སློབ་གྲྭ་ཁག་ལས་ཕར་ཏེ་ང་བཅས་རྒེད་འོག་ནང་བཞིན་མ་དངུལ་ལས་གྲོགས་རམ་ཕུལ་དགོ་པ་ཅིན་ང་བཅས་འདི་ལུ་ཡང་ཚད་གཞི་ཅིག་འདུག་ཟེར་ཞུ་ནི་ལགས། ཏེ་ང་བཅས་ཅ་ལ་མཁོ་སྒྲུབ་འབད་ནི་གི་དོན་ལས་ད་འདི་ལུ་ཚད་གཞི་འབུམ་2ལས་ལྷག་བཏང་མ་ཆོགཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་འབདཝ་ད་ལུ་རོགས་ད་རོགས་སློབ་དབུ་འཛིན་གྱི་ཁ་ཐུག་ལས་ད་སློབ་གྲྭ་ལུ་སི་མཱརཊ་བོཌ་ལ་སོགས་པ་དགོ་པས་ཟེརཝ་ད་ལུ་འདི་ནང་ལུ་ཚད་གཞི་འབུམ་2ལས་ཡར་བརྒལ་སོངམ་ལས་བརྟེན་ཏེ་གིས་ང་བཅས་རྒྱབ་སྐྱོར་ཕུལ་མི་ཚུགས་པས། དེ་བཟུམ་གྱི་ཏེ་ང་བཅས་རྒེད་འོག་གི་ཁ་ཐུག་ལས་མ་དངུལ་སྤྲོད་ཐབས་ཅིག་ཡོད་པ་ཅིན་གཞུང་ལས་ཏེ་སྲིད་བྱུས་དང་ལམ་སྟོན་འདི་ཚུ་སོ་སོ་སྦེ་བསྒྱུར་བཅོས་གནང་ཚུགས་པ་ཅིན་ཏེ་ང་བཅས་ཀྱིས་ཐད་ཀར་དུ་ང་བཅས་ཏེ་ས་གནས་ཀྱི་སློབ་གྲྭ་འདི་ཚུ་ལུ་ཡང་རྒྱབ་སྐྱོར་ཕུལ་ཚུགས་པས་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་མ་དངུལ་ད་གཞུང་ལས་གནང་མི་གི་འཆར་དངུལ་དང་གཅིག་ཁར་ལུ་ད་འདི་སྒྲིག་གཞི་ལམ་ལུགས་འདི་ཚུ་ཐོན་འོང་མི་འབདཝ་ད་ལུ་ནཱ་བུ་ལུ་ད་ལྟོ་ཏེ་ཕྱག་ལཱ་མཛད་པའི་གི་ནམ་འདི་ལུ་ཏེ་སྟབས་མ་བདེཝ་སྦོམ་སྦེ་ར་བྱུང་དོ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ནཱ་བུ་གི་ཁ་ཐུག་ལས་འདི་ལོག་སྟེ་བདེ་སྒྲིག་འབད་དགོ་པ་ཅིན་ད་ང་བཅས་ར་གསུང་གྲོས་གནང་ས་གི་ས་གོ་འདི་ཏེ་རྫོང་ཁག་ཚོགས་འདུ་འདི་ཚུ་གསུང་གྲོས་གནང་བའི་གི་སྐབས་ལུ་འདི་ནང་ལུ་ཞུ་དགོ་པས་ཟེར། དེའི་སྐབས་ལུ་ད་ཨ་ནི་བཟུམ་མའི་གི་ལོ་རྒྱུས་རེ་ཐོན་ཞུ་བ་རེ་འབད་ཡི་ག་ཟེར་མི་ཅིག་ལགས། ལགས་སོ་ལགས། ད་ལྟོ་ང་བཅས་ད་ཐད་ཀར་དུ་ཞུ་དགོ་པས་ལགས། ད་ལྟོ་རྫོང་ཁག་ཚོགས་འདུ་ནང་ལུ་འདི་ནང་གསུང་གྲོས་གནང་ནི་གི་ང་བཅས་ད་ཚར་གཅིག་གོ་སྐབས་མ་ཐོབ་ཞུ་ནི་ལགས། དེ་འབདཝ་ད་ལུ་ཤུལ་མ་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་དེ་གཞི་བཞག་སྟེ་གིས་སྦེ་གསུང་གྲོས་གནང་དགོཔ་ཅིག་འདུག་ཟེར་ང་ར་གིས་ད་མནོ་བསམ་བཏང་ཡི་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་གནང་སྦྱིན་ད་འཆར་དངུལ་འདི་ཚུ་གནང་བའི་གི་སྐབས་ལུ་ཏེ་ད་སང་ཕོད་ཀྱི་གནང་སྦྱིན་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ཐོབ་དགོཔ་འདྲཝ་ཅིག་འབད་བ་ཅིན་ཏེ་དུས་ཅི་གི་འཆར་གནང་མི་གི་ཏེ་ང་བཅས་ར་ཏེ་མ་དངུལ་འདི་ཚུ་ལེགས་ཤོམ་སྦེ་ཏེ་འདི་ཚུ་སྤྱོད་དེ་གིས་སྦེ་ཏེ་གྲུབ་འབྲས་འདི་ཚུ་ལེགས་ཤོམ་ཐོན་ཏེ་གིས་སྦེ་དེ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་སང་ཕོད་ཀྱི་གནང་སྦྱིན་འདི་ཚུ་དེ་སྦེ་གནང་མི་ཨིན་ཟེར་གཞི་འདི་ལུ་བཞག་སྟེ་གིས་སྦེ་ཏེ་ང་བཅས་ར་མ་དངུལ་འདི་ཚུ་གནང་དོ་ཟེརཝ་ད་ལུ་ད་འདི་ཚུ་གུ་དཔྱེ་བཞག་སྟེ་གིས་སྦེ་འབད་བ་ཅིན་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ད་ཕྱག་ལཱ་འདི་ཚུ་རྒེད་འོག་ནང་ལུ་ག་དེ་སྦེ་ར་མཛད་ཚུགས་ཅི་ག་ཟེར་མི་ཅིག་ལགས། ལགས་ལགས། མ་གཞི་ད་ཅི་གོང་ལས་ཞུ་དོ་བཟུམ་སྦེ་ལགས། ང་ར་གིས་ཏེ་གནམ་ལོ་འཆར་ལོ་2024དང་25གི་ནང་ལུ་འབད་བ་ཅིན་ཧ་ལམ་བརྒྱ་ཆ་ལས་བརྒྱ་ང་བཅས་ཀྱིས་ཏེ་སྤྱོད་ཚུགས་པའི་གི་ལཱ་ང་བཅས་སྤྱོད་དེ་གིས་སྦེ་ལཱ་འབད་ཡི་ཟེར་ཞུ་ནི་ལགས། ཨིན་དེ་འབད་རུང་ཏེ་ད་ལྟོ་PBG ལགས། Performance Based Grant ཟེར་གནང་བའི་སྐབས་ལུ་ད་འཆར་ལོ་འདི་འཆར་ལོ་སྐབས་ལུ་ཏེ་བརྒྱ་ཆ་70དང་30སྦེ་བདེ་སྒྲིག་འབད་དགོ་པས་ཞུ་ནི་ལགས། དེ་འབདཝ་ད་ལུ་ང་བཅས་སྟབས་མ་བདེཝ་འདི་ཅིག་ང་ར་གི་ཁ་ཐུག་ལས་འབདཝ་ད་རང་རྐྱང་གི་བསམ་འཆར་བཟུམ་ཅིག་ཨིན་པ་ཅིན་ད་བརྒྱ་ཆ་70དང་30སྦེ་གནང་བའི་སྐབས་ལུ་ཏེ་ང་བཅས་ཏེ་འཆར་གཞི་སྒྲིག་པའི་གི་ནམ་དུས་ལུ་ཡང་ཏེ་རེ་ཅིག་སྐབས་ལས་འགུལ་སྦོམ་དང་ཆུང་བ་འབདཝ་ད་ལུ་རེ་ཅིག་སྐབས་ཏི་རུ་མངམ་སྦེ་མ་དངུལ་མངམ་སྦེ་དགོ་པའི་སྐབས་ལུ་འདི་ནང་ལུ་ད་བརྒྱ་ཆ་70དང་30སྦེ་བཅའ་སྒོ་རྐྱབ་སྟེ་གིས་སྦེ་ལཱ་འབདཝ་ད་ལུ་ཨ་ཙི་ཅིག་སྟབས་མི་བདེ་ཟེར་ལགས། ད་ཧེ་མ་བཟུམ་སྦེ་ར་ཏེ་བརྒྱ་ཆ་ལས་བརྒྱ་སྦེ་གནང་སྟེ་གིས་སྦེ་འབད་བ་ཅིན་ང་བཅས་ཀྱིས་ཐད་ཀར་དུ་ང་བཅས་ཀྱིས་འཆར་གཞི་བརྩམས་ཏེ་གིས་སྦེ་ལཱ་འབད་ཚུགས་པའི་གི་ཐབས་དང་གནས་སྐབས་འདི་ཚུ་བསྟུན་ཚུགས་ནི་གི་གོ་སྐབས་འདུག་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་རིས་གནས་ཚད་ཅིག་ག་ཅི་འདུག་ཟེར་བ་ཅིན་འཕྲལ་ཁམས་ཅིག་ཁར་ལུ་ཏེ་ཡང་ང་བཅས་ར་གནས་ཚད་ཞལ་འཛོམས་ཅིག་ཚོགས་མི་གི་ནང་ལུ་ད་འདི་ནང་ལུ་ག་ཅི་གསུངམ་སྨོ་ཟེར་བ་ཅིན་ད་ད་རིས་འོད་གསལ་རྩེ་གི་ད་རྒེད་འོག་ནང་ལུ་སྦེ་ད་འོད་གསལ་རྩེ་གི་ས་གོ་ནང་ལུ་སྦེ་ཏེ་ང་བཅས་ར་གི་གནམ་གྲུ་ཐང་འདི་ཏེ་རྐྱབ་ནི་གི་དོན་ལས་ད་འདི་ཚུ་ག་ར་འཆར་གཞི་ལམ་ལུགས་འདི་ཚུ་ག་ར་ཏེ་ཁོང་གི་ཁ་ཐུག་ལས་ཏེ་བདེ་སྒྲིག་འབད་ཚར་ཡི་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གནམ་གྲུ་ཐང་རྐྱབ་པའི་གི་སྐབས་ལུ་ད་དེ་ལས་བརྟེན་ཏེ་གིས་སྦེ་གནམ་གྲུ་ཐང་དེ་ལས་བརྟེན་ཏེ་གིས་སྦེ་སྤྱིར་བཏང་ཏེ་ད་རིས་རྒེད་འོག་ནང་ལུ་ཕན་ཐོགས་འདི་ཚུ་ག་དེ་སྦེ་ར་འབྱུང་ནི་བཟུམ་ཅིག་ཚོར་མས་ག། དེ་དང་འབྲེལ་ཏེ་གིས་སྦེ་ཅིག་ད་རིས་མི་འདི་ཚུ་གི་ཁ་ཐུག་ལས་ཏེ་ཁོང་མནོ་བསམ་ཅིག་ག་ཅི་བཏངམ་སྨོ་ཟེར་བ་ཅིན་ཏེ་ཁོ་ར་གིས་ད་རིས་གནམ་གྲུ་ཐང་འདི་ཚུ་རྐྱབ་པའི་སྒང་ལས་ས་གོ་འདི་སྦོམ་རྒྱ་ཆེཝ་སྦེ་ར་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་མི་སེར་གྱི་ས་འདི་ཚུ་ཡང་འདི་ནང་ལུ་ཏེ་མང་ཤོས་ཤོས་ཚུད་ནི་གི་ཨ་ནི་འདུག་པ་ལགས། ད་ཨ་ནི་འབདཝ་ད་ལུ་མི་སེར་གྱི་ཁ་ཐུག་ལས་འབད་རུང་བསམ་འཆར་ག་དེ་སྦེ་བཤད་ནི་འདུག་ག། རྒེད་འོག་ནང་ལུ་འབད་དེ་འབད་རུང་ཏེ་སྤྱིར་བཏང་མ་འོངས་པ་ནང་ལུ་ཏེ་ཕན་ཅིག་ག་དེ་སྦེ་ཐོགས་ནི་བཟུམ་ཅིག་མཐོང་མས་ག། དེ་ཚུ་གི་སྐོར་ལས་ཅིག་ལགས། ལགས་ལགས། མ་གཞི་འབྲུག་མཁའ་འགྲུལ་ལས་འཛིན་གྱི་ཁ་ཐུག་ལས་སྦེ་ཨ་ཙི་ནཱ་ས་གནས་ཁར་ལུ་ཏེ་གནམ་གཤིས་ཀྱི་ཏེ་བརྟག་ཞིབ་དང་དེ་ལས་མར་ས་གི་བརྟག་ཞིབ་འདི་ཚུ་འབད་ཚར་ཏེ་གི་སྦེ་མཐའ་མ་ཏེ་ང་བཅས་ནཱ་ལུ་ཏེ་ཧ་ལམ་ཆ་འཇོག་གྲུབ་པའི་གི་གནས་སྟངས་གུ་ལྷོད་ནུག་ཞུ་ནི་ལགས། ཨིན་དེ་འབད་རུང་ལོགས་ཅིག་ཁ་ལས་ཏེ་ང་བཅས་མི་སེར་ཁ་ཐུག་ལས་འདི་ནང་ལུ་ཏེ་གཞུང་གི་འཆར་གཞི་བརྩམ་མི་འདི་ཁར་ལུ་ཏེ་ཁོང་གིས་མ་བཏུབ་དང་མ་ལྕོགས་ག་ནི་མིན་འདུག་ཟེར་ཞུ་ནི་ལགས། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ར་གིས་ཏེ་བཟའ་སྤྱོད་འབད་བའི་གི་ཆུ་ཞིང་ཧ་ལམ་ཨེ་ཀར་74དེ་ཅིག་འདི་ནང་ལུ་ཚུད་པ་ལུ་བརྟེན་ཏེ་གི་སྦེ་ཁོང་ར་ལོག་སྟེ་ཏེ་གཞུང་གི་ཁ་ཐུག་ལས་མི་སེར་ལུ་ཏེ་ས་གི་ཚབ་བཟུམ་ཅིག་སྦེ་ཡང་ཅིན་རྒུད་འཐུས་བཟུམ་ཅིག་སྦེ་ག་དེ་སྦེ་སྟབས་བདེ་ཧིང་ག་དེ་སྦེ་ཡོད་ག་འདི་ཁོང་ར་ད་ལྟོ་ཏེ་གསལ་རི་རི་སྦེ་མ་ཐོབ་ནི་དེ་གིས་འདི་ནང་ལུ་ཁོང་ལུ་ཏེ་དོགས་པ་ཅིག་འདུག་ཞུ་ནི་ལགས། དེ་འབདཝ་ད་ལུ་ཁོང་ར་གིས་ད་ནཱ་ཅིག་འོད་གསལ་རྩེ་གི་ས་ཁོངས་ནང་ར་ཁོང་ར་ལུ་ཏེ་ཨེ་ཀར་74དེ་ཅིག་གི་ས་ཚབ་སྤྲོད་པ་ལུ་ས་ཡོད་ག་མེད་ག་དེ་ཚུ་ག་དེ་སྦེ་ཡོད་ག་ང་བཅས་འདི་གསལ་ཏོག་ཏོ་མེད་ནི་དེ་གིས་ད་མི་སེར་འདི་ཚུ་བཅའ་བཟོ་འཐབ་མི་འདི་ད་ཅི་ཨ་ནི་གནད་དོན་འདི་ལུ་བརྟེན་ཏེ་ཨིན་མས་ཞུ་ནི་ལགས། ད་ཕན་ཐོགས་ཀྱི་གནས་སྟངས་ལུ་བལྟ་བ་ཅིན་ཏེ་ང་ར་གི་ཁ་ཐུག་ལས་གཞན་མི་སེར་ལུ་ཕན་ཐོགས་ཟེར་རུང་ཏེ་གནམ་གྲུ་ཐང་ནང་བཟོ་སྟེ་གི་སྦེ་ཏེ་མི་སེར་ལུ་ཏེ་འཚོ་བའི་གནས་སྟངས་ཡར་དྲག་འགྱོ་འོང་ག་ཟེར་མི་གི་དོགས་པ་ཅིག་དང་དེ་ལས་ཡང་ཅིག་འདི་ད་ཚོང་པ་འདི་ཚུ་ལུ་འདི་ཨ་ཙི་ཅིག་ཏེ་འདི་ནང་ལུ་ཕན་ཐོགས་འབྱུང་ནི་མས་ཟེར་མི་ཅིག་ང་ར་གི་ཚོར་བ་ཅིག་ལེན། ཨིན་དེ་འབད་རུང་ཏེ་ང་བཅས་རྒྱལ་ཁམས་ཀྱི་གནས་སྟངས་ལུ་འབད་བ་ཅིན་ཏེ་བསམ་རྩེ་འདི་ད་ལྟོ་ད་གོང་འཕེལ་འགྱོ་བའི་གི་རྫོང་ཁག་ཅིག་འབདཝ་ལུ་བརྟེན་ཏེ་གི་སྦེ་བཟོ་གྲྭ་ཁྲི་གང་ལེ་ཤ་ཅིག་འོང་ནི་འདུག། དེ་ལས་རེལ་གྱི་ཏེ་ལམ་འདི་ཚུ་བཟོ་བའི་སྒང་ལས་འདི་ནང་ལུ་ཏེ་མི་རློབས་ཡར་སེང་འགྱོ་བའི་སྐབས་ལུ་ཏེ་ལས་འགུལ་ར་ཏེ་གནམ་གྲུ་ཐང་བཟོ་ནི་གི་ལས་འགུལ་ལུ་བརྟེན་ཏེ་གི་སྦེ་ང་བཅས་མི་སེར་འདི་ཚུ་ལུ་ཏེ་ཕན་ཐོགས་འབྱུང་ཟེར་མནོཝ་མས་ཞུ་ནི་ལགས། ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཅིག་ཨ་ནི་གུ་ཞུ་དགོ་པས་ལགས། ཏེ་ད་རིས་གནམ་གྲུ་ཐང་འདི་ཏེ་ནཱ་ལུ་རྐྱབ་པ་ཅིན་དེ་གིས་ཕན་ཐོགས་ཡོདཔ་འདི་ག་ར་གིས་ཏེ་གཏན་འཁེལ་སྦེ་ར་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་དྲི་བ་ཅིག་འདི་འཕྲོ་མཐུད་དེ་གི་སྦེ་ད་ང་བཅས་ར་མི་སེར་འདི་ཚུ་འདི་ནང་ལུ་ས་གཞི་ད་ཨེ་ཀར་ལས་བཅད་པ་ཅིན་ཏེ་ཨེ་ཀར་74དེ་ཅིག་ཏེ་གནམ་གྲུ་ཐང་བཟོ་ནི་གི་ས་གོ་ནང་ཚུདཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ས་གོ་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ད་རིས་ཏེ་ཁོང་གི་ཁ་ཐུག་ལས་ཏེ་ས་ཚབ་རེ་ག་དེ་སྦེ་བྱིན་འོང་ག་ཟེར་ཏེ་འདི་མནོ་བསམ་བཏང་མི་འདི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་རྒཔོ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་མ་པ་ས་གོ་ཏེ་ད་རིས་རྒེད་འོག་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ཏེ་ག་དེམ་ཅིག་དེ་ཅིག་སྦེ་ས་ཚབ་རེ་བྱིན་དགོཔ་ཐོནམ་འདྲཝ་ཅིག་འབད་བ་ཅིན་ས་གོ་རེ་ཡོད་ག། གཞུང་གི་ཁ་ཐུག་ལས་འབད་རུང་ད་རིས་ནཱ་ཏེ་ཁོང་ཏེ་འདི་ནང་ལུ་ཞིབ་འཚོལ་རེ་འབད་བར་འོང་། ཏེ་གནམ་གྲུ་ཐང་ནང་ས་གོ་ནང་འོང་ཞིབ་འཚོལ་རེ་འབད། ཏེ་ནཱ་རྒེད་འོག་གི་ཁྲི་འཛིན་དང་གཅིག་ཁར་ལུ་འབྲེལ་བ་རེ་འཐབ་སྦེ་འབདཝ་ད་ལུ་ད་འདི་ད་ལོ་རྒྱུས་རེ་ཏེ་འདི་ནང་ལུ་ཨ་ཙི་རེ་སླབ་ནི་ཡོད་ག་ལགས། ཡང་ཅིན་འདི་ཚུ་ད་ལོ་རྒྱུས་འདི་ཤུལ་ལས་སྦེ་སླབ་ནི་ཨིན་ཟེར་དེ་སྦེ་ར་བཞག་དོ་ག། ག་དེ་སྦེ་ཅིག་ཟེར་དོ་ག་ཟེར་མི་ཅིག་ལགས། ལགས་སོ་ལགས། མ་གཞི་ད་འདི་ནང་ལུ་ང་བཅས་ལོ་རྒྱུས་སོ་སོ་སྦེ་ག་ནི་ཡང་སླབ་སླབ་མེད་ཞུ་ནི་ལགས། ཨིན་དེ་འབད་རུང་ཏེ་རོགས་ཏེ་མཁའ་འགྲུལ་ལས་འཛིན་གྱི་ཁ་ཐུག་ལས་དང་ཏེ་རྫོང་ཁག་གི་ཁ་ཐུག་ལས་ཏེ་ནངས་པ་གནངས་ཚེ་གི་ཉིནམ་འདི་ནང་ལུ་ཁོང་ར་ཏེ་གྲོས་བསྟུན་གྱི་ཞལ་འཛོམས་ཅིག་ང་བཅས་རྒེད་འོག་ནང་ཚོགས་ནི་མས། མི་སེར་དང་གཅིག་ཁར་ལུ། འདི་ནང་ལུ་ཏེ་མི་སེར་ཁ་ཐུག་ལས་ཞུ་བ་ནི་ར་འོང་ཞུ་ནི་ལགས། ཏེ་ཨ་ནེམ་ཅིག་སྐབས་ལུ་ཏེ་ང་བཅས་ཏེ་ཨ་ཙི་ཅིག་མི་སེར་འདི་ཚུ་གི་ཏེ་བསམ་པ་བཟོ་དང་མ་བཟོ་གི་ལོ་རྒྱུས་འདི་འདི་སྐབས་ལུ་ཐོན་འོང་ཟེར་ཞུ་ནི་ལགས། ད་ཨ་ནི་ད་ལྟོ་ང་གི་ཁ་ཐུག་ལས་ལོགས་སུ་ཅིག་སྦེ་ད་ཞུ་ནི་མེད་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་རྒེད་འོག་ནང་ལུ་ད་འཆར་གཞི་གོང་འཕེལ་གྱི་ལཱ་འདི་ཚུ་ག་ཅི་ར་འབད་དེ་འབད་ཟེར་རུང་ད་སྤྱིར་བཏང་ད་འདི་སྤྱི་འོག་ནང་ལས་ཕར་ཏེ་གནས་ཚད་ནང་ལུ་ང་བཅས་ར་མི་སེར་དང་གཅིག་ཁར་ལུ་བསྟུན་གྲོས་འབད་དེ་གིས་སྦེ་སྤྱི་འོག་ནང་ལུ་དགོཔ་ག་ཅི་འདུག་ག་ད་འདི་ཚུ་བལྟ་སྟེ་གིས་སྦེ་ནཱ་བུ་གིས་དེ་སྦེ་ར་མཛད་དོ་འོང་ཟེར། ད་ཨ་ནི་འབདཝ་ད་ལུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་མ་མཛད་པའི་གི་སྔོན་མ་ལས་ད་མི་སེར་འདི་ཚུ་ག་ར་ནཱ་གཅིག་ཁར་འཛོམས་ཏེ་གིས་སྦེ་ད་ང་བཅས་ར་རྒེད་འོག་ཚོགས་སྡེ་འདི་ཚུ་ཚོགས་ཏེ་གིས་སྦེ་འདི་ཚུ་ག་དེ་སྦེ་ར་མཛད་དོ་ག་ཟེར་མི་ཅིག་ལགས། མི་སེར་གྱི་བསྟུན་གྲོས་འདི་ཚུ་ག་དེ་སྦེ་ར་གནང་དོ་ག་ཟེར་མི་ཅིག་ལགས། ལགས་སོ་ལགས། སྤྱིར་བཏང་ང་བཅས་ད་རྒེད་འོག་ཚོགས་སྡེ་མ་ཚོགས་པའི་གི་སྔ་གོང་ལས་ཏེ་ང་བཅས་ཏེ་ཧེ་མ་ལས་འབད་སྲོལ་ཅིག་འདུག་ལགས། ཏེ་རོགས་སྤྱི་འོག་འཛོམས་འདུ་ཟེར་ལགས། ད་སྤྱི་འོག་འཛོམས་འདུ་རྐྱབ། སྤྱི་འོག་གི་གྲོས་གཞི་འདི་ང་བཅས་རྒེད་འོག་ཚོགས་སྡེ་ལུ་ཕུལ། ཏེ་རྒེད་འོག་ཚོགས་སྡེ་ལུ་ལྷོདཔ་ད་ལུ་ང་བཅས་ལ་ལུ་ཅིག་ཞུ་བ་ཕུལ་མི་གི་གནད་དོན་འདི་ཚུ་ང་བཅས་ལམ་ལུགས་དང་སྒྲིག་གཞི་ལས་འགལཝ་ཨིན་པ་ཅིན་འདི་ནང་ལུ་ཕྱིར་སེལ་འབད་དེ་གིས་སྦེ་ཏེ་ང་བཅས་ནཱ་ལུ་ཏེ་བཙུགས་པས་ཞུ་ནི་ལགས། ད་ད་རེས་སྐབས་ཅིག་འདི་ང་བཅས་ད་རུང་ཏེ་སིཔ་ཟེར་ལགས། Community Engagement Platform ཟེར་ང་བཅས་ད་མི་སེར་ཏེ་ང་བཅས་སྤྱི་འོག་འདི་ནང་ར་མ་ལྷོདཔ་ལས་ར་ཏེ་རོགས་ཏེ་མར་ས་གནས་ཁག་གི་ཏེ་མི་སེར་འདི་ཚུ་ཁོང་ར་གི་ཁྱིམ་ནང་ལུ་སྦེ་གྲོས་འཛོམས་རྐྱབ་སྟེ་གིས་སྦེ་འདི་ནང་ལུ་ཁོང་ར་གི་གཡུས་སྒོ་ནང་ལུ་དགོཔ་ངེས་པར་དགོ་པའི་གི་ཏེ་མཐུན་རྐྱེན་ག་བཟུམ་དགོཔ་ཨིན་ན་ཨ་ནི་ཚུ་ཁོང་ར་གིས་ཏེ་བསྟུན་གྲོས་འབད། དེ་ལས་འབད་ཞིནམ་ལས་སྦེ་ཁོང་ར་གིས་སྤྱི་འོག་འཛོམས་འདུ་ནང་ཕུལ། སྤྱི་འོག་འཛོམས་འདུ་ལས་ང་བཅས་རྒེད་འོག་ཚོགས་སྡེ་ནང་ཕུལ། ཚོགས་སྡེ་ལས་ང་བཅས་ཏེ་ཕྱིར་སེལ་རྐྱབ་དགོ་མི་ཕྱིར་སེལ་རྐྱབ། ངེས་པར་དགོཔ་མེད་མི་འདི་ཚུ་ང་བཅས་ཕྱིར་སེལ་རྐྱབ་སྟེ་གིས་སྦེ་ལོག་སྟེ་དེ་ལུ་ང་བཅས་ཆ་འཇོག་གྲུབ་ཡི་ཟེར་ལགས། ཆ་འཇོག་གྲུབ་མ་ཚུགས་མི་འདི་ཚུ་ང་བཅས་རྫོང་ཁག་ཚོགས་འདུ་ལུ་བཙུགས་ཏེ་གིས་སྦེ་དེ་ནང་ལུ་གྲོས་ཐག་བཅད་ཡི་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་ནི་མས་ལགས། ད་ད་རིས་ང་བཅས་ར་ད་ས་གནས་གཞུང་གི་བཙག་འཐུ་འདི་ད་ ལོ་གཅིག་དེ་ཅིག་ར་མིན་འདུག་ཟེར། ད་ལོག་སྟེ་ར་ད་ང་བཅས་ར་གི་ས་གནས་ད་ལྟོ་ཚུན་ཚོད་ཏེ་ནཱ་བུ་གི་ཁ་ཐུག་ལས་ཕྱག་ལཱ་མཛད་ད་བཙག་འཐུ་འདི་རན་མི་མས་ཟེར། ད་ཨ་ནི་འབདཝ་ད་ལུ་ཏེ་ད་རེས་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཏེ་ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་པའི་གི་སྐབས་ལུ་ད་འབྲི་ལྷག་ཤེས་ཡོད་མི་འདི་གིས་ར་བཏུབ་པས་ག། ཡང་ཅིན་ད་ང་བཅས་ར་གི་མཐོ་རིམ་ཤེས་ཚད་འདྲཝ་ར་དགོཔ་འདུག་ག་ཟེར་མི་ཅིག་ནཱ་བུ་གི་ཁ་ཐུག་ལས་ཕྱག་ལཱ་མཛད་དགོཔ་ལེ་ཤ་ཐོན་མི་མས། ད་ཨ་ནི་འབདཝ་ད་ལུ་གནས་སྟངས་འདི་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཤེས་ཚད་ཀྱི་སྐོར་ལས་ཅིག་ཡང་ཏེ་ཧ་གོ་དགོ་པས་ཟེར། ད་ཨ་ནི་འབདཝ་ད་ལུ་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་ལགས། མ་གཞི་ཏེ་ད་རུང་གཞུང་གི་ཏེ་འཆར་གཞི་ནང་ལུ་ཡང་ཏེ་མ་པ་ཏེ་ཤེས་ཚད་དང་ཏེ་འབྲི་ལྷག་ཤེས་རྐྱངམ་ཅིག་མེན་པར་འབད་ཞིནམ་ལས་ཤེས་ཚད་གུ་ཏེ་འོང་ནི་གི་གོ་སྐབས་འདུག་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་ལྟོ་ལཱ་འབད་བའི་གནས་སྐབས་ནང་ལུ་ཏེ་སྤྱིར་བཏང་ཏེ་ཤེས་ཚད་ཐེངས་པོ་བཅུ་ང་བཅས་ཏེ་ཤེས་ཚད་མཐོ་རིམ་ཤེས་ཚད་དགོ་ཟེར་བ་ཅིན་ཏེ་ནཱ་བུ་ནཱ་ཟེར་བཙག་འཐུ་གི་རན་པའི་སྐབས་ལུ་དེ་ནང་ལུ་ཏེ་མི་ངོམ་མ་ཐོན་པའི་དཀའ་ངལ་ཐོན་ནི་མས་ཞུ་ནི་ལགས། ཨིན་ཏེ་འབད་རུང་ཏེ་ང་བཅས་དེང་སང་གི་ཏེ་ལམ་ལུགས་དང་ལམ་ལུགས་ཏེ་ང་བཅས་འཕྲུལ་རིག་འདི་ཚུ་ལག་ལེན་འཐབ་པའི་སྐབས་ལུ་ལགས་ཏེ་ང་བཅས་ཤེས་ཚད་མེད་པ་ཅིན་དེ་ལུ་ཡང་ཏེ་དཀའ་ངལ་གདོང་ལེན་འབྱུངམ་མས་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་སྤྱིར་བཏང་ཏེ་ང་བཅས་ས་གནས་གཞུང་གི་ས་གོ་ནང་ལུ་འབད་བ་ཅིན་ང་བཅས་རྒེད་འོག་ནང་འབད་བ་ཅིན་དེ་ནང་ལུ་ང་བཅས་རྒེད་འོག་བདག་སྐྱོང་འགོ་དཔོན་དང་ཏེ་རྒཔོ་དམངས་མི་དེ་ཨ་རྟག་ར་ནཱ་སྡོད་མི་འདི་ང་བཅས་གསུམ་དང་དེ་ལས་སི་སི་འབདཝ་ད་ལུ་བཞི་ཨིན་མས་ལགས། དེ་ནང་ལུ་ཏེ་ང་བཅས་ཁ་ཐུག་ལས་ཏེ་དཔེ་འབད་བ་ཅིན་ད་མཐུན་རྐྱེན་ད་ཀམ་པིའུ་ཊར་བཟུམ་ཅིག་འབད་དེ་འབད་རུང་ང་བཅས་ཀྱིས་སྤྱོད་མ་ཚུགས་པ་ཅིན་ཏེ་ཧ་ལམ་ཀམ་པིའུ་ཊར་དང་ང་བཅས་གང་ཟག་འདི་ད་ཐ་དད་སྦེ་ལུས་མས་པ་ལགས། ཐ་དད་ལུསཔ་ད་ལུ་ང་བཅས་གཡོག་བཀོལ་མ་ཚུགས་པ་ཅིན་འདི་གིས་ཏེ་མི་སེར་ལུ་དཀའ་ངལ་དང་གདོང་ལེན་ཕོགཔ་ཨིན་པས་ཞུ་ནི་ལགས། དེ་འབདཝ་ད་ལུ་རང་ལུ་ད་ཤེས་ཚད་ད་རྒྱ་ཆེ་བའི་སྦོམ་མེད་དེ་འབད་རུང་ད་ཧ་ལམ་ལོ་རིམ་10པ་དེ་ཅིག་ཁོང་ར་ད་ཨ་ནི་བཟུམ་དེང་སང་གི་འཕྲུལ་རིག་གི་ཏེ་ལག་ལེན་འཐབ་སྟེ་གིས་སྦེ་མི་སེར་ལུ་ཞབས་ཏོག་ཕུལ་དགོ་པ་ཅིན་ད་རེས་ནངས་པ་འདི་ག་ར་ཏེ་ཨོན་ལའིན་སིས་ཊེམ་སྦེ་བཟོ་བཞག་ནི་འདི་གིས། འོང་ལགས། ད་ཨ་ནི་བཟུམ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོན་དོ་ག། རྒེད་འོག་ནང་ལུ་ད་ཨ་ནི་ཅིག། ལགས་ལགས། ད་དཔེ་འབད་བ་ཅིན་ང་བཅས་གློག་རིག་ཡོངས་འབྲེལ་གྱི་ཐོག་ཁ་ལས་འབད་བ་ཅིན་ད་དཔེ་G2C་སར་བི་སེས་ཟེར་སྨོ་ལགས། དེ་ནང་ལུ་ཏེ་ང་བཅས་ཀྱིས་ད་ཚོང་གི་ཁྲལ་བཏབ་དགོ་དེ་འབད་རུང་མི་སེར་ལུ་ཞབས་ཏོག་ཕུལ་དགོཔ་ཨ་ནི་ཡོད་ལགས། ཏེ་དེ་ནང་ལས་ཏེ་ང་བཅས་ཀྱི་ཏེ་ཨོན་ལའིན་ཊེག་སི་སིས་ཊེམ་ལགས། ཏེ་ད་རེས་ནངས་པ་ད་རུང་ཏེ་གཞུང་གི་ཁ་ཐུག་ལས་གསརཔ་ལགས། དཔེར་ན་འབད་བ་ཅིན་ད་འབད་བ་ཅིན་ཁྱིམ་གྱི་ནང་བ་ལེན་དགོ་རུང་ཏེ་ཨོན་ལའིན་སིས་ཊེམ་བཟོ་བཞག་ནུག་ལགས། དེ་བཟུམ་སྦེ་ཏེ་ཨོན་ལའིན་སིས་ཊེམ་ང་བཅས་ད་འབད་བ་ཅིན་ཀོརཊ་མེ་རེཇ་རྐྱབ་དུས་ད་འབད་བ་ཅིན་གཉེན་འཐམ་གཏོགས་དགོ་དེ་འབད་རུང་ད་ཁོང་ར་གིས་ཨོན་ལའིན་སིས་ཊེམ་བཟུམ་ཅིག་སྦེ་བཟོ་བཞགཔ་ལུ་བརྟེན་ཏེ་གིས་སྦེ་དེ་ནང་ལུ་དེ་བཟུམ་གྱི་མཐུན་རྐྱེན་ཨོན་ལའིན་སིས་ཊེམ་དེ་ཚུ་ང་བཅས་ཀྱིས་ཁོང་ལུ་ང་བཅས་ལུ་ཤེས་ཚད་མེད་པ་ཅིན་ད་ཨ་ནི་ཚུ་ང་བཅས་ཀྱིས་ད་ལག་ལེན་འཐབ་མ་ཚུགསཔ་ལུ་བརྟེན་ཏེ་གིས་སྦེ་མ་ཚུགསཔ་ད་ར་ང་བཅས་མི་སེར་ལུ་ཞབས་ཏོག་ཕུལཝ་ད་ལུ་ཏེ་ཌེཌ་ལའིན་ཊའིམ་དུས་ཚོད་ཁར་ལུ་ལྷོད་མ་ཚུགས་པའི་གི་ཏེ་དཀའ་ངལ་ཅིག་ཊརན་ཨོ་ཝར་ཊའིམ་ཟེར་སླབ་མས། ཏེ་ཨ་ནི་དུས་ཚོད་ཁར་ལུ་ལྷོད་མ་ཚུགསཔ་ད་ར་ཏེ་མི་སེར་ལུ་ཏེ་ད་འུ་ཐུག་ཉག་ཕྲ་ཐང་ཆད་པའི་གི་ད་དུས་ཚོད་གུ་ལྷོད་མས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཐད་ཀར་དུ་ད་ཤེས་ཚད་འདི་ཏེ་མཐོ་རིམ་ཤེས་ཚད་གུ་མེན་པར་འབད་ཞིནམ་ལས་དང་པ་ར་འགོ་དང་པ་ར་ལོ་རིམ་10པ་དེ་ཅིག་ལས་ད་འགོ་བཙུགས་སྦེ་ཏེ་ཤུལ་མ་རྒྱལ་ཁབ་ནམ་ནམ་པའི་སྐབས་ལུ་ཏེ་འདི་ནང་ལུ་ཏེ་ཤེས་ཚད་ད་མཐོ་རིམ་ཤེས་ཚད་དང་ཏེ་གཙུག་ལག་སློབ་སྡེ་ཐོབ་མི་འདི་ཚུ་གིས་བཅའ་མར་གཏོགས་འོང་ག་མི་ཤེས་ལགས། ད་ལྟོ་འདི་གནས་སྐབས་ནང་འདི་ང་བཅས་ནཱ་ས་གོ་མཐའ་ཟུར་ལས་ཕར་འབད་བ་ཅིན་ཏེ་འདི་ནང་ལུ་ཏེ་སྤྲོ་བ་དང་དང་ལེན་དང་དུ་ལེན་ཏེ་གིས་སྦེ་འདི་ནང་ལུ་མི་སྡེ་འགོ་ཁྲིད་འབད་ནི་འདི་ལུ་ཡང་ད་ཨ་ཙི་ཅིག་རྒྱབ་ལུ་བཅུག་སྟེ་གིས་སྦེ་འབད་མི་འདུག་ཞུ་ནི་ལགས། ལགས། ད་ཞབས་ཏོག་གི་སྐོར་ལས་ཅིག་ཞུ་དགོ་པས་ཟེར་ལགས། ཏེ་རྒེད་འོག་གི་ཁ་ཐུག་ལས་མི་སེར་འདི་ཚུ་ལུ་ཏེ་ཞབས་ཏོག་ག་དེ་སྦེ་བྱེད་དོ་ག་ཟེར་མི་ཅིག་ཞུ་དགོ་ནི་མས་ལགས། ད་ང་བཅས་ར་སྤྱི་འོག་འདི་ཚུ་མང་ཤོས་ཅིག་སྨོ་ལགས། ད་མ་པ་ད་རེས་ནངས་པ་འདི་ཏེ་ལམ་མང་ཤོས་ར་ཏེ་ག་རི་ལམ་མེད་མི་མིན་འདུག་ལགས། ཏེ་ལམ་འདུག་ཨིན་རུང་ཏེ་ང་བཅས་ར་ལམ་མེད་རུང་ག་རི་མིན་འདུག། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་སྤྱི་འོག་གི་ནང་རྒེད་འོག་ཚུན་ཚོད་འོང་། རྒེད་འོག་ནང་ལུ་ཞབས་ཏོག་བྱེད་པར་འོང་མི་གི་སྐབས་ལུ་འཕྲལ་འཕྲལ་སྐབས་ཏེ་ང་བཅས་ར་རྒཔོ་དང་དམག་མི་ཏེ་ཡང་ང་བཅས་ར་རྒེད་འོག་གི་བདག་སྐྱོང་འདི་ཚུ་ཡང་འཕྲལ་འཕྲལ་སྐབས་ལཱ་འཐེན་ག་ར་གཅིག་ཁར་སྟབས་གཅིག་ཁར་ལུ་རྫོང་ཁག་ནང་ལས་ཕར་འགྱོ་བའི་སྒང་ལས་མི་སེར་འདི་ཚུ་ཡང་ད་འདི་ནང་ལུ་ཏེ་ག་ར་ལུ་དེ་སྦེ་ཞུཝ་མེན། དེ་འབདཝ་ད་རེ་རེ་གཉིས་གཉིས་ད་ཨ་ནི་བཟུམ་མའི་དཀའ་ངལ་ཐོན་མི་གི་ལོ་རྒྱུས་ཚུ་ང་བཅས་ཀྱིས་གོ་ཡི་མས་ཟེར། ཨ་ནི་འབདཝ་ད་ལུ་ད་རེས་ནཱ་ཏེ་འོད་གསལ་རྩེ་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་མི་སེར་འདི་ཚུ་ལུ་ཞབས་ཏོག་འདི་ཚུ་ག་དེ་སྦེ་ཕུལ་དོ་ག་ཟེར་མི་ཅིག་ལགས། ལགས་ལགས། སྤྱིར་བཏང་ང་བཅས་ནཱ་འོད་གསལ་རྩེ་ལུ་འབད་བ་ཅིན་ཏེ་རྒེད་འོག་ལས་བཅད་དེ་འབད་རུང་ཏེ་གནམ་མེད་ས་མེད་ཐག་མི་རིང་ཟེར་ཞུ་ནི་མས་ལགས། ཏེ་སྤྱི་འོག་གསུམ་འདི་ང་བཅས་ནཱ་ས་གོ་འདི་ནང་ར་ཡོད་ཟེར་ལགས། ཀུན་བཟང་གླིང་སྤྱི་འོག་དུང་དཀར་དང་སོ་ན་མཁར་སྤྱི་འོག་འདི་ང་བཅས་ནཱ་ད་ཀི་ལོ་མི་ཊར་འདི་བཅད་པ་ཅིན་ཀི་ལོ་མི་ཊར་གཉིས་དེ་ཅིག་གི་ས་གོ་ནང་ར་ཨིན་ཟེར་ཞུ་ནི་ལགས། གཉིས་དང་གསུམ་གྱི་ནང་འཁོད་ནང་ལུ། ཏེ་ཐག་རིང་ཤོས་འདི་ར་ཡར་ཟུར་རི་སྒང་སྤྱི་འོག་ཟེར་མི་འདི་ཨིན། ཀི་ལོ་མི་ཊར་10དེ་ཅིག་གི་ས་གོ་ཨིན། ཨིན་དེ་འབད་རུང་ང་བཅས་ཞབས་ཏོག་ཕུལ་བའི་གི་གནས་སྐབས་ནང་ལུ་སྤྱིར་བཏང་ད་རེས་ནངས་པ་ཏེ་འགྲུལ་འཕྲིན་མོ་བཱའིལ་གྱི་ཐོག་ཁ་ལས་ཏེ་རོགས་ཏེ་ད་རེས་ཡར་རྒེད་འོག་ནང་བཅར་དགོ་པས་ཟེར་བ་ཅིན་ང་བཅས་ད་ཡིག་ཚང་ནང་ལུ་མ་སྡོད་པ་ཅིན་ང་ར་གིས་འབད་དགོ་པའི་ལཱ་འདི་ར་ཏེ་ང་ར་གིས་འབད་དགོ་པའི་ལཱ་འདི་ཏེ་ངེས་ཏིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་ར་ད་རེས་བསམ་རྩེ་རྫོང་ཁག་ནང་ལུ་བཟུམ་ཅིག་སྦེ་རྫོང་ཁག་ལུ་ཏེ་འཛོམས་འདུ་ཅིག་ཡོད་ཟེར་བ་ཅིན་ཕར་ལུ་འགྱོ་དགོ་པས། ཏེ་ནངས་པ་ཆོག་ཟེར། ཏེ་ང་བཅས་ དུས་ཚོད་བདེ་སྒྲིག་འབད་དེ་གིས་སྦེ་ཞབས་ཏོག་ཕུལ་དོ་ཞུ་ནི་ལགས། དེ་མེན་པ་ཅིན་ང་བཅས་ང་མེད་དེ་འབད་རུང་ཏེ་དམངས་མི་གིས་འབད། ཏེ་དམངས་མི་མེད་པ་ཅིན་ང་ར་གིས་འབད་འབདཝ་ལུ་ཏེ་ད་ལྟོ་ཚུན་ཚོད་བར་ན་ལུ་གཞན་རྒེད་འོག་སྦོམ་དང་ཕྱདཔ་ད་ལུ་ང་བཅས་ནཱ་ལུ་ཏེ་ཞབས་ཏོག་ཕུལ་བའི་གི་གནས་སྐབས་ནང་ལུ་ཏེ་སྟབས་བདེཝ་མ་བདེཝ་འདི་མ་ཐོན་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་མ་པ་གཞུང་ལས་གནང་མི་གི་འཆར་དངུལ་ལ་བརྟེན་ཏེ་གིས་སྦེ་ཕྱག་ལཱ་འདི་ཚུ་ནཱ་བུ་གིས་ཏེ་དེ་སྦེ་ར་མཛད་དོ་ཟེར། ཏེ་དེ་མེན་པར་འབད་ཞིནམ་ལས་གཞན་ད་ང་བཅས་ར་གི་གཞུང་ལས་གནང་མི་མ་དངུལ་གུ་རྐྱངམ་ཅིག་ཕྱག་ལཱ་མཛད་དེ་ནི་མེན་པར་འབད་ཞིནམ་ལས་ད་སོ་སོ་སྦེ་ནཱ་བུ་གི་ཁ་ཐུག་ལས་ཐེབས་ཅིག་ཏེ་རྒེད་འོག་ནང་ལུ་ཏེ་ང་བཅས་ར་རྒེད་འོག་གི་འགོ་ཁྲིདཔ་ཅིག་ཨིན་མས། ཨ་ནི་འབདཝ་ད་ལུ་ཐེབས་ཅིག་ནཱ་བུ་གི་ཁ་ཐུག་ལས་འགན་ཁུར་ཅིག་ལེན་ཏེ་གིས་སྦེ་ཡང་ད་ང་བཅས་ར་གི་ལས་འགུལ་འདྲཝ་ཏེ་མ་དངུལ་ནང་མ་ཚུད་པའི་གི་ལས་འགུལ་རེ་ཏེ་འདི་ཚུ་འབད་ཚུགས་དོ་ག་ཟེར་མི་ཅིག་ལགས། ཡང་ཅིན་སོ་སོ་ཅིག་མ་འདྲཝ་ཅིག་ག་ཅི་ར་འབད་ཚུགས་པས་ཟེར་མི་ཅིག་ལགས། ལགས་སོ་ལགས། འདི་ད་དཔེ་འབད་བ་ཅིན་ཏེ་ང་བཅས་ནཱ་རྒེད་འོག་གི་ཁ་ཐུག་ལས་ནང་བཞིན་མ་དངུལ་ནང་ལུ་མ་ཚུད་པའི་གི་ལས་འགུལ་དཔེ་འབད་བ་ཅིན་EU ལགས། ཡུ་རོ་པི་ཡན་ཡུ་ནི་ཡན་གྱི་ཁ་ཐུག་ལས་ང་བཅས་རྒྱབ་སྐྱོར་གནང་སྟེ་གིས་ལགས་འབུམ་དཔེ་འབད་བ་ཅིན་འཐུང་ཆུའི་དཀའ་ངལ་ཨིན་མས་ལགས། འཐུང་ཆུ་ནང་ལུ་བཅོ་ཁ་རྐྱབ་དགོཔ་ཉམས་བཅོས་འབད་དགོཔ་གི་དཀའ་ངལ་ལུ་བརྟེན་ཏེ་གིས་སྦེ་ཏེ་རོགས་EU གི་ཁ་ཐུག་ལས་ང་བཅས་གྲོགས་རམ་ཧ་ལམ་འབུམ་བརྒྱད་དེ་ཅིག་གནང་སྟེ་གིས་ད་ལྟོ་འབད་དང་འབད་བཞིན་པ་ཡོད་ཞུ་ནི་ལགས། དེ་དང་འབྲེལ་ཏེ་གིས་སྦེ་ང་བཅས་དྭངས་ཤར་ཁམས་ཅིག་ཕུན་ཚོགས་གླིང་ལུ་ཏེ་KRLG ཟེར་མི་ཅིག་གིས་ཏེ་གྲོས་བསྟུན་ཞལ་འཛོམས་ཅིག་གནང་། དེ་ནང་ལུ་ང་བཅས་པྲོ་ཇེཀཊ་པྲོ་པོ་ཟལ་འདི་ཚུ་ཕུལ་ཏེ་གིས་སྦེ་ད་ལྟོ་ང་བཅས་མ་དངུལ་ད་མ་ཐོབ་མ་ཐོབ་ལགས། ཨིན་ནི་འབད་རུང་ང་བཅས་ཀྱིས་དེ་བཟུམ་གྱི་གོ་སྐབས་ལེན་ཏེ་གིས་སྦེ་ད་རྒེད་འོག་གི་ནང་བཞིན་མ་དངུལ་རྐྱངམ་ཅིག་ལུ་མེན་པར་འབད་ཞིནམ་ལས་སྦེ་ད་རུང་ཕྱི་གི་ལས་འགུལ་བཟུམ་ཅིག་ནང་ལས་ང་བཅས་རྒྱབ་སྐྱོར་ཏེ་རྒྱབ་སྐྱོར་ལེན་ནི་གི་ཐབས་ལམ་དང་ཐབས་ཤེས་འདི་ཚུ་སྒྲིག་སྟེ་ར་ཡོད་ཞུ་ནི་ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ཏེ་དུས་ཡུན་སྐར་མ་གཅིག་དེ་ཅིག་ཕུལ་གེ། ཏེ་ད་ལྟོ་ཚུན་ཚོད་ཀྱི་གནས་ཡུན་ནང་ལུ་ཏེ་རྒེད་འོག་གི་ཁྲི་འཛིན་སྦེ་ཕྱག་ཞུ། དེ་ལས་མི་སེར་འདི་ཚུ་ལུ་ཕྱག་ཞུ་འབདཝ་ད་ལུ་ད་ལྟོ་ཚུན་ཚོད་ནཱ་གི་ཁ་ཐུག་ལུ་ཕྱག་ལཱ་མཛད་མི་འདི་གུ་ཏེ་ངལ་རངས་ཏོག་ཏོ་སྦེ་ཏེ་ཕྱག་ལཱ་ག་ཅི་བཟུམ་ཅིག་ར་ཏེ་མཛད་ཚུགས་ཅི་ག། སྤྱིར་བཏང་མི་སེར་ལུ་འབད་རུང་ཏེ་ད་རིས་ཏེ་བཀའ་དྲིན་དགའ་ཚོར་བསམ་ནི་གི་ག་ཅི་ར་ཡོད་རུང་མཇུག་ཅིག། ལགས་སོ་ལགས། གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། ད་ང་ར་གིས་ད་ལྟོ་ང་ར་ད་རྒེད་འོག་གི་རྒཔོ་སྦེ་བཙག་འཐུ་གྲུབ་པའི་གི་ཉིནམ་ནང་ལུ་ཏེ་ང་ར་གིས་ཏེ་ངལ་རངས་པའི་གི་ཏེ་ངལ་རངས་ཏོག་ཏོ་སྦེ་འབད་མི་འདི་ལགས་སྤྱིར་བཏང་ང་བཅས་རྒེད་འོག་གི་ནང་འཁོད་ཀྱི་ལམ་འདི་ཚུ་ཏེ་ང་བཅས་རྩི་ནག་བཏང་མི་འདི་རྩི་ནག་ཧ་ལམ་ཏེ་ཀི་ལོ་མི་ཊར་ལས་བཅད་པ་ཅིན་ཧ་ལམ་ཀི་ལོ་མི་ཊར་ད་10 དེ་ཅིག་གི་ཏེ་བཏང་སྟེ་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་མི་སེར་འདི་ཚུ་ཡང་ཏེ་ཧེ་མ་བ་ཕྱདཔ་ད་ལུ་འགྲོ་འགྲུལ་འབད་ནི་འདི་ཚུ་ཡང་ཏེ་ལེགས་ཤོམ་སྦེ་བྱུང་སྟེ་ཡོད་ཞུ་ནི་ལགས། ད་ཉིནམ་གཅིག་ཁར་ལུ་ང་བཅས་འོད་གསལ་རྩེ་འདི་ད་འོད་གསལ་རྩེ་གི་ད་སྤྱིར་བཏང་ཤེས་རིག་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་འོད་གསལ་རྩེ་སློབ་གྲྭ་འདི་ད་དཔེ་སྟོན་གྱི་སློབ་གྲྭ་བཟུམ་ཅིག་སྦེ་ད་ལྟོ་གཞི་རྟེན་མཁོ་ཆས་འདི་ཚུ་ད་མ་བཏུབ་བཏུབ་སྦེ་འབྲུག་རྒྱལ་ཁབ་ནང་ལུ་ཏེ་ད་མེད་པའི་གི་གྲལ་ཁ་ལས་ད་ཅིག་འོད་གསལ་རྩེ་ད་འོད་གསལ་རྩེ་གི་སི་ཀུལ་སློབ་གྲྭ་འདི་ལགས་ད་ལྟོ་ཐང་རྩེད་ཐང་ལས་འགོ་བཙུགས་ཏེ་གིས་སྦེ་ཏེ་ནང་ན་གི་ཏེ་སློབ་ཁང་ལས་འགོ་བཙུགས་ཏེ་གིས་སྦེ་ཁོང་ར་གནམ་མེད་ས་མེད་ཏེ་མ་འདྲཝ་སྦེ་རོགས་ཕྱི་རྒྱལ་ཁབ་ཀྱི་ཏེ་གནས་ཚད་ཁར་ལུ་བཟོ་ནི་གི་ཨ་ནི་འབདཝ་ད་ལུ་ང་ར་གི་ཁ་ཐུག་ལས་ངལ་རངས་དང་དཔའ་ཉམས་འདི་ཡོད་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་རིས་ལས་རིམ་གཟིགས་མི་ག་ར་ལུ་ཏེ་ལས་རིམ་ད་ལྟོ་ལས་རིམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་ཏེ་འོད་གསལ་རྩེ་རྒེད་འོག་ནང་ལས་སྦེ་ད་སྤྱིར་བཏང་ད་རིས་རྒེད་འོག་གི་ཏེ་གནས་སྟངས་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་འཆར་དངུལ་འདི་ཚུ་ག་དེ་སྦེ་སྤྱོད་དོ་ག། དེ་དང་འབྲེལ་བའི་གི་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་ཏེ་ད་རིས་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་ཆས་འདི་རང་ཟླ་3པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྱད་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་ཏེ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་སྟོང་ཕྲག་26ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་སྟོང་ཕྲག་16,653ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་སྟོང་ཕྲག་9,348དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་ཏེ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1772027དང་3241440གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་མཆོད་འདི་རང་ཟླ་3པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོན་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་ གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་དེ་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT་དང་ཚོང་ལས་འབབ་ཁུངས་ཁྱད་ཁྲལ་CIT་བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་སྲིད་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་སྟོང་ཕྲག་26ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་སྟོང་ཕྲག་16,653་ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་སྟོང་ཕྲག་9,348་དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་སྲིད་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་སྲིད་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423་དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777207་དང་32414་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་ བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་བརྒྱ་ཆ་10ལྷགཔ་ཅིག་ལུ་མར་ཕབ་འབད་དགོ་པའི་གི་གྲོས་འཆར་བཀོད་དོ་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབྲུག་གོང་འཕེལ་དངུལ་ཁང་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་ཚུ་བྱིན་ནི་ནང་ལུ་འཛོལ་བ་དང་ནོར་འཁྲུལ་ཚུ་བྱུང་ཡོད་མི་ལུ་ཉེས་བྱ་དངུལ་ཀྲམ་ས་ཡ་107བཀལ་ནུག། ད་ནཱ་ལས་མར་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་བརྒྱ་ཆ་5.8ལུ་མར་ཕབ་འབད་ནི་སྦེ་ཁས་བླངས་འབད་ཡོདཔ་ཨིན་རུང་དམིགས་གཏད་འདི་འགྲུབ་ནི་ནང་ལུ་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་པས། དེ་གིས་སྦེ་ལྷན་ཁག་གིས་བར་མཚམས་བསྐྱར་ཞིབ་སྐབས་སྤྱི་ལོ་2029ལས་ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་བརྒྱ་ཆ་10ལྷགཔ་ཅིག་ལུ་མར་ཕབ་འབད་དགོ་པའི་གི་གྲོས་འཆར་བཀོད་ནུག། དེ་ཡང་ལྷན་ཁག་གིས་བཀོད་མི་ནང་ལུ་ད་རེས་ཀྱི་དཔལ་འབྱོར་གནས་སྟངས་དང་ལཱ་གཡོག་གི་གོ་སྐབས་ལུ་བལྟ་བ་ཅིན་ཚད་གཞི་དང་དམིགས་གཏད་འདི་འགྲུབ་ཚུགས་ནི་གི་འོས་འབབ་འདུག་ཟེར་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་རྒྱལ་ཁབ་ནང་ན་གཞོན་ལཱ་གཡོག་མེད་པའི་ཚད་གཞི་འདི་བརྒྱ་ཆ་16.5ལུ་ལྷོད་དེ་ཡོདཔ་ཨིན་མས། ཏེ་རྒྱལ་སྤྱིའི་ལས་མི་ཚོགས་པ་དང་འཁྲིལཝ་ད་ན་གཞོན་ལཱ་གཡོག་མེད་མི་དེ་ཡང་སྐྱེས་ལོ་15ལས་84ཚུན་འབད་མི་ན་གཞོན་ཚུ་ལཱ་འབད་ནི་གི་དང་འདོད་དང་ལཱ་གཡོག་འཚོལ་དོ་ཡོད་རུང་ལཱ་གཡོག་མ་ཐོབ་མི་ལུ་གོཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་བཀོད་མི་ནང་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་ན་གཞོན་ལཱ་གཡོག་མེད་པའི་ཚད་གཞི་མར་ཕབ་འབད་ནི་འདི་འོས་འབབ་མི་མཐོང་པས་ཟེར་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་དམིགས་གཏད་ཚུ་བསྐྱར་ཞིབ་འབད་དགོ་པ་ཅིན་ལཱ་གཡོག་མེད་པའི་ཚད་གཞི་དང་འགྲེལ་བཤད་འདི་ཧིང་སངས་ས་དང་གསལ་རི་རི་སྦེ་བཀོད་དགོཔ་ཁག་ཆེ་ཟེར་ཨིན་མས། དེ་ཡང་བློན་ཆེན་གྱིས་རྒྱལ་ཁབ་ནང་ལཱ་གཡོག་མེད་པའི་ཚད་གཞི་ལུ་རྐྱངམ་ཅིག་བལྟ་ནི་མེན་པར་ལཱ་གཡོག་འཚོལ་མི་ན་གཞོན་ཚུ་འབྲེལ་གཏོགས་འབད་ནི་དང་ཁོང་རའི་རེ་འདོད་ཚུ་ཧ་གོ་སྟེ་ལཱ་གཡོག་གི་གོ་སྐབས་དང་འཁྲིལ་འཁྲིལ་བའི་སྦྱོང་བརྡར་ཚུ་བྱིན་དགོ་ཟེར་གསུངས་ནུག། ད་རུང་བློན་ཆེན་གྱིས་འབད་བ་ཅིན་ལཱ་གཡོག་གི་གོ་སྐབས་ཚུ་ཡོད་རུང་ལཱ་འབད་ནི་གི་དང་འདོད་མེད་མི་དང་ཡང་ཅིན་ཕྱིའི་རྒྱལ་ཁབ་ཚུ་ནང་འགྱོ་ནི་གི་དང་འདོད་ཡོད་མི་ཚུ་འབད་བ་ཅིན་ལཱ་གཡོག་མེད་པའི་གྲངས་སུ་མི་ཚུད་ཟེར་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ལཱ་གཡོག་དང་རིག་རྩལ་གྱི་བར་ན་ཁྱད་པར་ཆགས་མི་དང་ལཱ་གཡོག་འཚོལ་མི་ཚུ་ལུ་རིག་རྩལ་དང་ཉམས་མྱོང་མེད་མི་དེ་ལས་སྒེར་སྡེ་འདི་ད་རེས་གོང་འཕེལ་མ་འགྱོ་བར་ཡོདཔ་ལས་འདི་ཚུ་དུས་འཕྲོ་ལས་ར་ལེགས་བཅོས་འབད་ཚུགས་པའི་ཐབས་ལམ་ཅིག་མིན་ནུག་ཟེར་ཨིན་མས། དེ་ཡང་ལེགས་བཅོས་ཚུ་འབད་དགོ་པ་ཅིན་ཤེས་རིག་ལམ་ལུགས་དང་བཟོ་གྲྭ་གོང་འཕེལ་དེ་ལས་ལཱ་གཡོག་གི་གོ་སྐབས་ཚུ་ནང་ཡུན་བརྟན་གྱི་ལེགས་བསྒྱུར་ཚུ་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཨེ་ཤི་ཡ་དང་པེ་སི་ཕིག་གི་ལུང་ཕྱོགས་ནང་ལུ་གན་རྒྱ་གི་མི་རློབས་འདི་མགྱོགས་དྲགས་སྦེ་ཡར་སེང་འགྱོ་དོ་ཡོད་མི་དང་བསྟུན་འབྲུག་རྒྱལ་ཁབ་འདི་དཔལ་འབྱོར་གོང་འཕེལ་གྱི་ལྟེ་བ་ཅིག་སྦེ་བཟོ་ནི་གི་དོན་ལས་འབྲེལ་ཚུགས་དང་ཆ་ཚང་གི་གོང་འཕེལ་ལུ་གཙོ་རིམ་བཟུང་དགོཔ་ཡོདཔ་ཨིན་མས། ཏེ་ཨེ་ཤི་ཡ་གི་འཛམ་གླིང་སྤྱི་ཚོགས་དཔལ་འབྱོར་དང་མི་སྡེ་ལྷན་ཚོགས་ཀྱི་ཞལ་འཛོམས་ཐེངས་82པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་གློག་བརྙན་གྱི་ཐོག་ལས་སྦེ་གསུང་བཤད་ཅིག་གནང་མི་ནང་ལུ་གོང་འཕེལ་གྱི་དམིགས་ཡུལ་འདི་འགྲུབ་མ་ཚུགསཔ་ལས་ར་མི་རློབས་རྒས་མི་གི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་མི་སྡེ་གོང་འཕེལ་འདི་ལོ་རྒས་གཞོན་བར་གསུམ་ག་རའི་དོན་ལས་གཙོ་རིམ་བཟུང་དགོཔ་ཁག་ཆེ་ཟེར་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་ལུང་ཕྱོགས་འདི་ནང་ན་གཞོན་དང་རྒས་ཤོས་གཉིས་ཆ་ར་ལུ་ཐོ་ཕོག་མི་མི་རློབས་དང་འབྲེལ་བའི་འགྱུར་བ་ཚུ་སྦོམ་སྦེ་ར་འགྱོ་དོ་ཡོད་མི་དང་བསྟུན་འབྲུག་ལུ་དེ་གི་བྱེམ་འདི་ཚོར་ནི་འགོ་བཙུགས་ཏེ་ཡོད་ཟེར་ཨིན་མས། Our fertility rate has fallen below འབྲུག་ལུ་ཨ་ལུ་སྐྱེ་ནི་གི་ཚད་གཞི་འདི་མར་ཕབ་སོང་སྟེ་ཡོདཔ་ལས་མི་རློབས་ཚང་མ་གི་ཚད་གཞི་ཁར་ར་མེད། ད་རེས་འབྲུག་ལུ་གན་རྒྱ་གི་མི་རློབས་འདི་ཡར་སེང་འགྱོ་དོ། ཏེ་གཞན་མི་རྒྱལ་ཁབ་ཆུང་ཀུ་ཚུ་ནང་བཟུམ་སྦེ་འབྲུག་ལུ་ཡང་ན་གཞོན་ལཱ་གཡོག་མེད་མི་དང་ཕྱི་རྒྱལ་ཁབ་ཚུ་ནང་འགྱོ་མི་དེ་ལས་དཔལ་འབྱོར་གྱི་དཀའ་ངལ་ཚུ་ཡོད། Out migration and a narrow economic base. ད་རུང་བློན་ཆེན་གྱིས་གསུངས་མི་ནང་གན་རྒྱ་གི་མི་རློབས་ཡར་སེང་ལས་བརྟེན་དཔལ་འབྱོར་དང་མི་སྡེ་ལམ་ལུགས་ཚུ་ལུ་བྱེམ་ཕོག་མི་གནད་དོན་ཅིག་སྦེ་ཐོན་ཏེ་ཡོད་ཟེར་ཨིན་མས། Today, more than 700 million people. ད་རེས་ང་བཅས་ཀྱི་ལུང་ཕྱོགས་ནང་མི་རློབས་ས་ཡ་700ལྷགཔ་ཅིག་ལོ་ངོ་60ཡན་ཆད་འབད་མི་ཚུ་ཨིན་མས། ཏེ་སྤྱི་ལོ་2050ལས་ལོ་ཚད་འདི་གི་མི་རློབས་འདི་ལོག་ལྟབ་སྦེ་ཡར་སེང་འགྱོ་ནི་ཨིན་མས། དེ་བཟུམ་གྱི་གཞི་འགྱུར་འདི་དུས་རབས་སྦེ་ར་འགོར་ནི་ཨིན་རུང་ལུང་ཕྱོགས་འདི་ནང་ལོ་ངོ་བཅུ་ཕྲག་གཉིས་དེ་ཅིག་ནང་ར་འགྱོ་ནི་མས། དེ་གིས་སྦེ་རྒྱལ་ཁབ་འདི་ཕྱུགཔོ་མ་ཐལཝ་ལས་ར་ཉེན་ཁ་སྦོམ་སྦེ་མཐོངམ་མས། Risk growing old before we grow rich. ཏེ་བློན་ཆེན་གྱིས་འབད་བ་ཅིན་འབྲུག་རྒྱལ་ཁབ་འདི་སྤྱི་ལོ་2023ལུ་གོང་འཕེལ་ཉུང་སུ་སྦེ་འགྱོ་མི་དབྱེ་ཁག་ནང་ལས་མཐར་འཁྱོལ་མི་དང་བསྟུན་གྲུབ་འབྲས་ཚུ་སྦོམ་སྦེ་ར་བཏོན་ཚུགས་ཏེ་ཡོད་ཟེར་ཨིན་མས། ད་རུང་གསོ་བའི་རྒྱབ་སྐྱོར་ཡར་དྲག་དང་མི་སེར་ཚུ་གི་དོན་ལས་འགྲོ་སོང་ཡར་སེང་འབད་མི་དང་བསྟུན་མི་གི་ཚེ་ཚད་འདི་ཡར་སེང་སོང་སྟེ་ཡོདཔ་ལས་དགོས་མཁོ་ཚུ་སྒྲུབ་དགོཔ་ལེ་ཤ་ཅིག་ར་ཡོད་ཟེར་ཨིན་མས། ཨིན་རུང་དབྱེ་ཁག་འདི་ནང་ལས་མཐར་འཁྱོལ་མི་འདི་མཐའ་གཅིག་གི་གྲུབ་འབྲས་མེན་པར་ད་ལས་ཕར་རྒྱབ་སྐྱོར་དང་གོང་འཕེལ་ཚུ་གྲལ་ཚུད་དང་ཆ་ཚང་འབད་དགོ་པའི་བརྡ་མཚོན་ཨིན་ཟེར་གསུངས་ནུག། ད་རུང་བློན་ཆེན་གྱིས་གསུངས་མི་ནང་འབྲུག་ལུ་གོང་འཕེལ་གྱི་ལཱ་ཚུ་དུས་རབས་21པའི་དཔལ་འབྱོར་མདུན་ལམ་ནང་བཀོད་ཡོད་མི་དང་འཁྲིལ་ཏེ་ཆ་ཚང་གི་གོང་འཕེལ་ལུ་གཙོ་རིམ་བཟུང་དོ་ཟེར་ཨིན་མས། At its heart is the Gelephu Mindfulness City, an initiative to create jobs. དགེ་ལེགས་ཕུག་དྲན་ཤེས་ཁྲོམ་ལས་བརྟེན་གཡོག་གི་གོ་སྐབས་དང་མ་རྩ་གཞི་བཙུགས་དེ་ལས་བཟོ་གྲྭ་འཕྲུལ་ཁང་གསརཔ་ཚུ་འོང་ནི་ཨིནམ་ལས་ཡུན་བརྟན་དང་ཕན་བདེ་ཚུ་ལུ་ཕན་ཐོགས་འབྱུང་། དེ་ཡང་དཔལ་འབྱོར་གྱི་གཞི་འགྱུར་དང་མི་སྟོབས་གོང་འཕེལ་གྱི་ཁས་ལེན་ཅིག་ཨིན། Economic transformation and human flourishing must grow together. ད་རུང་བློན་ཆེན་གྱིས་འབད་བ་ཅིན་འབྲུག་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་མི་རབས་ག་ར་ལུ་གོ་སྐབས་འདྲ་མཉམ་ཡོདཔ་བཟོ་ནི་ནང་གཙོ་རིམ་བཟུང་དོ་ཟེར་ཨིན་མས། ཏེ་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མི་ཞལ་འཛོམས་ནང་འབྲུག་གི་ཧོངས་ལས་ཕྱི་འབྲེལ་དྲུང་ཆེན་གྱིས་དབུ་གཙོས་ཏེ་འཐུས་མི་སྡེ་ཚན་གཅིག་གི་གྲལ་ཁར་གཏོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་འབྲུག་གོང་འཕེལ་དངུལ་ཁང་ལུ་ཏེ་ཚོང་ལཱ་བར་མ་ཚུ་གི་དོན་ལས་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་ཚུ་བྱིན་ནི་ནང་ལུ་ཏེ་འཛོལ་བ་དང་ནོར་འཁྲུལ་ཚུ་བྱུང་ཡོད་མི་ལུ་ཉེས་བྱ་དངུལ་ཀྲམ་ས་ཡ་1་དང་འབུམ་7བཀལ་ནུག། ཏེ་ད་རུང་དངུལ་ཁང་ལྟེ་བ་གིས་དངུལ་ཁང་འདི་ལུ་འཛོལ་བ་དང་ནོར་འཁྲུལ་ཚུ་བྱུང་མི་ནང་ལུ་འབྲེལ་བ་ཡོད་པའི་གི་ལས་བྱེདཔ་ཚུ་ལུ་བདག་སྐྱོང་གི་དང་ལེན་དང་ཡང་ཅིན་སྒྲིག་ཁྲིམས་ཀྱི་དང་ལེན་ཚུ་འབད་དགོ་པའི་གི་བཀོད་རྒྱ་ཡང་བྱིན་ཏེ་འབད་འདུག། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞུ་བ་འབད་མི་ལུ་གཞི་བཞག་སྟེ་གིས་སྦེ་དབང་འཛིན་འདི་གིས་དཔལ་འབྱོར་ལྷན་ཐབས་ལས་རིམ་གྱི་ལམ་སྟོན་དང་གཞན་མི་ལམ་ལུགས་ཚུ་དང་འཁྲིལ་ཏེ་གིས་སྦེ་སྐྱིན་འགྲུལ་གྱི་གནད་དོན་ཚུ་དཔྱད་ཞིབ་འབད་ནུག། རྒྱལ་གཞུང་དངུལ་ལས་དབང་འཛིན་གྱིས་ནང་འཁོད་རྩིས་ཞིབ་ཀྱིས་ངོས་འཛིན་འབད་མི་འཛོལ་བ་དང་ནོར་འཁྲུལ་གཙོ་བོ་དྲུག་ལུ་གཞི་བཞག་སྟེ་འབྲུག་གོང་འཕེལ་དངུལ་ཁང་ལུ་ཉེས་བྱ་ཚུ་བཀལ་ནུག། དེ་ཡང་དངུལ་ཁང་དེ་གིས་གནད་དོན་གསུམ་ནང་ཚོང་ལཱ་འགོ་བཙུགས་ཀྱི་སྐྱེད་ཚུ་རྩིས་མ་རྐྱབ་པར་ཡོདཔ་ལས་ལས་འགུལ་གྱི་འགྲོ་སོང་དེ་དངུལ་ཀྲམ་ས་ཡ་100ལས་ལྷག་སྟེ་ཡོདཔ་ཨིན་མས། དེ་གིས་སྦེ་ལས་འགུལ་གྱི་འགྲོ་སོང་ཚུ་ཚད་གཞི་གི་ནང་འཁོད་བཞག་ནི་གི་དོན་ལས་མ་དངུལ་ཚུ་དངུལ་ཁང་དེ་གིས་བདེ་སྒྲིག་འབད་དགོ་ནི་ཨིན་མས། དེ་ལས་སྐྱིན་འགྲུལ་ཁག་གཉིས་ནང་སྐྱིན་འགྲུལ་བཏབ་ནི་གི་དུས་ཚོད་མ་བཟོ་བའི་ཧེ་མ་ལས་ས་ཆ་གླར་སྤྱོད་ཀྱི་གནས་ཡུན་དེ་བཟོ་དོ་ཡོདཔ་སྦེ་མཐོང་ནུག། དེ་བཟུམ་སྦེ་གཞན་མི་གནད་དོན་གཉིས་ནང་སྐྱིན་འགྲུལ་ལེན་མི་ཚུ་གིས་དགོས་མཁོ་དང་འཁྲིལ་ཏེ་ཉོ་མི་ཡིག་ཆ་ཚུ་སྟོན་མ་ཚུགས་པའི་ཤུལ་མ་སྐྱིན་འགྲུལ་ཚུ་ཆ་མེད་བཏང་སྟེ་འདུག། ཏེ་སྐྱིན་འགྲུལ་ལེན་མི་གཅིག་གིས་སྐྱིན་འགྲུལ་ཆ་མཉམ་ར་ལོག་སྤྲོད་འབད་དེ་ཡོདཔ་ལས་དངུལ་ཁང་དེ་གིས་སྐྱིན་འགྲུལ་དེ་དེ་འཕྲོ་ལས་ར་ཆ་མེད་བཏང་སྟེ་མ་དངུལ་ཚུ་ག་ར་ལོག་ལེན་དགོ་ནི་ཨིན་མས། ད་རུང་བསྐྱར་ཞིབ་འབད་བའི་སྐབས་སྐྱིན་འགྲུལ་ཁག་13ནང་ཡིག་ཆ་ཚུ་དྭངས་གསལ་དང་གསལ་རི་རི་མེདཔ་སྦེ་མཐོང་ནུག། དེ་བཟུམ་སྦེ་ལས་འགུལ་གྱི་ས་ཁོངས་བརྟག་ཞིབ་དེ་ཡང་སྐྱིན་འགྲུལ་བྱིན་ནི་གི་དོན་ལུ་རྐྱངམ་གཅིག་མ་གཏོགས་ཤུལ་ལས་ལྟ་རྟོག་དང་ཞིབ་དཔྱད་ཚུ་འཕྲོ་མཐུད་དེ་མ་འབད་བར་འདུག་ཟེར་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་གིས་འཛོལ་བ་དང་ནོར་འཁྲུལ་བྱུང་མི་ཚུ་ལུ་དང་ལེན་འབད་ཡོད་པའི་སྙན་ཞུ་ཅིག་ཤུལ་མའི་ཟླཝ་གི་སྤྱི་ཚེས་18ཀྱི་ནང་འཁོད་དངུལ་ཁང་ལྟེ་བ་ལུ་ཕུལ་དགོ་ནི་ཨིན་མས། དངུལ་ཁང་ལྟེ་བ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དཔལ་འབྱོར་ལྷན་ཐབས་ལས་རིམ་ནང་ཚོང་ལཱ་བར་མའི་སྐྱིན་འགྲུལ་གྱི་ཞུ་ཡིག་བཙུགས་མི་149ཐོན་ས་ལས་ཆ་འཇོག་དེ་37ལས་བརྒལ་མ་འབད་བས་ཟེར་ཨིན་མས། ཏེ་ཆ་འཇོག་འབད་མི་ཚུ་ལུ་སྐྱིན་འགྲུལ་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་གཉིས་དེ་ཅིག་བྱིན་ཏེ་འདུག། ཨིན་རུང་དངུལ་ཁང་ལྟེ་བ་གི་བསྐྱར་ཞིབ་ནང་སྐྱིན་འགྲུལ་ཆ་འཇོག་འབད་མི་གི་གནད་དོན་བཞི་མ་ཚུད་པར་ཡོདཔ་ད་དེ་ཡང་གནད་དོན་འདི་ཚུ་ད་རེས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་བའི་བསྒང་ར་ཡོད་མི་ལུ་བརྟེན་ཏེ་ཨིན་མས། ཏེ་སྐྱིན་འགྲུལ་ཆ་འཇོག་མ་འབད་མི་ཚུ་ཡང་ལམ་སྟོན་དང་འཁྲིལ་ཏེ་ཁྱད་ཚད་མ་ཚང་མི་དང་སྐྱིན་འགྲུལ་གྱི་ཉེན་ཐོ་ཚུ་ཡོད་མི་དེ་ལས་ཞུ་ཡིག་ཕྱིར་བཏོན་འབད་མི་དང་ཁྱད་རིག་དང་དཔལ་འབྱོར་གྱི་འོས་འབབ་ཚུ་མེད་ནི་དེ་གིས་ཨིན་མས། དཔལ་འབྱོར་ལྷན་ཐབས་ལས་རིམ་གྱི་ལམ་སྟོན་དང་འཁྲིལ་བ་ཅིན་ཚོང་ལཱ་བར་མའི་ལས་སྡེ་ནང་ཐོན་སྐྱེད་བཟོ་སྐྲུན་དང་འབྲེལ་བའི་ལས་འགུལ་ཚུ་ཚུད་དོ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་10དང་100གི་བར་ན་གཏང་དགོཔ་ཨིན་མས། ཨིན་རུང་དབྱེ་ཁག་འདི་ནང་ཞབས་ཏོག་དང་བཟོ་སྐྲུན་དེ་ལས་ གསར་གཏོད་དང་སོ་ནམ་དང་འབྲེལ་བའི་ལས་སྡེ་ཚུ་མི་ཚུད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ཁྲོམ་ཁ་ལུ་གཟའ་ཟླཝ་ལུ་ཚོད་བསྲེ་བཙོང་ཆོགཔ་སྦེ་བཟོ་སྟེ་སྦེ་ཟླཝ་ལྷགཔ་ཅིག་ལང་ཡོདཔ་ད་ད་རེས་མི་ལེ་ཤ་ཅིག་གིས་ར་ཉིནམ་འདི་ཁར་ལུ་ཚོད་བསྲེ་ཉོ་བར་འོང་དོ་ཡོདཔ་ཨིན་པས། ཏེ་ད་ལྟོ་ཚུན་ཚོད་སོ་ནམ་པ་ཚུ་གིས་ཚོད་བསྲེ་ཚུ་བཙོང་སྟེ་གིས་སྦེ་འོང་འབབ་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་བཟོ་སྟེ་སྦེ་འདུག། གཟའ་ཟླཝ་ཨ་རྟག་ར་ཕུན་ཚོགས་གླིང་ཟངས་མདོག་དཔལ་རི་གི་རྩ་བ་ལུ་སོ་ནམ་པ་ཚུ་གིས་ཚོད་བསྲེ་བཙོང་དོ་ཡོདཔ་ཨིན་མས། ཏེ་མི་ཚུ་ཚོད་བསྲེ་ཉོ་བར་དྲོ་པ་ཧ་སག་ལས་ར་འོང་དོ་ཡོདཔ་ད་ཕུན་ཚོགས་གླིང་ལུ་སྡོད་མི་ཚུ་གིས་མ་དོ་བར་ཇའི་གཱོན་ལས་ཡང་འོང་ས་མཐོངམ་ཨིན་མས། འདི་ཁ་ལས་ཐོན་མི་གི་ཐོན་སྐྱེད་འདི་ཚུ་གནམ་མེད་ས་མེད་ཀྱི་གོང་འཕེལ་ལས་ཡར་སོ་འབོར་ཆེ་ཏོག་ཏོ་སྦེ་འབག་འོངམ་མས། ད་ཉོ་མི་གི་ཐད་ཁར་འབད་རུང་ང་བཅས་ར་གི་ད་ཕུན་ཚོགས་གླིང་ལུ་བཞུགས་མི་འབྲུགཔ་ཟེར་ནི་མེད། རོགས་མར་ཇའི་གཱོན་གྱི་ང་བཅས་ར་གི་ཆ་རོགས་འདི་ཚུ་ཟེར་ནི་མེད། དེ་གི་ནང་དེ་ཉིད་ལས་ང་བཅས་ར་ཕྱི་ཁ་ལས་བྱོན་མི་གི་མགྱོནམ་འདི་ཚུ་ཡང་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་འོངམ་མས་ཟེར་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ར་ཟླཝ་གཉིས་ལྷག་ཙམ་ཅིག་འགྱོ་བའི་སྐབས་ལུ་ད་གནམ་མེད་ས་མེད་ཀྱི་ལེགས་ཤོམ་འགྱོ་སྟེ་ཡོད། སན་ཌེ་མར་ཀེཊ་གི་མཐའ་འཁོར་ལས་ཕར་ཡོད་པའི་ཚོང་པ་འདི་ཚུ་གིས་ཡང་འདི་ལུ་གནམ་མེད་ས་མེད་ངོས་ལེན་སྦོམ་འབད་དེ་གིས་སྦེ། ཕརསཊ་ཝིཀ་ནང་ལུ་གནམ་མེད་ས་མེད་ལེགས་ཤོམ་འགྱོ་ཡི་ཟེར། ད་རུང་ནང་ན་ལས་ཕར་ད་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ལགས། ད་རུང་མེན་མ་བཟུམ་སྦེ་ད་རུང་མི་འདི་ཚུ་ཡང་ང་བཅས་ར་གི་ད་གཡུས་ཁ་ལས་ཐོན་མི་གི་ཚོད་བསྲེ་འདི་ཚུ་གནམ་མེད་ས་མེད་དགའ་ཉམས་སྐྱེས། ཁོང་གནམ་མེད་ས་མེད་སྤྲོ་བ་ལེན་རོགས་དྲོ་པ་ལས་ཊའིམ་ཆུ་ཚོད་ལྔ་དྲུག་དེ་ཅིག་ལས་ནཱ་འོང་། ཏེ་ཚོད་བསྲེ་འདི་ཚུ་ཉོ་ནི་གི་གནམ་མེད་ས་མེད་དང་འདོད་བསྐྱེདཔ་མས་ལགས། ཏེ་ང་བཅས་ཀྱི་ཨ་ནི་གཞུང་གིས་ཨ་ནི་བཟུམ་གོ་སྐབས་བྱིན་ཏེ་འབདཝ་ད་ལུ་གནམ་མེད་ས་མེད་ང་བཅས་ལུ་མི་སེར་ལུ་ཕན་པ་ལེ་ཤ་འདུག་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཨ་ནི་ང་བཅས་ར་གི་ཡར་གཡུས་ཁ་ལས་ཀྱི་ཐོན་རྫས་འདི་ཚུ་ཏེ་ནཱ་བཙོང་ས་གོ་ཅིག་མེད་པར་དཀའ་ངལ་སྦེ་སྡོད་པ། ཏེ་ཨ་ནི་འབདཝ་ད་ལུ་གཞུང་གིས་ཨ་ནི་བཟུམ་གོ་སྐབས་བྱིན་ཏེ་འབདཝ་ད་ལུ་ང་བཅས་ལུ་གནམ་མེད་ས་མེད་ཕན་པ་སྦོམ་འདུག་ཟེར་ཞུ་ནི་ལགས། འགོ་དཔོན་ཚུ་གིས་སླབ་མིའི་ནང་ནང་འཁོད་ཀྱི་ཚོད་བསྲེ་དང་སྒོ་ནོར་གྱི་ཐོན་སྐྱེད་དེ་ལས་བཟོ་སྒྱུར་འབད་དེ་ཡོད་མི་སོ་ནམ་གྱི་ཐོན་སྐྱེད་ཚུ་བཙོང་སྟེ་དངུལ་ཀྲམ་ས་ཡ་གཉིས་ལྷགཔ་ཅིག་ཐོབ་མི་འདི་མཐོ་ཤོས་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་མེ་ཏོག་ཚུ་བཙོང་སྟེ་དངུལ་ཀྲམ་འབུམ་གསུམ་མ་ལངམ་ཅིག་དང་མཐའ་འཁོར་དང་མཐུན་པའི་འཕེལ་སྐྱོང་ཚུ་བཙོང་སྟེ་དངུལ་ཀྲམ་འབུམ་ལྷགཔ་ཅིག་བཟོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་གི་འོང་འབབ་འདི་ཚར་གཅིག་བ་ཚར་གཅིག་མང་སུ་བཟོ་ཚུགས་ཏེ་ཡོད་རུང་ཆརཔ་ཤུགས་སྦེ་མ་ཆད་པར་རྐྱབ་མི་འདི་གིས་ཚོང་ལཱ་ལུ་ཐོ་ཕོག་ཡོདཔ་སྦེ་བཤད་ཅི། ཚོད་བསྲེ་འདི་ཚུ་བསྡུ་ལེན་འབད་བའི་སྐབས་སུ་ལུ་ཆར་ཆུ་འབབ་པའི་དུས་སུ་འབད་ནི་དེ་གིས་ཨ་ཙི་རེ་དེ་ནང་ལུ་ཚོད་བསྲེ་བསྡུ་ལེན་འབད་མ་ཚུགས་པའི་གི་དཀའ་ངལ་འདུག་ཟེར་ལགས། ཏེ་ཚོད་བསྲེ་བསྡུ་ལེན་འབད་ཚུགས་ཏེ་གིས་འབད་རུང་ཏེ་སྐྱེལ་འདྲེན་འབད་བའི་སྐབས་སུ་ལུ་ནཱ་སན་ཌེ་མར་ཀེཊ་ནང་ལུ་ལྷོད་པའི་སྐབས་ལུ་ཆརཔ་འབབ་ཆརཔ་ཤུགས་སྦེ་འོང་བའི་གི་སྐབས་ནང་ལུ་ཨ་ཙི་རེ་དུམ་གྲ་རེ་ཐོནམ་མས་ཟེར། དེ་ལས་ང་བཅས་ར་བདུན་ཕྲག་དྲུག་པམ་གྱི་ནང་ཨིན་མས་ལགས། ཆརཔ་ཤུགས་སྦེ་རྐྱབ་པའི་སྒང་ལས་ང་བཅས་ར་ཚོད་བསྲེ་ཉོ་མི་འདི་ཚུ་འབད་དེ་འབད་ཟེར་རུང་བཙོང་མི་འདི་འབད་དེ་འབད་ཟེར་རུང་དེ་ནང་ལུ་ཨ་ཙི་ཅིག་སྟབས་མ་བདེཝ་བྱུང་ཡི་ཟེར་ལགས། འགོ་དཔོན་ཚུ་དང་འཁྲིལཝ་ད་གནམ་གཤིས་གནས་སྟངས་ཀྱི་སྟབས་མ་བདེཝ་ཐོན་ཏེ་འབད་རུང་སོ་ནམ་པ་ཚུ་གི་འོང་འབབ་བཟོ་ནི་དང་སོ་ནམ་ཐོན་ཤུགས་ཡར་སེང་འབད་ནི་དེ་ལས་བཙོང་མ་ཚུགས་པའི་དཀའ་ངལ་སེལ་ནི་དམིགས་གཏད་བསྐྱེད་མི་འདི་གྲུབ་ཚུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཛམ་གླིང་ནང་ས་སྣུམ་གྱི་གོང་ཚད་འདི་ད་ས་དྲོ་པ་ལས་ད་རུང་ར་ཡར་འཛེགས་ཏེ་སྦེ་ཡོདཔ་ཨིན་པས། དེ་ཡང་གཟའ་ཉིམ་གྱི་ཚེ་ཨི་རན་རྒྱལ་ཁབ་ཀྱིས་མི་ཌལ་ཨིསཊ་ལུ་ཡོད་པའི་གི་སི་ཊེཊ་ཨོཕ་ཧོར་མུཛ་ཟེར་མི་ས་གོ་འདི་ཚོང་འབྲེལ་གྱི་དོན་ལུ་སྒོ་བསྡམ་ནི་སྦེ་གསལ་བསྒྲགས་འབད་བའི་གི་ཤུལ་ལུ་ཨིན་མས། བྲེནཊ་ཀུ་རུཌ་ཟེར་མི་ས་སྣུམ་འདི་ད་རེས་འཇའ་ཟེར་གང་ལུ་ཡུ་ཨེསི་ཌོ་ལར་95་སླབ་མི་འདི་ཧེ་མ་དང་ཕྱདཔ་ད་བརྒྱ་ཆ་5་གིས་ཡར་སེང་ཨིན་མས། དེ་བཟུམ་སྦེ་ཡུ་ཨེསི་གི་ས་སྣུམ་གོང་ཚད་ཡང་བརྒྱ་ཆ་5་གིས་ཡར་འཛེགས་ཡོདཔ་སྦེ་བཀོད་ནུག། ཏེ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་ལེ་ཤ་ཅིག་གིས་ར་སི་ཊེཊ་ཨོཕ་ཧོར་མུཛ་བརྒྱུད་དེ་འོང་མི་ས་སྣུམ་ཚུ་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་ད་རེས་འབྲུག་ལུ་གཞུང་གིས་ས་སྣུམ་གོང་ཚད་ཀྱི་ཕབ་ཆ་འབད་དེ་ར་ཡོདཔ་ཨིན། ཏེ་ཁ་ཙ་ཁ་ཉིནམ་སྤྱི་ཚེས་16་ལས་འགོ་བཟུང་སྟེ་ཐིམ་ཕུག་ལུ་པེ་ཊོལ་གྱི་གོང་འདི་ལི་ཊར་རེ་ལུ་ཏི་རུ་102.9་ཀླད་ཀོར་དང་ཌི་ཟེལ་ལི་ཊར་རེ་ལུ་ཏི་རུ་98.31་སྦེ་ཡོདཔ་ཨིན་མས། གོང་ཚད་ཡར་འཛེགས་མི་འདི་གིས་མི་སེར་ཚུ་ལུ་བྱེམ་མར་ཕབ་འབད་ནིའི་དོན་ལུ་གཞུང་གིས་པེ་ཊོལ་ལི་ཊར་རེ་ལུ་ཕབ་ཆ་ཏི་རུ་8.19་དང་ཌི་ཟེལ་ལི་ཊར་རེ་ལུ་ཕབ་ཆ་ཏི་རུ་101.35་བྱིན་ཡོདཔ་ཨིན། ཏེ་ཟླཝ་འདི་གི་སྤྱི་ཚེས་16་ཚུན་གཞུང་གིས་ཕབ་ཆ་འདི་ལས་བརྟེན་དངུལ་ཀྲམ་ས་ཡ་492་གནས་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ད་ལས་ཕར་ཟླཝ་རེ་ལུ་ཕབ་ཆ་འདི་ལས་བརྟེན་གཞུང་གིས་དངུལ་ཀྲམ་ཐེར་འབུམ་གཅིག་དང་ས་ཡ་200་དེ་རེ་གནས་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་གཙོ་དོན་འདི་ལོག་ཚར་ཞུ་གེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་ན་གཞོན་ལག་གཡོག་མེད་པའི་གི་ཚད་གཞི་འདི་བརྒྱ་ཆ་10་ལྷགཔ་ཅིག་ལུ་མར་ཕབ་འབད་དགོ་པའི་གི་གྲོས་འཆར་བཀོད་དོ་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་འབྲུག་གོང་འཕེལ་དངུལ་ཁང་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་ཚུ་བྱིན་ནི་ནང་ལུ་འཛོལ་བ་དང་ནོར་འཁྲུལ་ཚུ་བྱུང་ཡོད་མི་ལུ་ཉེས་བྱ་དངུལ་ཀྲམ་ས་ཡ་གཅིག་དང་འབུམ་བདུན་བཀལ་ནུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབདཝ་ཨིན་མས། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་4་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ར་དབུལ་ཕོངས་ལག་སྟོང་ཕོགཔ་ལས་བརྟེན་ཏེ་གིས་སྦེ་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་རྐྱངམ་ཅིག་མ་གཏོགས་ཁྱིམ་ལཱ་གསརཔ་འགོ་བཙུགས་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བཀལ་ནི་ཁྱིམ་ཐོག་བཀབ་ནི་དང་རིག་གནས་ཡིག་ཚད་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་གཞི་ཕྱི་ཁར་བཙོང་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་5་ཆད་པའི་གི་ཚེས་6་གཟའ་ཕུརཔ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་ཚོད་བཟང་དོ་ཡོདཔ་ལས་ཏེ་དེའི་སྐབས་ལུ་ལྷ་སྲུང་གསོལ་ནི་དང་གོ་གནས་གསརཔ་བཀལ་ནི་རིག་གནས་ཡིག་ཚད་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ར་ཏེ་ལེགས་སྤེལ་གྱི་བསྟུན་གྲོས་འབད་ནི་དང་ས་གཞི་དང་འབྲུ་ནོར་ཕྱིར་ཚོང་འཐབ་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་བཟུམ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་རྫོང་ཁག་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་དེ་ལས་རིམ་འདི་ཚུ་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་ཆས་འདི་རང་ཟླ་གསུམ་པའི་ཚེས་7་ལས་10་ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་19999959་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4་པའི་སྤྱི་ཚེས་24་ལས་26་ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་1་དང་45000་སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT་དང་ཚོང་ལས་འབབ་ཁུངས་ཁྱད་ཁྲལ་CIT་བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་ཏེ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་66000་ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653་ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་9,348་དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་ཏེ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423་དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777207་དང་32414་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་སྒེར་འཛིན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་མཆོད་འདི་རང་ཟླ་3པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེ་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོན་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་ གོ་ཧ་ཊི་ལུ་དྲོ་པ་ཆུ་ཚོད་8:30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་ 1450000སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིསི་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྱད་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིསི་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིསི་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་སྲིད་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་26000ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653་ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་9348་དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་སྲིད་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་སྲིད་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777207་དང་32414་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱོད་རའི་ཨ་ལུ་གིས་རྩེད་མི་རྩེདམོ་དེ་ཚུ་གུ་ཞག་རྩི་ཡོདཔ་འོང་ཟེར་མི་མནོ་དོ་ཡོད་རུང་དེ་ཚུ་གུ་དམིགས་བསལ་གྱིས་ཨ་ལུ་ཚུའི་འཕྲོད་བསྟེན་ལུ་གནོད་པའི་དུག་རྫས་ཞག་རྩི་འོང་ཟེར་ནི་ཨིན་མས། ཞག་རྩི་འདི་མིའི་གཟུགས་ཁམས་ལུ་གནོད་པའི་དུག་རྫས་ཅིག་ཨིནམ་ད་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་ལོ་ལྟར་བཞིན་དུ་འཛམ་གླིང་ནང་མི་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་ཕྱེད་དང་གཉིས་ཞག་རྩི་གི་དུག་རྫས་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཏེ་འཛམ་གླིང་ནང་ཞག་རྩི་ལུ་བརྟེན་པའི་གནོད་པ་ལུ་གདོང་ལེན་གྱི་ལཱ་ཚུ་འབད་དགོཔ་ལེ་ཤ་ཡོད་པའི་ནང་ལས་འབྲུག་ལུ་འབད་བ་ཅིན་གདོང་ལེན་གྱི་ལཱ་ཚུ་འགོ་བཙུགསཔ་ཅིག་ར་ཨིན་མས། ཞ་རྩི་འདི་ཅ་ལ་ལེ་ཤ་ཅིག་གུ་ཐོན་དོ་ཡོདཔ་ད་དཔེར་ན་ཁྱོད་ར་ཆུ་འཐུང་མི་གི་ཧོད་དང་ལྟོ་བཟའ་སའི་ཐ་ལི་ཡང་ཅིན་ཁྱོད་རའི་ཕ་ཇི་བུ་ཇི་སྦེ་ཐོབ་སྟེ་ཡོད་མི་ཀོ་མ་ཚུ་གུ་ཡང་ཞ་རྩི་ཡོདཔ་འོང་། ཨིན་རུང་ཞ་རྩི་ཡོད་ག་མེད་ག་བརྟག་དཔྱད་མ་འབད་ཚུན་ཚོད་ཅ་ལ་འདི་ཚུ་གུ་ཞ་རྩི་ཡོད་ག་མེད་ཧ་གོ་མི་ཚུགས་ནི་ཨིན་མས། ཏེ་ཞ་རྩི་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཇུག་ལས་མཇུག་སུ་རང་གི་གཟུགས་ཁམས་ལུ་གནོད་ནི་ཨིནམ་ཐག་ཆོད་ཨིན་མས། འབྲུག་ལུ་སྤྱི་ལོ་2024ལུ་ཁྲག་ནང་ཞ་རྩིའི་ཚད་གཞི་ག་དེ་སྦེ་ར་ཡོད་ག་བལྟ་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ཞིབ་འཇུག་ཅིག་འགོ་འདྲེན་འཐབ་ཡོདཔ་ད་དེའི་སྒང་སྐྱེས་ལོ་1ལས་6གི་བར་ན་འབད་མི་ཨ་ལུ་3000དེ་ཅིག་གུ་བརྟག་ཞིབ་འབད་ནུག། དེ་གི་གྲུབ་འབྲས་ཡང་རྣམ་རྟོག་ལང་སི་སི་སྦེ་ཐོན་ཡོདཔ་ད་དེ་ཡང་ཨ་ལུ་བཞི་གི་གྲས་ལས་གསུམ་གྱི་ཁྲག་ནང་ཞ་རྩིའི་ཚད་གཞི་མཐོ་སུ་ཡོདཔ་སྦེ་ཐོན་ནུག། ཏེ་ཞ་རྩི་འདི་དུས་རྒྱུན་དུ་ལག་ལེན་འཐབ་མི་ཟམ་བཟའ་ཆས་དང་ཕོརཔ་ཐ་ལི་དེ་ལས་བཞེས་སྒོ་ནང་བླུག་མི་རྫས་སྦྱོར་ཚུ་དང་ཐ་ན་མཆོད་ཆས་ཚུ་གུ་ཡང་ཡོདཔ་སྦེ་ཨིན་མས། རྫོང་ཁག་21གི་གྲས་ལས་ཞ་རྩིའི་ཚད་གཞི་མཐོ་སུ་སྦེ་ཡོད་མི་ཨ་ལུའི་གྱངས་ཁ་མཐོ་ཤོས་ར་དར་དཀར་ན་ལུ་ཨིན་མས། ལ་རྒྱ་རྒེད་འོག་ནང་སྐྱེས་ལོ་40ལང་མི་རྒཔོ་དཱན་བྷ་དུར་གུ་རུང་གིས་ཁོ་རའི་ཁྱིམ་ནང་ལས་འགོ་བཙུགས་ཏེ་ཁོ་རའི་མི་སྡེ་ཉེན་སྐྱོབ་འབད་ནིའི་དམིགས་ཡུལ་བསྐྱེད་དེ་འདུག། ད་ཨ་ནི་ཞ་རྩིའི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་འགོ་པ་དང་འཁྲིལ་ཏེ་གླིང་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊིསི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་ཏེ་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ངེའི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། ཁོ་གིས་ཁོ་རའི་ཐབ་ཚང་ནང་གི་ཅ་ཆས་ཚུ་ག་ར་སོར་ཞིནམ་ལས་ཞ་རྩི་མེད་མི་ཚུ་བཙུགས་ཡོདཔ་ད་ཁོ་རའི་ཨ་ལུ་གཉིས་ཉེན་སྐྱོབ་འབད་ནི་གི་དོན་ལུ་འདྲེ་རྒྱལ་སྦེ་ཁྱིམ་ནང་ཞ་རྩི་འོང་སྲིད་ནི་ཨིན་མི་ཅ་ཆས་ཚུ་ག་ར་སོར་ནི་གི་མནོ་བསམ་འདུག། यो चाहिँ यो रहेछ हौ हाम्रो यो। हलुनीको भाँडाहरू केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुनीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब དེ་གུ་ཁོ་རའི་གཡུས་ཁའི་མི་སེར་ཚུ་ལུ་ཞ་རྩི་ལུ་བརྟེན་པའི་གནོད་པ་ཚུ་གི་སྐོར་ལས་ཤེས་ཡོན་དང་གོ་བརྡ་སྤེལ་དོ་ཡོདཔ་མས། ཁོ་གིས་ག་ཅི་འབད་དེ། ཁོ་གིས་གོ་ལ་ཚུ་ཡང་བཀབ་བཞག་སྟེ་ལོ། ག་ཅི་འབད་དེ་ལོ། གོ་ལ་ཚུ་ཕོལ་བི་བི་ར། ཨིན་རུང་ཞ་རྩི་འདི་ཁྱིམ་ནང་རྐྱངམ་ཅིག་མེན་པར་ཨ་ལུ་ཚུ་དུས་ཡུན་མང་སུ་སྦེ་སྡོད་ས་སློབ་གྲྭ་དང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཡང་འོང་སྲིད་ནི་ཨིན་མས། ཏེ་ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལིཌ་གི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལིཌ་གི་རོགས་གསརཔ་ཅིག་འབད་སྦེ་ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡང་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལིཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། ཞ་རྩི་དང་དེ་གི་གནོད་པ་ཚུ་གི་སྐོར་ལས་ཧ་གོ་བའི་ཤུལ་ཟླ་བ་དང་ཁོ་གི་ཆ་རོགས་ཚུ་གིས་གཙང་སྦྲ་ལུ་གཙོ་བོ་བཟུང་ཞིནམ་ལས་ཨ་ལུ་ཚུ་ཉེན་སྐྱོབ་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལིཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེད་དེ་གིས་འབད་རུང་ཏེ་ག་ཅི་འབད་དེ་གིས་འབད་རུང་ཏེ་ཧིང་སངས་ས་སྦེ་བཞག་དགོཔ་སྦེ་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། དར་དཀར་ན་གི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ཟེར་མི་ཅིག་ནང་ཞ་རྩི་བཀག་ནིའི་ཐབས་ལམ་སོ་སོ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་དབང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཚེ་ཏེ་ཨ་ནི་སྦེ་པོརོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་སྦེ་ཆུ་བཏུབ་མི་འདི་ཚུ་ཆུང་ལགས། ཟས་བཅུད་ཨའི་རོན་དང་ཀེལ་ཤི་ཡམ་ཡོད་པའི་བཞེས་སྒོ་རིགས་ཚུ་གིས་ཞ་རྩི་ཚུ་གཟུགས་ཁར་སིམ་ནི་ལས་བཀག་ཚུགས་དོ་ཡོདཔ་མས། འབྲུག་ལུ་ཞ་རྩིའི་སྐོར་ལས་གོ་བརྡ་སྤེལ་ནི་འདི་ཐིམ་ཕུག་དང་ཕུན་ཚོགས་གླིང་ལུ་ཞིབ་འཇུག་ཅིག་འགོ་འདྲེན་འཐབ་པའི་ཤུལ་སྤྱི་ལོ་2018ལས་འགོ་བཙུགས་ནུག། ཞིབ་འཇུག་གི་སྐབས་ཞིབ་འཚོལ་པ་གཙོ་བོ་ཅིག་ཨ་མེ་རི་ཀ་ལས་ཨ་ལུའི་མཁས་མཆོག་ཨིན་མི་དྲུང་འཚོ་ཕི་ལིབ་ཨར་བ་ལི་ཨིན་མས། ཁོ་གིས་སླབ་མི་ནང་ཞིབ་འཇུག་འདི་ཡང་ཞ་རྩི་དང་ཁྲག་ཉུང་བའི་ནད་གཞི་ཨེ་ནི་མི་ཡ་གི་བར་ན་འབྲེལ་བ་ག་དེ་སྦེ་ར་ཡོདཔ་ཨིན་ན་བལྟ་ནི་གི་དོན་ལུ་འགོ་འདྲེན་འཐབ་ཅི་ཟེར་ཨིན་མས། We found about 52% of the kids here in Thimphu had levels of 5 or higher. ང་བཅས་ཀྱི་ཐིམ་ཕུག་ལུ་སྡོད་མི་ཨ་ལུ་བརྒྱ་ཆ་52དང་ཕུན་ཚོགས་གླིང་ལུ་ཨ་ལུ་བརྒྱ་ཆ་26གི་ཁྲག་ནང་ཞ་རྩིའི་ཚད་གཞི་5དང་དེ་བ་མཐོཝ་ཡོདཔ་སྦེ་མཐོང་ཡི། དེ་འབདཝ་ལས་སྟབས་མ་བདེཝ་སྦོམ་ཡོདཔ་སྦེ་ངོས་འཛིན་འབད་ཡི། དེ་ལས་དེ་གི་རྒྱུ་རྐྱེན་ཚུ་བལྟ་ནི་འགོ་བཙུགས་ཡི། Over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. རྒྱལ་ཡོངས་གནས་ཚད་ཀྱི་ཞ་རྩིའི་ཞིབ་འཇུག་དང་འཁྲིལཝ་ད་འབྲུག་པའི་ཨ་ལུ་བརྒྱ་ཆ་39དེ་ཅིག་ལུ་ཁྲག་ཉུང་བའི་ནད་གཞི་ཨེ་ནི་མི་ཡ་འདི་ཡོདཔ་སྦེ་ཨིནམ་ད་ཁྲག་ནང་ཞ་རྩིའི་ཚད་གཞི་ཡར་སེང་འགྱོ་བའི་སྒང་ལས་ཨེ་ནི་མི་ཡ་ནད་གཞི་ཐོབ་ནིའི་ཉེན་ཁ་ཡང་ཆེ་སུ་ཡོདཔ་ཨིན་མས། So basically, what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. ད་རེས་རྒྱལ་ཁབ་ནང་ཅ་ཆས་ཚུ་གུ་ཞ་རྩིའི་ཚད་གཞི་བརྟག་དཔྱད་འབད་ནིའི་འཕྲུལ་ཆས་གཉིས་རྐྱངམ་ཅིག་ཡོདཔ་ད་འཕྲལ་ཁམས་ཅིག་ཁར་གསོ་བའི་ལྷན་ཁག་གིས་འཕྲུལ་ཆས་ཚུ་ལག་ལེན་འཐབ་སྟེ་ཁྲོམ་ཁ་ལས་ཕར་བརྟག་དཔྱད་འབད་ནི་འགོ་བཙུགས་ནུག། དེ་འབདཝ་ལས་ཨ་ལུ་ཚུ་ཞ་རྩིའི་གནོད་པ་ལས་ཉེན་སྐྱོབ་འབད་དགོ་པའི་གྲུབ་འབྲས་ཡང་གསལ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ཏེ་གཞུང་གི་ཧོངས་ལས་ཞ་རྩི་ལུ་བརྟེན་པའི་གནོད་པ་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོད་རུང་ལོགས་གཅིག་ཁ་ལས་ཕྱགས་སྙིགས་ཚུ་མེ་བཏང་མི་དང་སྣུམ་འཁོར་གྱི་བཙོག་རླུང་ལས་ཐོན་མི་དུག་རྫས་ཀྱི་རིགས་ཀེཌ་མི་ཡམ་དང་མར་ཀུ་རི་དེ་ལས་ཨར་སེ་ནིཀ་ཚུ་གིས་མི་རྒན་གཞོན་མེད་པར་ག་རའི་ཚེ་སྲོག་ལུ་བར་ཆད་རྐྱབ་རྐྱབ་ས་ཡོདཔ་ཨིན་མས། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནང་ཚོང་ཁང་ཚུ་གི་གདོང་ཁ་ལས་ཕར་ཕྱགས་སྙིགས་སྤུངས་བཞག་ས་མཐོང་དོ་ཡོདཔ་ད་ས་གནས་དེ་ཁར་ཕྱགས་སྙིགས་བཀོ་སའི་ས་གོ་ཡོད་དོན་དེ་ཅིག་མེདཔ་ལས་མེ་བཏང་ནི་ལས་བརྒལ་ཐབས་གཞན་མེདཔ་ཨིན་མས། ཕྱགས་སྙིགས་མེ་བཏང་ནི་དེ་དུས་རྒྱུན་གྱི་ལཱ་ཅིག་སྦེ་ཐོན་ཡོད་རུང་ཕྱགས་སྙིགས་མེ་བཏང་མི་ལས་ཐོན་མི་དུག་རྫས་ཚུ་གིས་རང་གི་འཕྲོད་བསྟེན་ལུ་གནོདཔ་ཨིན་ཟེར་ཧ་གོ་མི་དག་པ་ཅིག་ར་ཨིན་མས། སྐྱེས་ལོ་60ལང་མི་མཚོ་མོ་གིས་སླབ་མི་ནང་ས་གནས་དེ་ཁར་སྡོད་མི་ཚུ་དེ་བཟུམ་མའི་གནས་སྟངས་ནང་ར་སྡོད་ཡི་ཟེར་བཤད་ཅི། ངེ་གི་ཕྱགས་སྙིགས་ཚུ་ཉིནམ་གཉིས་ཀྱི་བར་ན་ཚར་རེ་མེ་བཏང་དོ། དེ་སྦེ་མེ་བཏངམ་ད་ར་ང་བཅས་ཀྱི་ཨ་ལུ་ཚུ་ནཝ་མས། ང་ལུ་ཚོགས་མཚམས་ཡང་ཡོད། ཕྱགས་སྙིགས་ཚུ་ག་ར་མེ་བཏང་མ་ཚར་ཚུན་ཚོད་ས་གནས་དེ་ཁར་སྡོད་དོ། ཕྱི་རུ་ཁམས་འདི་མི་ཚུ་ཁོང་རའི་ཁྱིམ་ནང་འགྱོ་བའི་སྒང་ཨིནམ་ལས་ཕྱགས་སྙིགས་ཚུ་མེ་བཏང་མི་ཚུགས་པས། དེ་འབདཝ་ལས་དྲོ་པ་ཆུ་ཚོད་7དེ་ཅིག་ཁར་བཏངམ་ཨིན། ངེ་གི་ཁྱིམ་ནང་སྡོད་མི་ཚུ་ལུ་ཡང་ཕྱགས་སྙིགས་ཚུ་དྲོ་པ་ར་མེ་བཏང་ཟེར་སླབ་ཨིན། ང་བཅས་ར་ཨིན་རུང་ཕྱགས་སྙིགས་ཚུ་མེ་བཏངམ་ད་དུ་པ་གིས་སྐྱོནམ་ཡང་ཡོདཔ་མས། འོ་ཏེ་ནེ་རི་རང་གི་ལ་འོ་ནེ་རི་འགོག་ན་མ་འགོག་ཅོ་བེད་པེ་འུན་འགོག་ཅོ་ནི་འོ་ནི་མང་གི་ནི་ངམ་བར་ཀ་ལ་རི་དི་གི་ཨོམ་ཆང་ནོན་ག་ལ་ནི་ཨའི་བུ་འགོག་ནི་འོ་ནི་ཨིན་ཆོ་ལ་གམ་ནི་ཏོང་ཏོང་སུབ་རང་ཕ་ན་ལ་འོ་ནི་ཤི་རི་གི་ལ། དེ་སྦེ་ལཱ་ཁག་རྐྱབ་མི་འདི་མཚོ་མོ་རྐྱངམ་ཅིག་མེན་པས། ད་ལྟོ་དྲོ་པ་གི་ཆུ་ཚོད་6:30དུམ་ཅིག་ཨིན་རུང་ཁྱིམ་ཆུང་ཀུ་ཅིག་གི་ནང་ན་སྐྱེས་ལོ་63ལང་མི་བག་ཏ་བ་དུར་འདི་ཁོ་གི་ཁྱིམ་གྱི་ཕྱི་ཁར་ཆུ་ཤོག་དང་འགྱིབ་ཚུ་མེ་བཏང་མི་ལས་ཐོན་མི་དྲིམ་གྱིས་སྒྲོན་མ་ཚུགས་པར་གཉིད་ཡང་ལེགས་ཤོམ་སྦེ་ལོག་མ་ཚུགས་པར་འདུག། वक्ता थोर साइनस का मार बच्चा रो। ངེ་གི་ཨ་ལུ་ཅིག་ལུ་ཡང་མི་ཡོད། ཏེ་ཕྱགས་སྙིགས་ཚུ་མེ་བཏངམ་ད་ར་མོ་གི་གནས་སྟངས་འདི་སྐྱོ་སུ་ཐལཝ་མས། ང་བཅས་ཀྱི་གཡུས་ཁ་ལུ་ཨ་ལུ་ཆུང་ཀུ་ཚུ་ཡོདཔ་ལས་དུ་པ་གིས་ཁོང་ཆ་ཁྱབ་ནདཔ་མི་ཐོན་ག་མནོ་ཚ་གྱང་ལངམ་མས། ནང་དོག་པའི་ཅན་ས་ཨོ་ནི་ཨ་མ་ཧང་ཙི་མར་དུ་ནི་འོག་ས་པ་ཨའི་མ་སེ་ལ་ཨོ་མ་ཆིང་ངེ་ནང་དོག་ཏུ་ཨོ་ནི། ཕྱགས་སྙིགས་ཚུ་མེ་བཏང་བའི་སྐབས་མིག་གིས་མ་མཐོང་པའི་དུག་རྫས་ཚུ་ཐོནམ་ཨིན་མས། ཏེ་དུག་རྫས་དང་ལྕགས་ཀྱི་རིགས་ཚུ་ས་དང་ཆུ་ནང་སིམ་དོ་ཡོདཔ་ད་དུག་རྫས་ཚུ་གི་གྲས་ལས་གཞི་རྩི་གིས་མ་དོ་བར་མར་ཀུ་རི་དང་ཨར་སེ་ནིཀ་དེ་ལས་ཀེཌ་མི་ཡམ་ཟེར་མི་ཚུ་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་ཨིན་མས། ང་བཅས་ཡང་ཕམ་ཅིག་འབདཝ་ལས་དེ་གིས་ང་བཅས་ཀྱི་ཨ་ལུ་ཚུ་ལུ་མི་གནོད་ག་ཟེར་ཚ་གྱང་ལངམ་མས། དུག་རྫས་འདི་ཚུ་ལས་ནད་གཞི་ལེ་ཤ་ཐོབ་དོ་ཡོདཔ་ལས་ཁོང་ལུ་གནོད་འོང་ཟེར་འདྲོགཔ་མས། ང་གིས་ཕྱགས་སྙིགས་ཤོག་གུ་སྒྲོམ་ཚུ་བཙོང་། དེ་མེན་པར་བཙོང་མ་བཏུབ་མི་ཚུ་ཨིན་པ་ཅིན་དུག་ཞིམ་ལས་ཉིནམ་མེན་པར་ཕྱི་རུ་མི་ག་ར་ཉལ་ཚརཝ་ད་ཆུའི་མཐའ་མ་སྦེ་མེ་བཏངམ་ཨིན། ཨིན་རུང་གཙང་ཆུ་ལོག་ལུ་ཡང་གནད་དོན་འདི་གི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ད་ད་རིམ་བཞིན་དུ་གཡུས་ཁའི་མི་ཚུ་གཅིག་ཁར་འཛོམས་ཞིནམ་ལས་ཁོང་རའི་མཐའ་འཁོར་ཕྱགས་བདར་རྐྱབ་ཨིན་མས། ཏེ་ཐབས་ལམ་འདི་དྲག་ཤོས་ཡོད་དོན་དོ་ཅིག་མེན་རུང་མི་སྡེ་ཆུང་ཀུ་ཅིག་གི་ཧོངས་ལས་ཁོང་རའི་འཕྲོད་བསྟེན་དང་རླུང་གི་སྤུས་ཚད་ཀྱི་དོན་ལུ་བརྩོན་ཤུགས་བསྐྱེད་དེ་ལཱ་ཚུ་ད་ལྟོ་འགོ་བཙུགསཔ་ཅིག་ར་ཨིན་མས། དུག་རྫས་ཚུ་ལས་བརྟེན་པའི་གནོད་པ་འདི་ཕྱགས་སྙིགས་ཚུ་ལུ་རྐྱངམ་ཅིག་མེན་པར་དུག་རྫས་ལྕགས་ཀྱི་རིགས་ཚུ་སྣུམ་འཁོར་བཅོ་ས་ལས་ཡང་ཐོན་དོ་ཡོདཔ་ཨིན་མས། ཏེ་འབྲུག་ལུ་ལྕགས་བཟོའི་ལཱ་འབད་མི་ཚུ་གུ་ཞིབ་འཇུག་ཅིག་འབད་བའི་སྐབས་ལྕགས་དང་འབྲེལ་བའི་བཟོ་གྲྭ་འཕྲུལ་ཁང་ནང་ལཱ་འབད་མི་ཚུ་དང་ཁོང་རའི་བཟའ་ཚང་ཚུ་ལུ་ལྕགས་ཀྱི་རིགས་དུག་ཅན་ཚུ་གིས་གནོད་ནིའི་ཉེན་ཁ་ཆེ་སུ་ཡོདཔ་སྦེ་མཐོང་ནུག། वर्कशॉप में काम करके अभी 15 इयर्स हो रहा है। तो शुरू शुरू में ང་ར་སྣུམ་འཁོར་བཅོ་མི་ཅིག་སྦེ་ལཱ་འབད་དེ་ལོ་15ཡར་སོ་ཡི། ཏེ་ཧེ་མ་ལཱ་འགོ་བཙུགས་པའི་སྒང་གཟུགས་ཁ་ལུ་དམ་བྱེམ་བཟུམ་མའི་རྨ་ཚུ་ཐོན་ཡི། ཨིན་རུང་ད་རེས་དེ་ཚུ་མི་ཐོན་པས། དྲུང་འཚོ་འབད་སར་སྟོནམ་ད་ལུ་ཁོང་གིས་ང་བཅས་ཆ་ཁྱབ་ལྕགས་དང་རྫས་སྦྱོར་ཚུ་དང་ལཱ་འབདཝ་ལས་དེ་ཚུ་ཐོན་ར་ཐོན་འོང་ཟེར་ཨིནམ་ད་དེ་སྦེ་ར་དྲག་འོང་ཟེར་སླབ་དེས། དེ་སྒང་དུག་རྫས་ཚུའི་ཉེན་ཁ་གི་སྐོར་ལས་ཧ་མ་གོ། पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। དེ་བཟུམ་མའི་ལཱ་འབད་མི་ཚུ་ལུ་ལཱ་འདི་དུས་རྒྱུན་དུ་འབད་དགོཔ་ལས་ཉེན་ཁ་ག་དེམ་ཅིག་ཡོདཔ་ཨིན་ན་འདི་མིག་གིས་མི་མཐོངམ་ཨིན་མས། ཏེ་སྣུམ་འཁོར་གྱི་འཕྲུལ་ཏོ་དང་ས་སྣུམ་དེ་ལས་སོར་ཐེབས་ཅ་ཆས་ཚུ་ལག་ལེན་འཐབ་མི་ལྕགས་ཀྱི་རིགས་དུག་ཅན་ཚུ་མཐའ་འཁོར་ལུ་རྐྱངམ་ཅིག་མེན་པར་ལཱ་འབད་མི་ཚུ་དང་གཅིག་ཁར་ཁོང་གི་ཁྱིམ་ནང་ཨ་ལུ་དང་བཟའ་ཚང་ཚུ་འབད་སར་ཡང་ལྷོདཔ་ཨིན་མས། སྣུམ་འཁོར་བཅོ་མི་སྦེ་ལཱ་འབད་དེ་ལོ་34ཡར་སོ་ཡི། འཕྲལ་འཕྲལ་ར་མགུ་ཏོ་ནང་གཟུགས་ཀྱི་པགས་ཀོ་གུ་ཡང་རྨ་ཚུ་ཐོནམ་ཨིན། འགོ་བཙུགས་པའི་སྒང་ལག་པ་ལུ་དམ་བྱེམ་བཟུམ་སྦེ་རྨ་ཚུ་ཐོན་ནི་ཡོད་རུང་ད་རེས་མི་ཐོན་པས། ཏེ་མགུ་ཏོ་ན་མི་གི་ཐད་ལུ་དེ་ཚུ་དུག་རླུང་དང་ཡང་ཅིན་དུག་རྫས་ཚུ་ལས་ཨིན་ན་མེན་ན་སླབ་མི་ཤེས་པས། དྲུང་འཚོ་འབད་སར་འགྱོཝ་ད་ཁོང་གིས་ཡང་དོན་དག་ཏན་ཏན་སྦེ་སླབ་མི་ཤེས་པས། पता नहीं चला अभी। डॉक्टर के पास गया था, वैसा कुछ नहीं बोला उन्होंने। སྣུམ་འཁོར་གྱི་ས་སྣུམ་དང་གཞན་མི་ཕྱགས་སྙིགས་ཚུ་ལས་ཐོན་མི་ལྕགས་ཀྱི་རིགས་དུག་ཅན་ཀེཌ་མི་ཡམ་དང་ཨར་སེ་ནིཀ་དེ་ལས་མར་ཀུ་རི་ཟེར་མི་ཚུ་ཡུར་བ་དང་ས་ཁ་ལུ་སིམ་དོ་ཡོདཔ་ལས་དེ་ཚུ་ལཱ་འབད་མི་རྐྱངམ་ཅིག་མེན་པར་སྣུམ་འཁོར་བཅོ་སར་འོང་མི་ཚུ་ལུ་ཡང་གནོད་པ་ཡོདཔ་ཨིན་མས། ཏེ་སྣུམ་འཁོར་བཅོ་ཁང་ནང་ཡུདཔ་ཐེངས་ཅིག་འགྱོཝ་ཙམ་ཅིག་གིས་དེ་ཁར་འོང་མི་ཚུ་དང་ཁོང་གི་ནང་ལས་ཡང་ཨ་ལུ་ཚུ་ལུ་ མིག་གིས་མ་མཐོང་བའི་དུག་རྫས་ཚུ་གིས་གནོད་ནི་གི་ཉེན་ཁ་འདུག། ག་རི་བཅོས་པའི་ཚར་ཐུར་ཝརཀ་ཤོབ་ཁར་བཙུགས་ནི་ལགས། མ་པ་རང་གོར་ཇོང་ལ་ལགས། ག་རི་བཅོས་ཡོམ་འདི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཁར་ཤེག་ཆུ་ནེད་ཀྱི་ལགས། ངེ་ཝག་ཙ་རིག་པ་ལགས། ང་རའི་སྣུམ་འཁོར་འདི་སྣུམ་འཁོར་བཅོ་ཁང་ནང་བསྐྱལཝ་ད་ངེ་གི་ཨ་ལུ་དེ་ཡང་སྣུམ་འཁོར་བཅོ་ཁང་གི་རྩ་བ་ལས་ཕར་རྩེདམོ་རྩེ་སྡོདཔ་ཨིན། ཏེ་ང་ར་སྣུམ་འཁོར་བཅོ་ཁང་ཚུ་ནང་ཟླཝ་རེ་ནང་ཚར་བཞི་བཞི་དེ་རེ་འགྱོ་ནི་ཡོད། ཨ་ལུ་ཚུ་ནདཔ་ཐོན་ནིའི་དོན་ལུ་ལཱ་ཁག་སྦེ་ཐལཝ་ནང་རྩེདམོ་རྩེ་དགོཔ་མིན་འདུག། དུག་རྫས་འདི་ཚུའི་དྲིམ་མནམ་ཙམ་གྱིས་ནཝ་མས། ངེ་གི་བུ་འདི་ད་ལྟོ་ཡང་དྲོད་འབར་རྐྱབ་གློ་འབར་ལྷ་པ་བསུབས་ཏེ་མ་དྲག་པར་ཡོད། ཨོ་མ་བུ་མར་མེ་མར་ས་ཅ་འོག་ཙ་ལ་ཕི་བར་ཏེ་ཉོག་ནི་ཚ་རིམས་ཏེ་ཉོག་ནི་ར་ནིང་ནོ་སི་ལ་མི་ར་ནིང་ནོ་སི་ཏེ་ཉོག་ནི་ཨོ་ནི་ཨན་ཆོ་ཅ་འོག་ཙ་ཨོ་མ་བུ་ལགས། རྒྱལ་སྤྱིའི་སྙན་ཞུ་ཚུ་དང་འཁྲིལ་བ་ཅིན་ཧ་ལམ་ཨ་ལུ་ག་ར་ཉེན་སྲུང་གི་ཚད་གཞི་ལས་བརྒལ་བའི་རླུང་མ་སྤྱོད་དོ་ཡོདཔ་སྦེ་ཨིནམ་ད་འབྲུག་ལུ་ཡང་གནས་སྟངས་འདི་ཅོག་འཐདཔ་སྦེ་ཡོདཔ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཏུལ་སི་རམ་ཤར་མ་གིས་སླབ་མི་ནང་མི་རྒན་ཤོས་དང་ཕྱདཔ་ད་ཨ་ལུ་ཚུ་གི་གཟུགས་ཁར་དུག་རྫས་ཅན་གྱི་ལྕགས་ཀྱི་རིགས་ཚུ་ཚར་བཞི་དང་ལྔ་བ་མཐོཝ་སྦེ་སིམ་དོ་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཆེ་སུ་ཡོདཔ་སྦེ་ཨིན་མས། ལེཌ་མར་ཀུ་རི་ཀེཌ་མི་ཡམ་ཨར་སེ་ནིཀ་འདི་ཚུ་གིས་ཨ་ལུ་གི་གཟུགས་ཁར་ལུ་འཛུལ་བ་ཅིན་གནམ་མེད་ས་མེད་ཐོ་ཕོག་ལགས། དེ་གིས་ཨ་ལུ་གི་ཡར་རྒྱས་འགྱོ་ནི་ལུ་ཁོ་ར་གི་ཡར་ལེབ་ལུ་ཐོ་ཕོག་ནི་མ་ཚད་ཁོ་ར་གུ་ལགས་དཔེ་ས་ནང་ལུ་སྤྱན་ཟུར་བཀལ་ནི་ལུ་ཡང་ཨ་ཙི་རོགས་དང་འགྲན་ཟླ་འབད་མི་ཚུགས། དེ་ལས་ཁོ་ར་གི་སྤྱོད་ལམ་འབད་ས་ཅ་ཅ་ལུ་ཡང་གནམ་མེད་ས་མེད་ཐོ་ཕོག། དེ་བཞིན་དུ་ཁོ་ར་ལུ་གཟུགས་ཁར་ལུ་ཁྲག་འདི་ཚུ་ཉུང་སྦེ་ཁོ་ར་ལུ་ང་བཅས་ཨིང་སྐད་ནང་ཨེ་ནི་མི་ཡ་ཟེར་སླབ་སྨོ་ལགས། ཁྲག་འདི་ཚུ་ཉུང་ཁོ་ར་ལུ་དོ་ཧིང་དེ་ལས་མཁལ་རྡོག་དང་ཨ་ནི་འདི་ཚུ་ལུ་ཡང་ཐོ་ཕོག་འོང་ལགས། འབྲུག་ལུ་ཞ་རྩི་དང་དུག་ཅན་གྱི་ལྕགས་ཚུ་ལས་བརྟེན་པའི་གནོད་པ་གི་སྐོར་ལས་དྲག་རྒྱས་སྦེ་ཧ་གོ་དོ་ཡོད་རུང་། དྲི་བ་ཁག་ཆེ་ཤོས་ར་འབྲུག་པའི་ཨ་ལུ་ཚུ་ཉེན་བཅོལ་འབད་ནི་གི་དོན་ལས་ཁྲིམས་ལུགས་དང་སྲིད་བྱུས་ཚུ་ག་དེ་སྦེ་ར་ཡོད་ག་ཟེར་མི་འདི་ཐོནམ་ཨིན་མས། ཏེ་ཨ་མེ་རི་ཀ་བཟུམ་མའི་རྒྱལ་ཁབ་ཚུ་གིས་སྤྱི་ལོ་1970གྲངས་ལས་ཞ་རྩིའི་གནོད་པ་ལུ་གདོང་ལེན་འབད་ནི་འགོ་བཙུགས་ནུག། འབྲུག་ལུ་འབད་བ་ཅིན་རྒྱལ་ཡོངས་ཀྱི་གནས་ཚད་ཁར་ཞ་རྩིའི་ཚད་གཞི་གི་ཞིབ་འཇུག་འདི་སྤྱི་ལོ་2024ལུ་འགོ་འདྲེན་འཐབ་ཡོདཔ་ཨིན་རུང་ད་རེས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གི་གྲས་ལས་འབྲུག་གིས་དེ་སྦེ་ཐབས་ལམ་བཏོན་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་མས། And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། རྒྱལ་ཡོངས་ཀྱི་གནས་ཚད་ཁར་འགོ་བདེའི་ལས་རིམ་དང་ཞ་རྩིའི་རྒྱུ་རྐྱེན་ཚུ་བརྟག་དཔྱད་འབད་མི་གིས་མ་དོ་བར་གསོ་བའི་ལྷན་ཁག་གིས་གསོ་བའི་ལཱ་འབད་མི་ཚུ་གི་དོན་ལུ་ཨ་ལུའི་མཐའ་འཁོར་འཕྲོད་བསྟེན་གྱི་སློབ་ཚན་ཚུ་ཡང་བཟོ་སྟེ་འདུག། དེ་ལས་སྤྱི་ཟླ་དགུ་པའི་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80པའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་གི་ཁ་ཐུག་ལས་ཞ་རྩིའི་གནོད་པ་ལུ་གདོང་ལེན་འབད་ནི་གི་འཆར་གཞི་ཚུ་གསུངས་པའི་ཁར་དཀའ་ངལ་དེ་ལུ་རྒྱལ་སྤྱིའི་ཧོངས་ལས་གདོང་ལེན་འབད་དགོཔ་སྦེ་གསུངས་ཡི། Bhutan is committed to eliminating childhood lead exposure in འབྲུག་གི་ཁ་ཐུག་ལས་ཨ་ལུ་ཚུ་ལུ་ཞ་རྩི་གི་གནོད་པ་རྩ་ལས་མེདཔ་སྦེ་བཟོ་ནི་གི་ཁས་ལེན་ཡོད། ང་བཅས་ཀྱིས་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ཅིག་བརྒྱུད་དེ་ཐོན་སྐྱེད་ཚུ་དང་ས་དང་ཆུ་དེ་ལས་མཐའ་འཁོར་ལུ་ཞ་རྩི་གི་ཚད་གཞི་ག་དེ་སྦེ་ར་འོང་དགོཔ་ཨིན་ན་གི་ལཱ་ཚུ་ལུ་བརྩོན་ཤུགས་བསྐྱེད་ནི་ཨིན། ད་རུང་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཉེན་ཁ་ཆེ་བའི་ས་གནས་ནང་སྡོད་མི་ཨ་ལུ་ཚུ་གི་ཁྲག་ནང་ཞ་རྩིའི་ཚད་གཞི་བརྟག་དཔྱད་འབད་ནི་གི་ལམ་ལུགས་ཅིག་ཡང་འགོ་བཙུགས་འོང་། དེ་དང་གཅིག་ཁར་ཞ་རྩིའི་གནོད་པ་བཀག་ནི་དང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་ཨ་ལུའི་ཟས་བཅུད་དང་འཕྲོད་བསྟེན་ཚུ་གི་སྐོར་ལས་མི་མང་བརྡ་སྤྲོད་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིན། Lead consumption, lead absorption. འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་གནས་ཚད་ཁར་དེ་སྦེ་ཁས་ལེན་འབད་མི་དེ་ཡང་ང་བཅས་རའི་རྒྱལ་ཁབ་ནང་དང་དེ་གི་ནང་ལས་ཡང་སློབ་ཁང་དང་སྨན་ཁང་དེ་ལས་མི་སྡེ་ཚུ་ནང་ལཱ་ཚུ་འགོ་བཙུགས་ཏེ་ཡོད་པའི་བརྡ་སྟོནམ་ཨིན་མས། ཨིན་རུང་འགན་ཁུར་འདི་གཞུང་རྐྱངམ་གཅིག་གུ་མེན་པར་ང་བཅས་ར་བཟའ་ཚང་དང་ཤེས་ཡོན་སྤེལ་མི་ཚུ་བརྩིས་ཏེ་མི་ཁུངས་ག་ར་ལུ་ཕོགཔ་ཨིན་མས། དེ་འབདཝ་ལས་མཇུག་ལས་མཇུག་སུ་གནས་སྟངས་ག་ཅི་བཟུམ་ཅིག་འོང་ནི་ཨིན་ན་དེ་ད་རེས་ང་བཅས་ཀྱིས་འབད་མི་ ལཱ་ཚུ་ལུ་རག་ལས་ནི་ཨིན་མས། ཏེ་ང་བཅས་རའི་ཨ་ལུ་ཚུ་མིག་གིས་མ་མཐོང་པའི་དུག་ཅན་ཚུ་ལས་ཉེན་སྐྱོབ་འབད་ཚུགས་པ་ཅིན་ང་བཅས་རའི་རྒྱལ་ཡོངས་ར་ཉེན་སྐྱོབ་འབད་དོ་བཟུམ་ཅིག་ཨིན་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་མཆོད་འདི་རང་ཟླ་གསུམ་པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོང་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་1450000སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་དེ་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྲལ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་26000ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་09348དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ག་དེམ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཁྱབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777207དང་3241440གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཞབས་དྲུང་སྐུ་མཆོད་འདི་རང་ཟླ་3པའི་ཚེས་7ལས་10ཚུན་ཉིན་གྲངས་གསུམ་གྱི་རིང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་ཧཱ་རྫོང་ཁག་ལྷ་ཁང་དཀརཔོ་ནང་ལུ་སྦེ་བཟུང་ནི་ཨིནམ་ད་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་17999959ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱི་འགོ་འདྲེན་ཐོག་ལུ་སྤྱི་ཟླ་4པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་མཆོག་དབུ་བཞུགས་ཐོག་མཁན་སློབ་ཡོངས་ཀྱིས་སྤ་རོ་བོན་སྡེ་ཨོ་རྒྱན་པདྨ་ཟངས་མདོག་དཔལ་རི་ལུ་སྦེ་ཚོགས་འབུམ་བསགས་གནང་ནི་ཟེར་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་145,000སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྱད་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དུས་ཚོད་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་26000ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་ གཞན་མི་ངོམ་90348་དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ག་དེམ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15་གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423་དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་1་གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777207་དང་32414*་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Industry, Commerce and Employment Ministry proposes revising youth unemployment target to over 10%. And RMA fines BDBL for non-compliance in ESP loans. And now the details. The Ministry of Industry, Commerce and Employment is finding it unrealistic to bring down the country's youth unemployment to the earlier promised rate of 5.8%. During its midterm review, the ministry proposed revising the youth unemployment rate target and bringing it down to over 10% by 2029. The ministry says this rate is more achievable in the current economic circumstances and labor market realities. The adjustment proposal comes against the backdrop of persistently high youth unemployment. According to the National Statistics Bureau, the country's youth unemployment rate stands at 16.5% as of the first quarter of this year. The International Labour Organization defines youth unemployment as individuals aged 15 to 24 who are not in employment despite being available for work and actively seeking employment. During its midterm review, the ministry cautioned that expecting a rapid decline in youth unemployment would not be realistic under current conditions. The Prime Minister said that any revision of targets should be accompanied by a clear definition of unemployment. The Prime Minister said Bhutan should go beyond unemployment statistics to directly engage job-seeking youth, understand their aspirations, and better match or train them for available work opportunities. Instead of revising the target because the target is not being achieved, let's go behind the numbers to see why the targets are not being achieved. Yes. And to begin with, start with the definition of unemployment. Yes. What is your definition of unemployment? What is NSB's definition of unemployment? What should our collective definition of unemployment should be? Yes. Now, if there are jobs and people are not interested in working, have already decided that they are not going to work, live off their parents' money, yes, or they're going to go to Australia, they are not looking for work, they cannot be classified as unemployed. Correct. According to the ministry, deep-rooted structural challenges such as skills gaps, job skills mismatches, limited work experience among job seekers, and underdeveloped private sector cannot be resolved quickly and require long-term reforms in education, industry development, and the broader labor market. Samten Dolkar, BBS News. Bhutan has called for inclusive development to be placed at the center of economic growth as countries across Asia and Pacific region face fast aging population. In a video address for the 82nd session of the United Nations Economic and Social Commission for Asia and the Pacific, Prime Minister Tshering Tobgay warned that the region risks aging before achieving prosperity. In the video statement, Prime Minister Tshering Tobgay addressed the opening of the ESCAP session in Bangkok today, which focuses on building a society for all ages. In his address, he said the region is going through major demographic changes that are affecting both young and older populations, and that Bhutan is already seeing the impact. Our fertility rate has fallen below replacement. Our population is aging, and like many small economies, we face youth unemployment, out-migration, and a narrow economic base. He added that aging is becoming a major issue, putting pressure on economies and social systems. Today, more than 700 million people in our region are over the age of 60. By 2050, that number will nearly double. Many of our countries are undergoing this transition in just two decades, a process that took others nearly a century. We risk growing old before we grow rich. The Prime Minister said Bhutan has made significant progress graduating from a least developed country in 2023 while improving life expectancy, expanding healthcare, and investing in its people. However, he stressed that graduation is not the destination, but the start of a more demanding phase requiring deeper, more resilient, and inclusive growth. He added that Bhutan is rethinking development, focusing on growth that is inclusive by design, as reflected in the 21st Century Economic Roadmap. At its heart is the Gelephu Mindfulness City, an initiative to create jobs, attract investment, and build new industries while remaining anchored in sustainability and human well-being. It is based on a simple conviction: economic transformation and human flourishing must grow together. He said Bhutan remains committed to building a future where every generation has equal opportunity. The Foreign Secretary is leading Bhutan's delegation to the session, which will conclude on Friday. This is Deki Lhazom for BBS News. The Royal Monetary Authority has fined the Bhutan Development Bank Limited 1.7 million ngultrum for non-compliances in disbursing the Economic Stimulus Program loans for medium-scale sector. The central bank also directed the BDBL to take appropriate administrative or disciplinary actions on staff responsible for the lapses. Based on the request from the Anti-Corruption Commission, the RMA reviewed the payment of such loans with reference to the ESP guidelines and other regulatory norms. The RMA levied the regulatory sanctions after its audit identified six key lapses by the BDBL. On financial calculation, it was found that the bank excluded startup interest from project costs in three cases, which pushed the total project cost beyond the 100 million ngultrum limit. The bank will have to adjust this to ensure the project cost remains within the ceiling. On risk and compliance, two loans had land leases expiring before the repayment period ended, while two others were cancelled after the borrowers failed to provide the required clearances. One borrower misused the loan entirely, which the bank must cancel immediately and recover. Highlighting clerical errors and documentation gaps, the review found that 13 loan files contained clerical errors and missing clearances. On oversight, site inspections were limited to the point of fund release only, with no follow-up monitoring in place. The BDBL will have to submit an action taken report on the lapses to the central bank by the 18th of next month. As per the RMA's press release, of the 149 businesses that applied for the medium-scale ESP loan, only 37 were approved. The combined loan amounted to almost 2 billion ngultrum. Of those approved, the central bank's review did not include four cases as they are under the Anti-Corruption Commission's investigation. 75% of the applications were declined for failing to meet guidelines criteria, adverse credit records, withdrawal by applicants, or lack of technical feasibility and economic viability. As per the ESP guidelines, medium-scale sector constitutes production and manufacturing projects with an investment size between 10 million ngultrum and 100 million ngultrum. Services, construction, mining in raw form and agro-based sub-sectors are excluded from the category. This is Sonam Yudon for BBS News. Just over a month after its launch, the Sunday market in Phuentsholing is already drawing huge crowds, with people turning up from the early hours each week. Farmers have already earned more than 2.5 million ngultrum from the sale of local produce, reflecting growing demand and participation. More than 10 farmer groups now gather every Sunday around the Sangtho Peri area in Phuentsholing, turning the space into a lively marketplace. From early morning, residents and visitors from across the border arrive to buy fresh produce from the temporary stalls set up for the day. With a wide range of vegetables, fruits, dairy items, processed agri-food products, and flowers on offer, the market continues to draw steady crowds week after week. གཡུས་ཁ་ལས་ཐོན་མི་གི་ཐོན་སྐྱེད་འདི་ཚུ་གནམ་མེད་ས་མེད་ཀྱི་གོང་འཕེལ་ལས་ཡར་སོ་ཡི། འབོར་ཆེ་ཏོག་ཏོ་སྦེ་འབག་འོངམ་མས། The farmers have been bringing more and more products. Also, the buyer turnout has been increasing over the weeks. It is not only the residents of Phuentsholing, but also our friends from Jaigaon. Moreover, tourists in the town are also visiting the market. The shops around the market are also benefiting, especially the restaurants. སན་ཌེ་མར་ཀེཊ་ཀྱི་མཐའ་འཁོར་ལས་ཕར་ཡོད་པའི་ཚོང་པ་འདི་ཚུ་གིས་ཡང་འདི་ལུ་གནམ་མེད་ས་མེད་ངོས་ལེན་སྦོམ་འབད་དེ་གིས་སྦེ། ཕརསཊ་ཝིཀ་ནང་ལུ་གནམ་མེད་ས་མེད་ལེགས་ཤོམ་འགྱོ་ཡི་ས། ད་རུང་ནཱ་ནཱ་ལས་ཕར་ད་དུ་ The first week saw a good number of buyers, and in the following weeks, the number of buyers kept increasing. People are interested in local products and like our products a lot. People start coming as early as 5 and 6 in the morning. This initiative is really helping us a lot. We are really grateful for giving us this opportunity, as this has solved the market issue. In the past, we did not have a proper marketplace. Officials said local vegetables, processed agri-food products and dairy items made up the largest share of sales, generating over 2.1 million ngultrum. They say this reflects a strong consumer preference for fresh, high-quality and locally produced goods. Flowers and eco-friendly bags also contributed to nearly 3,000 ngultrum and over 1,000 ngultrum, respectively. The market does not allow sellers to provide plastic bags. While farmers' income has been increasing every week, heavy and continuous rainfall in the sixth week affected sales. ཚོད་བསྲེ་འདི་ཚུ་བསྡུ་ལེན་འབད་བའི་སྐབས་སུ་ལུ་ཆར་ཆུ་འབབ་པའི་དུས་སུ་འབད་ནི་དེ་གིས་ཨ་ཙི་རེ་དེ་ནང་ལུ་ When it rains, it becomes difficult to collect vegetables from the farmers. Even after the collection, transporting it to the town is difficult due to the poor road conditions in the gewogs. In the sixth week, heavy rainfall meant many sellers could not make it, and buyer turnout was also low. ང་བཅས་ར་ཚོད་བསྲེ་ཉོ་མི་འདི་ཚུ་འབད་དེ་འབད་ཅི་རུང་བཙོང་མི་འདི་འབད་དེ་འབད་ཅི་རུང་དེ་ནང་ལུ་ཨ་ཙི་ཅིག་སྟབས་མ་བདེཝ་བྱུང་ཡི་ཟེར་ལགས། According to officials, besides this challenge, the market has successfully achieved its objectives of boosting farmers' income, strengthening direct market linkages, promoting local agriculture, and strengthening community engagement. As it continues to grow each week, the market is not just a place for trade, but a shared space where local produce, livelihoods, and community spirit come together. For Khila-Dem in Phuentsholing, Devika Pradhan for BBS News. In some international news, global oil prices increased in Asian trading earlier this morning after US President Donald Trump said an Iran-flagged cargo ship has been seized. This came after Iran announced on Saturday that it was closing the Strait of Hormuz to commercial vessels and warned that any approaching ships could be targeted. Brent crude rose nearly 5% to about 95 US dollars a barrel, while US oil prices also climbed by more than 5%. Asia has been hit particularly hard as the region relies on shipments that usually pass through the Strait of Hormuz for around 90% of its energy needs. Meanwhile, in Bhutan, the government is maintaining domestic fuel prices despite the continued rise in global oil markets. Since the 16th of this month, petrol has been priced at 102.90 ngultrum per litre and diesel at 98.31 ngultrum per litre in Thimphu under the National Fuel Price Smoothening Framework introduced last month. To sustain these rates, the government is providing a subsidy of 8.19 ngultrum per litre for petrol and 101.35 ngultrum per litre for diesel. As of 16th of April, the government has spent 492 million ngultrum on fuel price support. The government estimates an additional monthly requirement of around 1.2 billion ngultrum going forward. The government said the measure is aimed at stabilizing prices, protecting household incomes, and supporting broader macroeconomic stability while managing fiscal sustainability. Oil markets have been volatile since late February, when the United States and Israel launched attacks on Iran, raising concerns over disruptions in the Strait of Hormuz, a key route for global oil and gas supplies. Phupgem for BBS News. A recap of the headlines. Industry, Commerce and Employment Ministry proposes revising youth unemployment target to over 10%. RMA fines BDBL for non-compliance in ESB loans. In the weather forecast, mostly cloudy weather with light rain is expected over the country during the next 3 days. Thunderstorms accompanied by lightning and gusty winds are likely over isolated places during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro-Guwahati-Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro-Guwahati-Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16th April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driklang Namsha, our age of Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. You may not know it, but the plastic toy your child is playing with could contain lead. Lead is a highly toxic chemical that can be fatal, especially to children. No amount of lead exposure is safe for the human body. According to UNICEF, lead exposure is responsible for nearly 1.5% of annual global deaths. The global fight against lead is far from over. And in Bhutan, the battle is just beginning. Lead can be found in many things, perhaps in the glass of water you drink, the plates you eat from, or the koma passed down from your ancestors. Unless you test for lead, its presence often goes unnoticed. But it has lifelong consequences on both mental and physical abilities, particularly on children. Bhutan conducted its first ever national blood lead level survey in 2024, More than 3,000 children between 1 to 6 years were tested. The results were alarming. Three out of every four children had high levels of lead in their blood. Lead was found in everyday kitchen utensils, in spices, and even religious items. From among the 20 districts, Dagana recorded one of the highest numbers of children with lead exposure. In Laja Gewog, its 40-year-old gup, Dan Bahadur Gurung, has made it his personal mission to protect his community, starting from his home. ད་ཨ་ནི་ཞ་རྩིའི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་འདི་རྣམ་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊི་སི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་ཏེ་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ངེའི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། He has replaced all his kitchen utensils with lead-free items. He intends to gradually remove all household items that could contain lead to protect his two children. यो चाहिँ यो रहेछ हौ, हाम्रो यो हलुमीको भाँडामा केही खानु हुँदैन रहेछ हौ, त्यो पकाएर खाने, त्यहाँदेखि थालहरू हलुमीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब Moreover, he has also been educating his fellow villagers about the dangers of lead exposure. But lead doesn't stop at home. It can hide in places where children spend most of their time, in schools and ECCDs. ཏེ་ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལེཌ་ཀྱི་ཐད་ཁར་ཡོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལེཌ་ཀྱི་རོགས་གསར་སྦེ་ཅིག་འབད་སྦེ་ཏེ་ང་བཅས་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡར་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལེཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། Since learning about lead and its dangers, Dawa and his colleagues have been putting in extra effort to protect children by focusing on hygiene. ལེཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེ་སྟེ་གིས་འབད་རུང་ཏེ་ག་ཅི་འབད་དེ་གིས་འབད་རུང་ཏེ་ཧིང་སངས་ས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་གླང་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། In another ECCD in Dagana, along with hygiene, children are also being protected from lead through nutrition. ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གིས་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་དབང་བཙོང་སྦེ་ཨ་ནི་གི་རིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གི་རིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གི་རིན་ཌེ་ཟེར་བཞག་བཞགཔ་ཨིན་ལགས། གི་རིན་ཌེ་ཟེར་ད་གི་རིན་ཌེ་ང་བཅས་ཝེནསི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གི་རིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཏེ་ཏེ་ཨ་ནི་སྦེ་པོརོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་འཁྱུ་བཏུབ་མི་འདི་ཚུ་འཁྱུ་འོང་ལགས། A healthy diet rich in iron and calcium helps block lead absorption in the body. Bhutan's journey into lead awareness started in 2018 with a study in Thimphu and Phuentsholing. Dr. Philip Erbele, an American pediatrician, was one of the core researchers. He says the study was conducted to ascertain the link between lead exposure and anemia. We found about 52% of the kids here in Thimphu had levels of 5 or higher, and in Phuentsholing it was 26%. So we identified this huge problem, and then we have to start figuring out what are the sources and causes. And so over the subsequent years, we secured equipment so we could start looking for sources, and the sources didn't look anything near what sources we would have for lead in the US. According to the National Blood Lead Level Survey, around 39% of Bhutanese children are anemic, and the risk of anemia increases as blood lead levels go up. So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. There are currently only two devices in the country to measure lead content in items. The Health Ministry in recent months has started random surveying of the market with the devices. Hopefully, this will provide vital evidence to improve safety against the risks from lead. But while the government intensifies efforts to tackle lead poisoning, other heavy metals such as cadmium, mercury, and arsenic from burning wastes and vehicle pollution are quietly threatening the lives of children and adults. In Sangchilo town, under Gomdar Gewog, Samdrup Jongkhar, piles of garbage in front of their shops is a daily sight. With no landfill or proper waste disposal site, the only option is to burn it. For many, this has become routine. Only a few realize that the smoke from burning waste exposes the toxic metals that can harm their health. 60-year-old Somo says it has become a cycle of smoke, struggle, and survival for the residents. ཇང་ངམ་ནི་ཙིང་ག་གོག་ཅ་ལ་གོག་པ་ཀམ་ནི་ནི་ཝག་ཙ་མར་ན་ནི་ཝག་ཙ་ཟེ་མུ་ཅ་ཇ་ཚོ་ཚོ་མིན་པ། ནི་ཨོམ་ཨའི་བུ་གོག་ནི་ཨོ་ཉ་རང་ཆོ་ལེ་ཁེན་ཅ། གོག་མ་ཆུ་མ་སག་པོ་ཏོག་ཨང་གི་ཀྲོག་ནི་པུ་ར་ར་ཉའི་ཐེ་དུས་ནི་གོག་ཆུམ་དང་། ནི་ཤ་ནི་གོག་པོ་བུ་ཨོམ་ནེ་རི་བུ་གོག་པེ་རེ་བུ་མ་ལ་ལ་ཨོམ་ཨའི་བུ་ཨོ་ཕི་མེ་མིང་མེ་བ་ཕའི་ག་ནུན་ཁ་ལ་མའི་ནི་ཝུན་བ་ཟ་ཟུམ་དང་ཨོབ་ཏུར་ག་ཅམ་ཀ་གོག་ནི་ནི་པུ་ར་རང་ཤིན་ཐན་ཤ་ནི་ཤ་ཨུན་ཅ་གི་ལ་ལ། ནི་ཨའི་ག་ཇང་ཀི་ར་ཆུ་ཧན་བག་བུ་ནི་ཨོམ་ཨུ་ནེ་ར་གོག་པེ་པིན་ཅ་ཅི་ཨོ་ཐེ་ནེ་རི་རང་གི་ལ་ཨུ་ནེ་རི་གོག་ན་མ་གོག་ཅོ་བེད་པེ་ཨུན་གོག་ཅོ། ནི་ཨུ་ནེ་མང་གི་ནི་ངམ་བར་ཀ་ལ་རི་དི་གི་ཨོམ་ཆོང་ནེང་ག་ལ། ནི་ཨའི་བུ་གོག་ནི་ཨུ་ནེ་ཆོ་ལ་ཀམ་ནི་ཏོང་ཏོང་སུབ་རང་ཕ་ན་ལ་ཨུ་ནེ་ཤི་རི་གི་ལ། Somo is not alone in this struggle. It's 5:30 in the morning. 63-year-old Bhakta Bahadur is already up. The smell of plastic and rubber waste that drifts in from his backyard is sharp enough to sting the nose and chase away any hope of sleep. For Bhakta, this is how each day begins, not with birdsong, but with smoke. ཝག་ཙ་ཐུར་སའི་ནས་ཀ་ཌིཔ་མར་བ་ཅ་རོ། རོ་ཀ་སོ་ཨོན་ད་བ་གེས་སིག་པ་ཀམ་སོ་ཧུར་ཐུར་ཀ་རོ་ཀ་སའི་ནས་ཧའི་དི་ན། ཨོན་ད་བ་ཨ་མ་ཇེ་མུ་བོག་ཙ་བ་ཆ་བོག་ཙི་བ་གུ་ཆིང་ངེ་ཆིང་ངེ་ལ་ཨོན་ད་བ་མུ་གུ་དོག་ཚོན་ལ་ནམ་ཤེ་རོག་ཙི་བ་གུ་ནང་དོག་པེ་ཅན་ས། ཨོ་ནི་ཨ་མ་ཧང་ཙི་མར་དུ་ནི་བོག་ཙ་བ་ཨའི་མ་སེ་ལ་ཨོ་མ་ཆིང་ངེ་ནང་དོག་ཏུ་ཨོ་ནི། When wastes burn, it releases smoke carrying invisible particles. Chemicals and metals seep into the soil and water. Among them, apart from lead, mercury, arsenic, and cadmium are substances known to cause serious chronic health issues. ཝོག་ཙ་ག་ཕ་མ་ཐུ་ར་དི་ཀེ་དུང་ཡ་ན་ཉོམ་ན་ཚོ་མ་དྲ་མོ་དྲ་ཀ་ཤོམ་ཐང་དི་ནེ་ལ་ཨའི་བུ་ཧ་པི་ཏེ་ལ་ད་ཀ་ལུ་རང་ཕི་ལ་མེམ་ལ་འོན་ད་ཀ་ཡོང་ཏེ་ཁེ་ན་ཀོ་ནི་ཇ་ཤོ་ངབ་ཀ་ད་གུག་མན་ཅ་མེ་ལམ་ཐག་རིང་མ་རང་བུན་གོག་ཆ་འོ་ནུ་ར་ཀ་རོ་ཀོ་བ་པེ་ནེ་ཀ་ཀ་ཊོན་བར་ད་ཙོང་མེ་རི་ཁན་བར་ད་བྲ་ད་བུན་ཙོང་ཅ་མེ་ཨ་གི་ནི་ཚེ་བུན་པ་ལཱསི་ཊིག་ཏེ་འོན་ད་ཀ་བ་ཤོ་ཁན་བ་ཆོ་ཨ་ལ་ཌསི་བིན་ཀ་པོག་ནི་དུས་ཐ་ནི་ཅི་ཕའི་ར་ཀ་ད་གུག་མན་ཅ་ཇ་ཉ་ད་ནི་བོག་འོ་ནུ་རི་དང་ག་ད་ག་སའིཌ་ཀ་ཅ་འོ་ནུ་བུན་གོག་ཆ་ནི་རི་ཨ་ནི་པུ་ར་ཡིབ་ཆམ་དིད་ཀེ། But even in Sangchilong, awareness is beginning to grow. Once a month, villagers come together to clean their surroundings. It's not a perfect solution, but it's a start. A small community trying to take back control of their air and health. Not only waste that can be dangerous. The influence of heavy metals extends to workshop areas. A study on metal artisans in Bhutan reveals that workers in metal-related industries, such as workshops, face a high risk of exposing themselves and their families to heavy metals. Workshop में काम करके अभी 15 इयर्स हो रहा है। तो शुरू शुरू में काम करने टाइम में हाथ लोग में थोड़ा थोड़ा चिल्ला के, मतलब थोड़ा थोड़ा पिंपल जैसे निकलता था। अभी तो फिलहाल नहीं है। शुरू शुरू में फर्स्ट टाइम निकलता था, अभी नहीं है। हॉस्पिटल गया था, लेकिन डॉक्टर लोग बोला, "ये कुछ मैटर नहीं है, थोड़ा थोड़ा निकलेगा अभी, जैसे कि अभी तुम लोग का हैबिट होने से ऑटोमेटिक चला जाएगा," बोल के बोला था। पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। For many in this trade, this work is routine and the risks invisible. Heavy metals from batteries, engine oils and vehicle parts don't just settle into the surrounding, but also follows the workers to their homes, to their children and families. अभी जो 34 अभी जा रहा है हम लोगों का। ऐसे जो थोड़ा थोड़ा माथा दर्द भी होता है, ऐसा नहीं है, ज़्यादा स्किन प्रॉब्लम ज़्यादा इसमें आता है, स्किन का प्रॉब्लम आता है थोड़ा, और ऐसा कुछ नहीं है ऐसा। ऐसे शुरू में होता था ऐसे कोई पिंपल वगैरह आना हाथ में, ऐसा अभी नहीं है, अभी तो बिल्कुल बिल्कुल नहीं है। और जो सिर दर्द है वो थोड़ा अभी जैसे अभी गैस के लिए है कि मतलब ये मतलब केमिकल के लिए है कि उसका पता नहीं चला अभी। डॉक्टर के पास गया था, वैसा कुछ नहीं बोला उन्होंने। Cadmium, arsenic, and mercury from vehicle oils and other waste get into the ground and drains, exposed to not just workers but also visitors. And even a brief visit can expose bystanders, especially children, to the invisible toxins. ག་རི་བཅོས་པའི་ཚར་ཐུར་ཝརཀ་ཤོབ་ཀ་བཙུགས་ནི་ལ་མ་པ་རང་གོར་ཇོང་ལ་ལ་ག་རི་བཅོས་བཅོས་ཉོམ་འདི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཀ་ཤེག་ཆུ་ནེ་ཀི་ལ་ནི་ནི་ཝག་ཙ་རིག་ཕ་ལ་ལ་ཝག་ཙ་འོམ་ག་རི་ཅེས་ཆོ་ལ་ཧམ་ཝག་ཙ་ལ་འོན་ཐུབ་ཐ་ལ་ཧམ་ནི་མ་པ་ཧབ་ཏུར་ད་ཟིན་ཨ་ནི་བུ་ད་ཟི་རི་ཉ་ཐིང་ཏ་ཏ་ཅང་ནི་འོན་ད་ཀ་ཨེགས་པོས་ཨན་དེའོ་ཨ་ན་ཀེ་མི་ཀལ་ནང་ཀ་ལ་འོན་ནི་གི་མར་ཅེག་ཡོ་ལ་མ་པ་ཕན་ཆ་ནི་བུ་འོམ་ཏུར་རེ་གུ་ལར་ཨན་ཏ་ཕན་མ་ཅ་ལ་ནི་ག་ཨ་ནི་ལ་ཚར་ཕྱི་ཕང་ང་ཕང་ཏེ་ཤེག་ཅ་གི་དུ་ལ་ཏབ་ཐུར་འོ་ནི་མ་པ་ས་ཐང་ས་རང་མ་ཅང་ཐང་འདི་ནི་བུ་ངི་ཝརཀ་ཤོབ་ཀ་ཤེག་ནི་ཀ་ལ་ཤི་རི་དྲ་མ་དྲ་ཧང་ད་ཀ་རང་ནམ་ལ་ངི་ཝག་ཙ་ཏ་ཅོན་མི་ངེ་ཏིག་གྱོ་ལ་ཨན་ཤིན་ཅ་ཀུ་ལ། ཨོ་མ་བུ་མར་མེ་མར་ས་ཅ་ཝག་ཙ་ལ་ཕི་བར་ཏེ་ཉོག་ནི་ཚ་རིམ་ཏེ་ཉོག་ནི་ར་ནིང་ནོས་ཤིག་ལ་མི་ར་ནིང་ནོས་ཏེ་ཉོག་ནི་ཨོ་ནི་ཨན་ཆོ་ཅ་ཀོ་ཝག་ཙ་ཨོ་མ་བུ་ལ། Global reports reveal that nearly all children breathe air exceeding safe pollution limits. The story is no different for Bhutan. Dr. Tulsi Sharma from the Jigme Dorji Wangchuck National Referral Hospital says a child is more vulnerable to heavy metals as their bodies absorb four or five times more than an adult. These chemicals do affect children in various ways. First of all, child is growing rapidly and they absorb this chemical much, much at a higher rate than the adult. And the impact is some of these chemicals stay in the brain permanently and it can have developmental delays, behavioral problems, intellectuals, and it could affect multiple organ system in the body, like the kidneys. So children will be really affected. And other, if I could specify, if there is lead poisoning in the child, it can lead to anemia. As Bhutanese become gradually aware of the dangers posed by lead and other heavy metals, an important question arises. Are there laws and policies in place to protect Bhutanese children? Countries such as America started their fight against lead as early as the 1970s. Bhutan did its first ever national survey on lead in 2024, almost half a century later. Even so, Bhutan's baby step is a big stride among the developing countries. And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། Besides the nationwide awareness campaign and the source testing, the Ministry of Health has also developed children's environment health modules for health workers. In September, during the 80th United Nations General Assembly, Prime Minister Tshering Tobgay shared Bhutan's plan to tackle lead poisoning and also called for urgent global action. Bhutan is committed to eliminating childhood lead exposure entirely. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead consumption, lead absorption. Bhutan's pledge on the global stage mirrors the quiet work already unfolding at home, in classrooms, clinics, and communities. But the responsibility cannot rest on the government alone. It is a shared duty for families, educators, artisans, and citizens. Bhutan's fight against lead and other heavy metals has only just begun. But awareness is growing and the action has started. The future depends on what we do now, because protecting our children from invisible poisons is protecting the nation itself. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16th April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driklam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16th April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driklang Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, Steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Industry, Commerce and Employment Ministry proposes revising youth unemployment target to over 10%. And RMA fines BDBL for non-compliance in ESP loans. And now the details. The Ministry of Industry, Commerce and Employment is finding it unrealistic to bring down the country's youth unemployment to the earlier promised rate of 5.8%. During its midterm review, the ministry proposed revising the youth unemployment rate target and bringing it down to over 10% by 2029. The ministry says this rate is more achievable in the current economic circumstances and labor market realities. The adjustment proposal comes against the backdrop of persistently high youth unemployment. According to the National Statistics Bureau, the country's youth unemployment rate stands at 16.5% as of the first quarter of this year. The International Labour Organization defines youth unemployment as individuals aged 15 to 24 who are not in employment despite being available for work and actively seeking employment. During its midterm review, the ministry cautioned that expecting a rapid decline in youth unemployment would not be realistic under current conditions. The Prime Minister said that any revision of targets should be accompanied by a clear definition of unemployment. The Prime Minister said Bhutan should go beyond unemployment statistics to directly engage job-seeking youth, understand their aspirations, and better match or train them for available work opportunities. Instead of revising the target because the target is not being achieved, Let's go behind the numbers to see why the targets are not being achieved. Yes. And to begin with, start with the definition of unemployment. Yes. What is your definition of unemployment? What is NSB's definition of unemployment? What should our collective definition of unemployment should be? Yes. Now, if there are jobs and people are not interested in working, have already decided that they are not going to work, live off their parents' money, yes, or they're going to go to Australia, they are not looking for work, they cannot be classified as unemployed. Correct. According to the ministry, deep-rooted structural challenges such as skills gaps, job skills mismatches, limited work experience among job seekers, and underdeveloped private sector cannot be resolved quickly and require long-term reforms in education, industry development, and the broader labor market. Samten Dolkar, BBS News. Bhutan has called for inclusive development to be placed at the center of economic growth as countries across Asia and Pacific region face fast aging population. In a video address for the 82nd session of the United Nations Economic and Social Commission for Asia and the Pacific, Prime Minister Tshering Tobgay warned that the region risks aging before achieving prosperity. In the video statement, Prime Minister Tshering Tobgay addressed the opening of the ESCAP session in Bangkok today, which focuses on building a society for all ages. In his address, he said the region is going through major demographic changes that are affecting both young and older populations, and that Bhutan is already seeing the impact. Our fertility rate has fallen below replacement. Our population is aging, and like many small economies, we face youth unemployment, out-migration, and a narrow economic base. He added that aging is becoming a major issue, putting pressure on economies and social systems. Today, more than 700 million people in our region are over the age of 60. By 2050, that number will nearly double. Many of our countries are undergoing this transition in just two decades, a process that took others nearly a century. We risk growing old before we grow rich. The Prime Minister said Bhutan has made significant progress graduating from a least developed country in 2023 while improving life expectancy, expanding healthcare, and investing in its people. However, he stressed that graduation is not the destination, but the start of a more demanding phase requiring deeper, more resilient, and inclusive growth. He added that Bhutan is rethinking development, focusing on growth that is inclusive by design, as reflected in the 21st Century Economic Roadmap. At its heart is the Gelephu Mindfulness City, an initiative to create jobs, attract investment, and build new industries while remaining anchored in sustainability and human well-being. It is based on a simple conviction: economic transformation and human flourishing must grow together. He said Bhutan remains committed to building a future where every generation has equal opportunity. The Foreign Secretary is leading Bhutan's delegation to the session, which will conclude on Friday. This is Deki Lhazom for BBS News. The Royal Monetary Authority has fined the Bhutan Development Bank Limited 1.7 million ngultrum for non-compliances in disbursing the Economic Stimulus Program loans for medium-scale sector. The central bank also directed the BDBL to take appropriate administrative or disciplinary actions on staff responsible for the lapses. Based on the request from the Anti-Corruption Commission, the RMA reviewed the payment of such loans with reference to the ESP guidelines and other regulatory norms. The RMA levied the regulatory sanctions after its audit identified six key lapses by the BDBL. On financial calculation, it was found that the bank excluded startup interest from project costs in three cases, which pushed the total project cost beyond the 100 million ngultrum limit. The bank will have to adjust this to ensure the project cost remains within the ceiling. On risk and compliance, two loans had land leases expiring before the repayment period ended, while two others were cancelled after the borrowers failed to provide the required clearances. One borrower misused the loan entirely, which the bank must cancel immediately and recover. Highlighting clerical errors and documentation gaps, the review found that 13 loan files contained clerical errors and missing clearances. On oversight, site inspections were limited to the point of fund release only, with no follow-up monitoring in place. The BDBL will have to submit an action taken report on the lapses to the central bank by the 18th of next month. As per the RMA's press release, of the 149 businesses that applied for the medium-scale ESB loan, only 37 were approved. The combined loan amounted to almost 2 billion ngultrum. Of those approved, the central bank's review did not include four cases as they are under the Anti-Corruption Commission's investigation. 75% of the applications were declined for failing to meet guidelines criteria, adverse credit records, withdrawal by applicants, or lack of technical feasibility and economic viability. As per the ESB guidelines, medium-scale sector constitutes production and manufacturing projects with an investment size between 10 million ngultrum and 100 million ngultrum. Services, construction, mining in raw form and agro-based sub-sectors are excluded from the category. This is Sonam Yuden for BBS News. Just over a month after its launch, the Sunday market in Phuentsholing is already drawing huge crowds, with people turning up from the early hours each week. Farmers have already earned more than 2.5 million ngultrum from the sale of local produce, reflecting growing demand and participation. More than 10 farmer groups now gather every Sunday around the Sangtoperi area in Phuentsholing, turning the space into a lively marketplace. From early morning, residents and visitors from across the border arrive to buy fresh produce from the temporary stalls set up for the day. With a wide range of vegetables, fruits, dairy items, processed agri-food products, and flowers on offer, the market continues to draw steady crowds week after week. གཡུས་ཁ་ལས་ཐོན་མི་གི་ཐོན་སྐྱེད་འདི་ཚུ་གནམ་མེད་ས་མེད་ཀྱི་གོང་འཕེལ་ལས་ཡར་སོ་ཡི། འབོར་ཆེ་ཏོག་ཏོ་སྦེ་འབག་འོངམ་མས། The farmers have been bringing more and more products. Also, the buyer turnout has been increasing over the weeks. It is not only the residents of Phuentsholing, but also our friends from Jaigaon. Moreover, tourists in the town are also visiting the market. The shops around the market are also benefiting, especially the restaurants. སན་ཌེ་མར་ཀེཊ་ཀྱི་མཐའ་འཁོར་ལས་ཕར་ཡོད་པའི་ཚོང་པ་འདི་ཚུ་གིས་ཡང་འདི་ལུ་གནམ་མེད་ས་མེད་ངོས་ལེན་སྦོམ་འབད་དེ་གིས་སྦེ། ཕརསཊ་ཝིཀ་ནང་ལུ་གནམ་མེད་ས་མེད་ལེགས་ཤོམ་འགྱོ་ཡི་ས། ད་རུང་ནཱ་ནཱ་ལས་ཕར་ད་དེ་ནང་ The first week saw a good number of buyers, and in the following weeks, the number of buyers kept increasing. People are interested in local products and like our products a lot. People start coming as early as 5 and 6 in the morning. This initiative is really helping us a lot. We are really grateful for giving us this opportunity, as this has solved the market issue. In the past, we did not have a proper marketplace. Officials said local vegetables, processed agri-food products and dairy items made up the largest share of sales, generating over 2.1 million ngultrum. They say this reflects a strong consumer preference for fresh, high-quality and locally produced goods. Flowers and eco-friendly bags also contributed to nearly 3,000 ngultrum and over 1,000 ngultrum respectively. The market does not allow sellers to provide plastic bags. While farmers' income has been increasing every week, heavy and continuous rainfall in the sixth week affected sales. ཚོད་བསྲེ་འདི་ཚུ་བསྡུ་ལེན་འབད་བའི་སྐབས་སུ་ལུ་ཆར་ཆུ་འབབ་པའི་དུས་སུ་འབད་ནི་དེ་གིས་ཨ་ཙི་རེ་དེ་ནང་ལུ་ When it rains, it becomes difficult to collect vegetables from the farmers. Even after the collection, transporting it to the town is difficult due to the poor road conditions in the gewogs. In the sixth week, heavy rainfall meant many sellers could not make it and buyer turnout was also low. ང་ བཅས་ར་ཚོད་བསྲེ་ཉོ་མི་འདི་ཚུ་འབད་དེ་འབད་ཅི་རུང་བཙོང་མི་འདི་འབད་དེ་འབད་ཅི་རུང་འདི་ནང་ལུ་ཨ་ཙི་ཅིག་སྟབས་མ་བདེཝ་བྱུང་ཡི་ཟེར་ལགས། According to officials, besides this challenge, the market has successfully achieved its objectives of boosting farmers' income, strengthening direct market linkages, promoting local agriculture, and strengthening community engagement. As it continues to grow each week, the market is not just a place for trade, but a shared space where local produce, livelihoods, and community spirit come together. For Kinley Dem in Phuentsholing, Devika Pradhan for BBS News. In some international news, global oil prices increased in Asian trading earlier this morning after US President Donald Trump said an Iran-flagged cargo ship has been seized. This came after Iran announced on Saturday that it was closing the Strait of Hormuz to commercial vessels and warned that any approaching ships could be targeted. Brent crude rose nearly 5% to about 95 US dollars a barrel, while US oil prices also climbed by more than 5%. Asia has been hit particularly hard as the region relies on shipments that usually pass through the Strait of Hormuz for around 90% of its energy needs. Meanwhile, in Bhutan, the government is maintaining domestic fuel prices despite the continued rise in global oil markets. Since the 16th of this month, petrol has been priced at 102.90 ngultrum per litre and diesel at 98.31 ngultrum per litre in Thimphu under the National Fuel Price Smoothening Framework introduced last month. To sustain these rates, the government is providing a subsidy of 8.19 ngultrum per litre for petrol and 101.35 ngultrum per litre for diesel. As of 16th of April, the government has spent 492 million ngultrum on fuel price support. The government estimates an additional monthly requirement of around 1.2 billion ngultrum going forward. The government said the measure is aimed at stabilizing prices, protecting household incomes, and supporting broader macroeconomic stability while managing fiscal sustainability. Oil markets have been volatile since late February, when the United States and Israel launched attacks on Iran, raising concerns over disruptions in the Strait of Hormuz, a key route for global oil and gas supplies. Phupkhe for BBS News. A recap of the headlines. Industry, Commerce and Employment Ministry proposes revising youth unemployment target to over 10%. RMA fines BDBL for non-compliance in ESP loans. In the weather forecast, mostly cloudy weather with light rain is expected over the country during the next 3 days. Thunderstorms accompanied by lightning and gusty winds are likely over isolated places during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16th April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Buddhist etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16th April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Buddhist etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. You may not know it, but the plastic toy your child is playing with could contain lead. Lead is a highly toxic chemical that can be fatal, especially to children. No amount of lead exposure is safe for the human body. According to UNICEF, lead exposure is responsible for nearly 1.5% of annual global deaths. The global fight against lead is far from over. And in Bhutan, the battle is just beginning. Lead can be found in many things, perhaps in the glass of water you drink, the plates you eat from, or the koma passed down from your ancestors. Unless you test for lead, its presence often goes unnoticed. But it has lifelong consequences on both mental and physical abilities, particularly on children. Bhutan conducted its first ever national blood lead level survey in 2024. More than 3,000 children between 1 to 6 years were tested. The results were alarming. Three out of every four children had high levels of lead in their blood. Lead was found in everyday kitchen utensils, in spices, and even religious items. From among the 20 districts, Dagana recorded one of the highest numbers of children with lead exposure. In Laja Gewog, its 40-year-old gup, Dan Bahadur Gurung, has made it his personal mission to protect his community, starting from his home. ད་ཨ་ནི་ཞ་རྩི་གི་སྐོར་ལས་ད་ཨ་ནི་འདི་ཕར་སྦྱོང་བརྡར་ཅིག་ལེན། དེ་ལས་ཕར་ལས་གོ་བ་བརྡ་སྤྲོད་འདི་རྣམ་གསུམ་གྱི་ནང་ལུ་ང་བཅས་ཁ་ཐུག་ལས་ལེགས་ཤོམ་སྦེ་ལེན། དེ་ནང་དུ་ནི་ལས་འབྲུག་རྒྱལ་ཁབ་ཀྱི་ཕར་སི་ཊེ་ཊིསི་ཊིཀསི་ལགས་ང་བཅས་ར་ནི་གི་འབྲུག་རྒྱལ་ཁབ་ཀྱི་ད་རྫོང་ཁག་རེ་རེ་ནང་ལུ་ཏེ་ཞ་རྩི་ཡོད་པའི་གི་ཏེ་སྨོ་ཞ་རྩི་ཨ་ལུ་གི་ཁྲག་ནང་ལུ་ཏེ་ཨ་ནི་ཞིབ་དཔྱད་འབདཝ་ད་ལུ་ག་དེམ་ཅིག་ཡོདཔ་ཨིན་ན་ག་ར་ཁ་གསལ་སྦེ་ཕར་ལུ་ང་བཅས་ལུ་སྤྱན་འབུལ་ཕུལ་ཏེ་ལགས། ཨ་ནི་འབདཝ་ད་ལུ་ཚ་གྱང་ཅིག་ལང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་ང་རའི་ཨ་ལུ་ཨིན་ལགས། ཨ་ལུ་གི་ཕམ་ཨིན། ཨ་ནི་འབདཝ་ད་ལུ་དང་པ་འདི་ཨ་ནི་ཉེན་ཁ་འདུག། ད་ཨ་ནི་བཟུམ་ཅ་ལ་འདི་ཚུ་ལག་ལེན་འཐབ་མི་བཏུབ་པས་ཟེར་སླབ་སྦེ་དང་པ་ར་ངེའི་ཁྱིམ་ནང་འོང་སྦེ་ཏེ་ནཱ་བཟའ་ཚང་གཅིག་ཁར་བསྟུན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན། He has replaced all his kitchen utensils with lead-free items. He intends to gradually remove all household items that could contain lead to protect his two children. यो་चाहिँ यो रहेछ हौ, हाम्रो यो हलुमीको भाँडाहरू केही खानु हुँदैन रहेछ हौ, त्यो पकाएर खाने, अनि थालहरू हलुमीको हुन्छ नि, हजुर। त्यो चाहिँ राम्रो होइन अरे हौ। अनि अब Moreover, he has also been educating his fellow villagers about the dangers of lead exposure. But lead doesn't stop at home. It can hide in places where children spend most of their time, in schools and ECCDs. ཏེ་ང་གིས་ཧེ་མ་འདི་གནམ་མེད་ས་མེད་ཅིག་ཨ་ནི་ལེཌ་ཀྱི་ཐད་ཁར་ལྷོདཔ་ད་ལུ་ཡོན་ཏན་ག་ནི་ཡང་མེད་ལགས་མི་ཤེས། ཏེ་ཨིན་དེ་འབད་རུང་ཏེ་2023དེ་ཅིག་ཁར་ལུ་ཨིན་ལགས། ཨ་ནི་ལེཌ་ཀྱི་རོགས་གསར་སྦེ་ཅིག་འབད་སྦེ་ཏེ་ང་བཅས་ནཱ་ཀ་ལི་རྫོང་ཁག་སེན་ཊར་ནང་ལུ་ཡར་འོང་ཡི་པ་ལགས། ཏེ་ཨ་ནི་གི་སྐབས་སུ་ལུ་ཏེ་ང་བཅས་ཀྱི་སེན་ཊར་ནང་ལས་ལེཌ་ཀྱི་ནད་གཞི་ཡོད་མི་ཏེ་ཨ་ལུ་ཅིག་ངོས་འཛིན་འབད་ཡི་ལགས། Since learning about lead and its dangers, Dawa and his colleagues have been putting in extra effort to protect children by focusing on hygiene. ལེཌ་འདི་ཏེ་ག་ར་ཨ་ནི་ཧིང་སངས་ས་སྦེ་སྡོད་དགོ་པས་ལགས། ཏེ་རྩེདམོ་ཅིག་རྩེ་སྟེ་གི་འབད་རུང་ཏེ་ག་ཅི་འབད་དེ་གི་འབད་རུང་ཏེ་ཧིང་སངས་ས་སྦེ་བཞག་དགོ་པས་དེ་སྦེ་ཨིན་མས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ནཱ་ཀ་ལི་རྫོང་ཁག་ཨ་ལུ་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལགས། ཏེ་ཨ་ལུ་ཚུ་ཏེ་རྩེདམོ་རྩེ་སྦེ་ཚར་བའི་ཤུལ་ལུ་དེ་ལས་ཆབ་གསང་བཏང་ཚར་བའི་གི་ཤུལ་ལུ་ག་ར་ང་བཅས་ཀྱིས་མོ་ནི་ཊར་འབད་སྦེ་ཏེ་ཨ་ནི་ཨ་ལུ་འདི་ཚུ་ལགཔ་འཁྱུ་བཅུག་ནི་ཟེར་ཞུ་དོ་ལགས། ཏེ་བཞེས་སྒོ་བཟའ་མ་བཟའ་བའི་ཧེ་མ་དང་ཏེ་བཟའ་ཚར་བའི་ཧེ་མ་ཤུལ་ལས་ཡང་ཏེ་ང་བཅས་ཀྱིས་ལགཔ་འདི་ཚུ་འཁྱུ་འཁྱུ་སྦེ་ཏེ་རླངས་ལེབ་ཡང་ཏེ་ང་བཅས་ཀྱིས་མ་ལང་ལང་སྦེ་ར་བཞག་སྟེ་ཡོད་ཟེར་དེ་སྦེ་ཞུ་ནི་ལགས། In another ECCD in Dagana, along with hygiene, children are also being protected from lead through nutrition. ཨ་ལུ་གི་ཐད་ཁར་ལྷོདཔ་ད་ལུ་ཁོང་འདི་ཚུ་གི་དེ་ལས་མངམ་ར་ད་ཁྱིམ་ནང་ལྷོདཔ་ད་འདི་ཨ་པ་དང་ཨའི་ལུ་བང་བཙོང་སྦེ་ཨ་ནི་གིརིན་ཝེ་ཇི་ཊེ་བཱལ་འདི་ཚུ་བཟའ་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ནཱ་སེན་ཊར་ནང་ཁོང་འདི་ཚུ་གིརིན་ཝེ་ཇི་ཊེ་བཱལ་དང་ནིའུ་ཊི་རི་ཤཱན་འདི་ཚུ་ཐོབ་ནི་གི་དོན་ལས་གིརིན་ཌེ་ཟེར་བཞག་བཞགཔ་ཨིན་ལགས། གིརིན་ཌེ་ཟེར་ད་གིརིན་ཌེ་ང་བཅས་ཝེན་སི་ཌེ་ནང་ཨ་ལུ་འདི་ཚུ་ག་ར་གི་ཕམ་གིས་སབ་ཇི་གིརིན་ར་བཀལ་དགོ་ལགས། དེ་ལས་ཨ་ལུ་འདི་ཚུ་གི་ནེལ་འདི་ཚུ་ཡང་ཅེཀ་རྐྱབ་ནི། དེ་ལས་ཊོའིསི་འདི་ཚུ་འབད་བ་ཅིན་ཁོང་འདི་ཚུ་ཨ་རྟག་ར་རྩེད་མི་ཊོའིསི་འདི་ཨ་ནི་ང་བཅས་སེ་ཊར་ཌེ་སན་ཌེ་ཏེ་ཨ་ནི་སྦེ་པོརོ་གརམ་ཡོདཔ་ད་ལུ་ཨ་ནི་སེ་ནི་ཊའིཛ་འབད་ཆུ་བཏུབ་མི་འདི་ཚུ་ཆུང་ལགས། A healthy diet rich in iron and calcium helps block lead absorption in the body. Bhutan's journey into lead awareness started in 2018 with a study in Thimphu and Phuentsholing. Dr. Philip Erbele, an American pediatrician, was one of the core researchers. He says the study was conducted to ascertain the link between lead exposure and anemia. We found about 52% of the kids here in Thimphu had levels of 5 or higher, and in Phuentsholing it was 26%. So we identified this huge problem, and then we have to start figuring out what are the sources and causes. And so over the subsequent years, we secured equipment so we could start looking for sources. And the sources didn't look anything near what sources we would have for lead in the US. According to the National Blood Lead Level Survey, around 39% of Bhutanese children are anemic, and the risk of anemia increases as blood lead levels go up. So basically what we'll do when we test, I will take a picture of it just so I have a visual idea in my records here as far as what it is. So I have a cute little picture of my cup. Then I can take it and I'll test the paint right along the edge here where you'd have it on your mouth. There are currently only two devices in the country to measure lead content in items. The Health Ministry in recent months has started random surveying of the market with the devices. Hopefully, this will provide vital evidence to improve safety against the risks from lead. But while the government intensifies efforts to tackle lead poisoning, other heavy metals such as cadmium, mercury, and arsenic from burning wastes and vehicle pollution are quietly threatening the lives of children and adults. In Sangchilo town, under Gomdar Gewog, Samdrup Jongkhar, piles of garbage in front of their shops is a daily sight. With no landfill or proper waste disposal site, the only option is to burn it. For many, this has become routine. Only a few realize that the smoke from burning waste exposes the toxic metals that can harm their health. 60-year-old Somo says it has become a cycle of smoke, struggle, and survival for the residents. ཇང་ངམ་ནི་ཙིང་ག་གོག་ཅ་ལ་གོག་པ་ཀམ་ནི་ནི་ཝག་ཙ་མར་ན་ནི་ཝག་ཙ་ཟེ་མོ་ཅ་ཅ་ཚོ་ཚོ་མིན་པ། ནི་ཨོམ་ཨའི་བུ་གོག་ནི་ཨོ་ཉ་རང་ཆོ་ལེ་ཁེན་ཅ། གོག་མ་ཆུ་མ་སག་པོ་ཏོག་ཨང་གི་ཀྲོག་ནི་པུ་ར་ར་ཉའི་ཐེ་དུས་ནི་གོག་ཆུམ་དང་། ནི་ཤ་ནི་གོག་པོ་བུ་ཨོམ་ནེ་རི་བུ་གོག་པེ་རེ་བུ་མ་ལ་ལ་ཨོམ་ཨའི་བ་ཨོ་ཕི་མེ་མིང་མེ་བ་ཕའི་ག་ནུན་ཁ་ལ་མའི་ནི་ཝུན་བ་ཟ་ཟུམ་དང་ཨོབ་ཏུར་ག་ཅམ་ཀ་གོག་ནི་ནི་པུ་ར་རང་ཤིན་ཐན་ཤ་ནི་ཤ་ཨུན་ཅ་གི་ལ་ལ། ནི་ཨའི་ག་ཇང་ཀི་ར་ཆུ་ཧན་བག་བུ་ནི་ཨོམ་ཨུ་ནེ་ན་གོག་པེ་པིན་ཅ་ཅི་ཨོ་ཐེ་ནེ་རི་རང་གི་ལ་ཨུན་ནེ་རི་གོག་ན་མ་གོག་ཅོ་བེད་པེ་ཨུན་གོག་ཅོ། ནི་ཨུ་ནེ་མང་གི་ནི་ངམ་བར་ཀ་ལ་རི་དི་གི་ཨོམ་ཆོང་ནེང་ཁ་ལ། ནི་ཨའི་བུ་གོག་ནི་ཨུ་ནེ་ཆོ་ལ་ཀམ་ནི་ཏོང་ཏོང་སུབ་རང་ཕ་ན་ལ་ཨུ་ནེ་ཤི་རི་གི་ལ། Somo is not alone in this struggle. It's 5:30 in the morning. 63-year-old Bhakta Bahadur is already up. The smell of plastic and rubber waste that drifts in from his backyard is sharp enough to sting the nose and chase away any hope of sleep. For Bhakta, this is how each day begins, not with birdsong, but with smoke. वाग च थोर साइनसका मार बच्चाहरू रोका छ। ओन्दा बा ग्यास सिक्पा काम हुरथुरका रोका साइनस हाइदिना। ओन्दा बा अम जेमु वाग च बच्चा, वाग च बाबु छिंगे छिंगेला ओन्दा बा मुगु दोक छनला नामसे रोक्ति बाबु नांग दोक पे चान्स छ। अनि अम हाङ ते मार दुनु वाग च बा आइ मासेला। अम छिंगे नांग दोक तु अनि When wastes burn, it releases smoke carrying invisible particles. Chemicals and metals seep into the soil and water. Among them, apart from lead, mercury, arsenic, and cadmium are substances known to cause serious chronic health issues. ཝག་ཙ་ཕ་མ་ཐུ་ར་དི་ཀེ་དུང་ཡ་ན་ཉོམ་ན་ཚོ་མ་དོ་མོ་ར་ཀོ་ཤོང་ཐང་དི་ནེ་ལ་ཨའི་བུ་ཧ་ཏེ་ལ་ཏ་ཀ་ལོ་རང་ཕི་ལ་མེམ་ལ་འོང་ད་ཀ་ཡོང་ཏེ་ཁེ་ན་ཀོ་ནི་ཇ་ཤུ་ངབ་ཀ་ཏ་གུག་མན་ཅ་མེ་ལམ་ཐག་རིང་མ་རང་བུན་གོག་ཆ་འོ་ནོ་ར་ཀ་རོ་ཀོ་བ་པེ་ནེ་ཀ་ཀ་ཊོན་བར་ཏ་ཙོང་མེ་རི་ཁན་བར་ཏ་བྲ་ཏ་བུན་ཙོང་ཅ་མེ་ཨ་གི་ནི་ཚེ་བུན་པ་ལཱསི་ཊིག་ཏེ་འོང་ད་ཀ་བ་ཤོ་ཁན་བ་ཆོ་ཨ་ལ་ཌསི་བིན་ག་པོག་ནི་དུས་ཐ་ནི་ཅི་ཕའི་ར་ག་ཏ་གོག་མན་ཅ་ཇ་ཉ་ཏ་ནི་བོག་འོ་ནོ་རི་དང་ག་ཏ་ག་སའིཌ་ཀ་ཅ་འོ་ནོ་བུན་གོག་ཆ་ལ་ཉེ་རི་ཨ་ནི་པུ་ར་ཡིབ་ཆམ་དིད་ཀེ། But even in Sangchilo, awareness is beginning to grow. Once a month, villagers come together to clean their surroundings. It's not a perfect solution, but it's a start. A small community trying to take back control of their air and health. It's not only waste that can be dangerous. The influence of heavy metals extends to workshop areas. A study on metal artisans in Bhutan revealed that workers in metal-related industries, such as workshops, face a high risk of exposing themselves and their families to heavy metals. Workshop में काम करके अभी 15 इयर्स हो रहा है। तो शुरू शुरू में काम करने टाइम में हाथ लोग में थोड़ा थोड़ा चिल्ला के, मतलब थोड़ा थोड़ा पिंपल जैसे निकलता था। अभी तो फिलहाल नहीं है। शुरू शुरू में फर्स्ट टाइम निकलता था, अभी नहीं है। हॉस्पिटल गया था, लेकिन डॉक्टर लोग बोला, "ये कुछ मैटर नहीं है, थोड़ा थोड़ा निकलेगा अभी, जैसे कि अभी तुम लोग का हैबिट होने से ऑटोमेटिक चला जाएगा," बोल के बोला था। पहले मालूम नहीं था, लेकिन वर्कशॉप में घुसने का बाद में मालूम हुआ। For many in this trade, this work is routine and the risks invisible. Heavy metals from batteries, engine oils, and vehicle parts don't just settle into the surrounding, but also follows the workers to their homes, to their children and families. तो अभी जो 34 अभी जा रहा है हम लोगों का, ऐसे जो थोड़ा थोड़ा माथा दर्द भी होता है, ऐसा नहीं है, ज़्यादा स्किन प्रॉब्लम ज़्यादा इसमें आता है, स्किन का प्रॉब्लम आता है थोड़ा, और ऐसा कुछ नहीं है ऐसा। ऐसे शुरू में होता था ऐसे कोई पिंपल वगैरह आना हाथ में, ऐसा अभी नहीं है, अभी तो बिल्कुल बिल्कुल नहीं है। और जो सिर दर्द है वो थोड़ा अभी जैसे अभी गैस के लिए है कि मतलब ये मतलब केमिकल के लिए है कि उसका पता नहीं चला अभी। डॉक्टर के पास गया था, वैसा कुछ नहीं बोला उन्होंने। Cadmium, arsenic, and mercury from vehicle oils and other waste get into the ground and drains, exposed to not just workers but also visitors. And even a brief visit can expose bystanders, especially children, to the invisible toxins. ག་རི་ཅོས་པེ་ཚར་ཐུར་ཝརཀ་ཤོབ་ཀ་བཙུགས་ནི་ལ་མ་པ་རང་གོར་ཇོང་ལ་ལ་ག་རི་ཅོས་ཉོམ་དི་ཚེ་མང་པོ་རང་གོར་ཇོང་ལ་ཝརཀ་ཤོབ་ཀ་ཤེག་ཆུམ་ནེ་ཀེ་ལ་ནི་ངེ་ཝག་ཙ་རིག་ཕ་ལ་ལ་ཝག་ཙ་འོམ་ག་རི་ཅེས་ཆོ་ལ་ཁམ་ཝག་ཙ་ལ་འོན་ཐུབ་ཐ་ལ་ཁམ་ནི་མ་པ་ཧབ་ཏུར་དག་ཟིན་ཨ་ནི་བུ་དག་ཟི་རི་ཉ་ཐིང་ཏ་ཏ་ཅང་ནི་འོན་ད་ཀ་ཨེགས་པོས་ཨན་དེའོ་ཨ་ན་ཀེ་མི་ཀལ་ནང་ཀ་ལ་འོ་ནི་གི་མར་ཏྲེག་ཡོ་ལ་མ་པ་ཕན་ཆ་ནི་བུ་འོམ་ཏུར་རེ་གུ་ལར་ཨན་ཏ་ཕན་མ་ཆ་ལ་ནི་ག་ཨ་ནི་ལ་ཚར་ཕྱི་ཕང་ང་ཕང་ཏེ་ཤེག་ཆ་གི་དུ་ལ་ཏབ་ཐུར་ནི་མ་པ་ ས་ཐང་ས་རང་མ་ཅང་ཐང་འདི་ནེ་བུ་ངེ་ཝརཀ་ཤོབ་ཀ་ཤེག་ནི་ཀ་ལ་ཤེས་རིག་འདྲ་མ་འདྲ་ཧང་ད་ཀ་རང་ནམ་ལ་ངེ་ཝག་ཙ་ད་ཅོན་མེ་ངེ་ཏེ་གྱོ་ལ་ཨིན་ཞིན་ཅ་གུ་ལ། ཨོ་མ་བུ་མར་མེ་མར་ས་ཅ་ཝག་ཙ་ལ་ཕི་བར་ཏེ་ཉོག་ནི་ཚ་རིམ་ཏེ་ཉོག་ནི་ར་ནིང་ནོསི་ཟེར་ལ་མི་ར་ནིང་ནོསི་ཏེ་ཉོག་ནི་ཨོ་ནི་ཨན་ཆོ་ཅ་གུ་ཝག་ཙ་ཨོ་མ་བུ་ལ། Global reports reveal that nearly all children breathe air exceeding safe pollution limits. The story is no different for Bhutan. Dr. Tulsi Sharma from the Jigme Dorji Wangchuck National Referral Hospital says a child is more vulnerable to heavy metals as their bodies absorb four or five times more than an adult. These chemicals do affect children in various ways. First of all, child is growing rapidly and they absorb this chemical much, much at a higher rate than the adult. And the impact is some of these chemicals stay in the brain permanently and it can have developmental delays, behavioral problems, intellectuals, and it could affect multiple organ system in the body, like the kidneys. So children will be really affected. And other, if I could specify, if there is lead poisoning in the child, it can lead to anemia. As Bhutanese become gradually aware of the dangers posed by lead and other heavy metals, an important question arises. Are there laws and policies in place to protect Bhutanese children? Countries such as America started their fight against lead as early as the 1970s. Bhutan did its first ever national survey on lead in 2024, almost half a century later. Even so, Bhutan's baby step is a big stride among the developing countries. And in that study and in the national survey that was done, we have much lower numbers in the south than we do here in Paro, Thimphu, Haa, these northern and western areas. So ཞ་རྩི་ལས་བརྟེན་པའི་གི་ཏེ་ང་བཅས་ལུ་ལེབ་ལུ་མེདཔ་འགྱོ་ནི་འདི་གིས་དེ་ལས་ཨ་ནི་ཨ་ལུ་འདི་ཚུ་ལུ་རིག་རྩལ་ལུ་གནོད་ནི་ཨིན་པས་ལགས། Besides the nationwide awareness campaign and the source testing, the Ministry of Health has also developed children's environment health modules for health workers. In September, during the 80th United Nations General Assembly, Prime Minister Tshering Tobgay shared Bhutan's plan to tackle lead poisoning and also called for urgent global action. Bhutan is committed to eliminating childhood lead exposure entirely. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead consumption, lead absorption. Bhutan's pledge on the global stage mirrors the quiet work already unfolding at home, in classrooms, clinics, and communities. But the responsibility cannot rest on the government alone. It is a shared duty for families, educators, artisans, and citizens. Bhutan's fight against lead and other heavy metals has only just begun. But awareness is growing and the action has started. The future depends on what we do now, because protecting our children from invisible poisons is protecting the nation itself. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Buddhist etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. སེམས་ཅན་ཐམས་ཅད་དོན་དུ་གཤེགས་པ་དེ་བཞིན་གཤེགས་པ་བྱུང་བ་ཙམ་དང་ཅུང་ཟད་ཙམ་མེད་སོགས་ཙམ་དང་རང་ལ་ག་ཅི་མ་དེ་ནི་རི་ལྟར་དུ་ཉི་མའི་ལེབ་ཟླ་བའི་དཀྱིལ་ལེབ་ཟླ་བའི་ལེབ་མ་ལོ་ཡི་ལེབ་ལོ་ཡི་བརྒྱ་ཡི་ལེབ་ལོ་སྟོང་གི་ལེབ་ལོ་འབུམ་གྱི་ལེབ་བསྐལ་པའི་ལེབ་མེ་ལེབ་མ་ལེབ་ཅན་བསྐལ་པ་སྟོང་གི་ལེབ་བསྐལ་པ་འབུམ་གྱི་ལེབ་མ་མི་ལ་ཤར་བ་དེ་ཉིད་བསྐལ་པ་གྲངས་མེད་དཔག་ཏུ་མེད་ལས་ཡིན་ན་ཤཱ་རིའི་བུ་རེ་ཞིག་རྣམས་བསྐལ་པ་སྟོང་འབུམ་གྱི་ལེབ་ཤཱ་རིའི་བུ་འབུམ་གྱི་སོགས་དང་ཅུང་ཟད་ཙམ་གྱི་འཇིག་རྟེན་རེ་ཞིག་བསྐལ་པ་བརྒྱ་དང་བསྐལ་པ་སྟོང་དང་བསྐལ་པ་འབུམ་གྱི་ལེབ་རྣམས་ཀྱི་སེམས་བསྐྱེད་པའི། བྱང་ཆུབ་སེམས་དཔའ་རྣམས་ཀྱིས་ནི་འདི་ལྟར་བྱང་ཆུབ་ཀྱི་སྙིང་པོ་མཐར་ཐུག་པ་གཅིག་པུ་ཁོ་ནར་མཐོང་སྟེ། དེ་ལ་ཆོས་ཐམས་ཅད་ཤིན་ཏུ་སྦྱངས་པ་སྒྲིབ་པ་མེད་པའི་ཏིང་ངེ་འཛིན་ཐོབ་ནས་ཆོས་དང་སྙིང་པོ་ཐོབ་པ་བྱང་ཆུབ།